སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། མ་གཞི་གཙུག་ལག་གཞི་རིམ་གོང་མའི་གི་ཤེས་ཡོན་སྦྱང་མི་འདི་ཚུ་གྲལ་རིམ་སློབ་གྲྭ་གི་གནས་ཚད་ཀྱི་དོན་ལས་སྦྱོང་བརྡར་འབད་དོ་ཡོདཔ་ཨིན་རུང་སྦྱོང་བརྡར་འདི་མཇུག་བསྡུ་བའི་གི་ཤུལ་ལུ་སློབ་གྲྭ་ཆུང་བ་འདི་ཚུ་ནང་ལུ་བཏང་དོ་ཡོདཔ་ཨིན་པས། ཨིན་རུང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འབད་བ་ཅིན་ཁོང་འབད་ས་ལུ་གནད་དོན་འདི་དང་འབྲེལ་བའི་གི་གཞུང་འབྲེལ་གྱི་ཉོགས་བཤད་ག་ནི་ཡང་མ་ལྷོད་ཟེར་ཨིན་མས། ཏེ་འཕྲལ་ཁམས་ཅིག་ཁར་ལུ་གནས་ཚུལ་ཞལ་འཛོམས་ཚོགས་ས་ལུ་ཤེས་རིག་བློན་པོ་གིས་ལཱ་གཡོག་གི་ས་གནས་བགོ་བཀྲམ་འདི་ལྷན་ཁག་གིས་མེན་པར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འབད་དོ་ཡོདཔ་སྦེ་གསུངས་ཡི། སྤྱིར་བཏང་གི་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ས་གནས་བགོ་བཀྲམ་གྱི་བཀོད་རྒྱ་དང་འཁྲིལ་ཏེ་གྲལ་རིམ་སློབ་གྲྭ་ཚུ་ནང་བཏང་དོ་ཡོདཔ་ཨིན་མས། དེ་ཡང་ཤེས་རིག་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་སློབ་དཔོན་ག་དེམ་ཅིག་དགོ་ནི་ཨིན་ན་གནས་འདི་ཚུ་བཏང་བའི་ཤུལ་ལྷན་ཚོགས་ཀྱིས་སྐུ་གི་ཚད་གཞི་དང་འཁྲིལ་ཏེ་ས་གནས་ཀྱི་གདམ་ཁ་ཚུ་ཡང་བྱིན་དོ་ཡོདཔ་ཨིན་མས། དེ་མ་ཚད་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་ལ་ལུ་ཅིག་སློབ་གྲྭ་ཆུང་བ་ཚུ་ནང་བཏང་མི་དེ་སློབ་དཔོན་མ་ལང་པའི་གནད་དོན་དེ་སེལ་ནིའི་དོན་ལུ་ཨིནམ་སྦེ་བཤད་ཅི། ད་ང་གིས་ཨ་སིའུ་མིང་བི་ཀོཛ་ང་བཅས་རྫོང་ཁག་སློབ་དཔོན་འདི་ཚུ་ཨ་ཙི་ཅིག་མངམ་སྦེ་ཡོད་ནི་འདི་གིས་ཁོང་ར་ཨེག་སེསི་ཨ་ཙི་ཅིག་ཐོན་ནི་འདི་གིས་ I am assuming that རྫོང་ཁག་སློབ་དཔོན་འདི་ཚུ་ར་ཡོད་དོ་འོང་ཟེར་མནོཝ་མས། ད་རུང་RCSE་གི་པི་ལེསི་མེནཊ་འབདཝ་ད་ཁོང་གིས་ད་PGD་རྐྱབ་སྟེ་འབད་རུང་ཁྱོད་ར་པ་རའི་མ་རི་སི་ཀུལ་ནང་འགྱོ་དགོ་ཟེར་ཨིན་ཅི་མིན་ཅི་ཁོང་གིས་མི་བཏང་། Based on the vacancy requirement ཁོང་ལུ་སབ་མིཊ་འབད་མི་ནང་མེ་རིཊ་ཝའིཛ་ཅུསི་འབདཝ་ད་མེ་བི་པ་རའི་མ་རི་སི་ཀུལ་ནང་ཊི་ཅརསི་འདི་ཚུ་མ་ལང་ནི་འདི་གིས་ཀི་རི་ཊི་ཀལ་ལི་དགོ་པས། ཏེ་ང་བཅས་ཀྱི་ལར་ནིང་དང་ཊི་ཅིང་དང་ལར་ནིང་འདི་ཨན་ཨིན་ཊར་རབ་ཊེཌ་སྦེ་འགྱོ་ནི་གི་དོན་ལུ་ཏེ་པི་ལེསི་མེནཊ་འབད་འབདཝ་འོང་ཟེར་མནོཝ་མས། ད་རུང་བློན་པོ་གིས་འབད་བ་ཅིན་གཙུག་ལག་གཞི་རིམ་དང་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་འདི་ཚུ་སློབ་གྲྭའི་གནས་ཚད་ག་རའི་དོན་ལུ་རྫོང་ཁ་སློབ་སྟོན་འབད་ནི་གི་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། དེ་མ་ཚད་ས་གནས་བགོ་བཀྲམ་འབད་མི་དེ་གིས་ཤེས་ཚད་ལུ་ཁྱད་པར་མི་བཟོ་ཟེར་ཨིན་མས། For example སྨོ་ལགས། ཏེ་ཊི་ཅར་འབད་བ་ཅིན་མེཐསི་ཊི་ཅར་འབད་བ་ཅིན་ཏེ་མེཐསི་ཊི་ཅར་གིས་ཨིན་རུང་ད་མེཐསི་སྟོན་ཟེར་སླབ་པ་ཅིན་ཏེ་པ་རའི་མ་རི་སི་ཀུལ་གྱི་for example ཊི་ཅརསི་འདི་ཚུ་ད་སེ་ཀེན་ཌ་རི་སི་ཀུལ་ནང་ཊིཆ་འབད་ནི་གི་སློབ་དཔོན་འདི་ཚུ་གིས་པ་རའི་མ་རི་ནང་སྟོན་ཟེར་སླབ་པ་ཅིན་མེཐསི་སྟོན་ཟེར་སླབ་པ་འདི་སྟོན་ཚུགས་དོ་འོང་མེན་ན། Because basics is maths ཨིན་མས། སོ་ཁོང་ར་ད་སྟབས་མ་བདེཝ་ཡོད་པ་ཅིན་འདི་ཁོང་སྟོན་མ་ཚུགསཔ་སྟོནམ་ད་ཁོང་ལཱ་ཁག་བཏང་འབད་བ་ཅིན་ང་བཅས་ལྷན་ཁག་གི་ཧོངས་ལས་continuous professional development ང་བཅས་ཀྱིས་བྱིན་ཏེ་ར་ཡོད། བྱིན་ཏེ་ར་སྡོད་འོང་། ད་རུང་བློན་པོ་གིས་སློབ་གྲྭ་ཚུ་ནང་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལུ་རྫོང་ཁག་བདག་སྐྱོང་ལུ་ཡང་དགོས་མཁོ་དང་བསྟུན་སློབ་དཔོན་བགོ་བཀྲམ་འབད་ནི་གི་བདག་དབང་ཡོད་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་གནད་དོན་དེ་གི་ཐོག་ལུ་གཞུང་འབྲེལ་གྱི་ཉོགས་བཤད་དང་ཞུ་ཡིག་ཚུ་མ་ལྷོད་ཚུན་ཐབས་ལམ་ཚུ་བཏོན་མི་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གཞུང་གི་བཙག་འཐུ་གི་སྐབས་ལུ་རྩི་རང་ལུ་སྒེར་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་མཐོ་རིམ་སློབ་གྲྭ་ཅིག་གཞི་བཙུགས་འབད་ནི་གི་ཁས་བླངས་འབད་ཡོདཔ་ཨིན་རུང་ད་ལྟོ་ཚུན་ཚོད་ལུ་གཞུང་སྡེ་གིས་གྲོས་འཆར་བཙུགས་མི་མ་ཐོནམ་མས། ཨིན་རུང་ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལུ་འགོ་ཐོག་གི་གྲོས་མཐུན་འབད་ཡོདཔ་ཨིན་རུང་དེ་བཟུམ་གྱི་མཐོ་རིམ་སློབ་གྲྭ་གཞི་བཙུགས་འབད་ནི་གི་དོན་ལས་བརྟག་ཞིབ་དེ་ཚུ་མ་བཏུབ་བཏུབ་སྦེ་འབད་དགོ་དོ་ཡོདཔ་མ་ཚད་ཁྱད་ཚད་ལེ་ཤ་ཅིག་ར་ཚང་དགོཔ་ཡོད་ཟེར་གསུངས་ཡི། Vendor, public private partnership, vendor ཅིག་འདི་ང་བཅས་འབད་ས་འདི་འོང་ཡི། Preliminary discussion ཅིག་འདི་འགྱོ་ཡི་ཟེར་ཞུ་ནི། However, the public private partnership གི་ཐད་ཁར་ལྷོདཔ་ད་ནཱ་ཨ་ནི interested vendor ནང་ལས་ད་ག་དེ་སྦེ་འབད་ནི་ན་ཧེ་མ་པོརོ་པོ་ཟལ་ཅིག་འདི་འོང་དགོ་པས་མི་ནིསི་ཊི་རི་ལུ། དེ་ལས་རྐྱངམ་ཅིག་མི་ནིསི་ཊི་རི་གི་ནང་ལས་གཞུང་གི་ཧོངས་ལས་ག་དེ་སྦེ་རྒྱབ་སྐྱོར་ཕུལ་ཚུགསཔ་ག་ཨ་ནི། སོ་ད་ལྟོ་till date ད་ལྟོ་ང་བཅས་ཕོར་མཱལ་སྦེ་པོརོ་པོ་ཟལ་འདི་ད་ལྟོ་ལྷན་ཁག་གིས་མ་ཐོབ་ཟེར་ཞུ་ནི། གནས་ཚུལ་འདི་ཚུ་དང་གཅིག་ཁར་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5་གི་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རིམ་གྲོ་འབད་ནི་དང་ནོར་ལྷ་མཆོད་ནི། གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི། ཞིང་ཁ་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི། ཁྱིམ་ཐོག་བཀབ་ནི། ཁྱིམ་ལཱ་གསརཔ་འགོ་བཙུགས་ནི། རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི། དེ་ལས་གོང་མའི་ཞབས་ས་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་དརཔ་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་གི་ཆུ་ཚོད་8་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་5་གི་22་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཚེ་དང་སྟོབས་འབྱོར་གྱི་ལཱ་ལུ་བརྩོན་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་ས་བཅར་ནི། ཁྱིམ་གསར་པའི་ནང་འཛུལ་ནི། ཞིང་ཁ་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི། དེ་ལས་སྨན་སྦྱོར་ནི་འདི་ཚུ་ལེགས་ཤོམ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི། དེ་ལས་ཨ་ལུ་གི་རྩོད་དོན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དང་གཅིག་ཁར་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་7་པའི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་7་པའི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30་ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་7་པའི་ཚེས་7་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་འབྲུག་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་5་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བསྐྱལ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་1744907དང་77275143 1760832 དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPFགིས་ཨའི་ཨེལཊསི་དང་PTEཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིན་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་ཨིན་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་ཨིན་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བསྐྱལ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་1744907དང་77275143 1760832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་ www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ཨི་སི་པི་ཨེཕ་གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མ་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་གི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཟ་བར་ཐོན་སོང་དེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཚུ་སྨན་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་ཏེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ཏོག་ཏོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བདུན་ཕྲག་གི་གནས་ཚུལ་ཕུལ་ནི་འགོ་བཙུགསཔ་དང་གཅིག་ཁར་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་གནས་ཚུལ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་བལ་པོ་ལུ་ཡོད་པའི་ལུམ་བི་ནི་ལུ་འབྲུག་པའི་ལྷ་ཁང་ཅིག་བཞེངས་ནི་གི་དོན་ལས་ས་བླང་རྟེན་འབྲེལ་འདི་བརྩིས་གནང་ཡོདཔ་ཨིན། དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་15་བྱིན་ནི་སྦེ་ཁས་ལེན་འབད་ས་ལས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འདི་རྩིས་སྤྲོད་དེ་ཡོདཔ་ཨིན་མས། ཐིམ་ཕུག་ལུ་ས་ཡོམ་གྱི་དཔེ་སྟོན་ཅིག་འབད་མི་འདི་ལེགས་ཤོམ་སོང་སྟེ་ཡོད་རུང་ཡང་མཉམ་འབྲེལ་དང་བརྡ་དོན་སྤྲོད་ལེན་འབད་ནི་དེ་ལས་གློ་བུར་གྱི་གྲ་སྒྲིག་ཚུ་ནང་སྟབས་མ་བདེཝ་ཡོདཔ་ཨིན་མས། ད་གནས་ཚུལ་ཁ་གསལ། བལ་པོ་ལུ་སྟོན་པ་སངས་རྒྱས་ཤཱཀྱ་ཐུབ་པ་མཆོག་སྐུ་འཁྲུངས་སའི་ས་གནས་རྩ་ཅན་ཅིག་ཨིན་མི་ལུམ་བི་ནི་ལུ་གནས་སྐོར་ནང་འགྱོ་མི་འབྲུག་མི་ཚུ་གི་དོན་ལས་སྨོན་ལམ་བཏབ་ས་དང་སྡོད་སའི་ས་གོ་ཅིག་འོང་ནི་ཨིན་མས། དེ་ཡང་གནས་རྩ་ཅན་དེ་ཁར་འབྲུག་པའི་ལྷ་ཁང་ཅིག་བཞེངས་ནི་གི་དོན་ལས་ལཱ་ཚུ་གཞུང་འབྲེལ་དུ་འགོ་བཙུགས་ནི་གི་དོན་ལས་འཕྲལ་ཁམས་ཅིག་ཁར་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ས་བླང་རྟེན་འབྲེལ་བརྩིས་གནང་ནུག། འབྲུག་པའི་ལྷ་ཁང་དེ་ཡང་ལུམ་བི་ནི་གི་ནུབ་ཕྱོགས་ཁ་ཐུག་ཡུམ་སྒྱུ་མ་ལྷ་མཛེས་ལྷ་ཁང་ཁ་ཐུག་འགྱོ་སའི་ལམ་གྱི་ཉེ་འདབས་ལུ་བཞེངས་ནི་ཨིན་མས། ཏེ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་བཀོད་མི་ནང་ལྷ་ཁང་དེ་ཡང་འབྲུག་པའི་རྫོང་གཞིས་ཀྱི་བཟོ་བཀོད་ནང་སྦེ་བཞེངས་ནི་སྦེ་ཡོད་ཟེར་ཨིན་མས། ལྷ་ཁང་གཙོ་བོ་འདི་ཐོག་ཚད་གསུམ་འོང་ནི་ཨིནམ་ད་དེ་ཡང་རྟ་མགོ་ཆོས་དབྱིངས་ཕོ་བྲང་གི་དབུ་རྩེ་ལུ་གཞི་བཞག་སྟེ་ཨིན་མས། ད་རུང་ས་གོ་དེ་ནང་དགེ་སློང་ཚུ་གིས་གྲྭ་ཤག་དང་གནས་སྐོརཔ་ཚུ་གི་དོན་ལས་སྡོད་སའི་མཐུན་རྐྱེན་ཚུ་ཡང་འོང་ནི་ཨིན་མས། དེ་བཟུམ་སྦེ་འབྲུག་པའི་ལམ་སྲོལ་དང་ཆོས་དང་འབྲེལ་བའི་ས་ཁོངས་ཚུ་ཡང་འོང་ནི་ཨིན་མས། མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་ར་ནཱ་ལུམ་བི་ནི་འདི་ད་ལྟོ་ད་རྩ་སྒྲིག་དགོ་ཟེར་བཞེངས་དགོ་ཟེར་འབད་མི་དམིགས་པ་ཅིག་སྦོམ་འདི་ར་ད་ང་བཅས་མར་དགེ་ལེགས་ཕུག་འབྲས་སྤུངས་ཁྲོམ་ནང་ད་ཇི་ཨེམ་སི་ཟེར་སླབ་མི་ཨ་ནི་ལུ་ང་བཅས་ཀྱི་ད་ལྟོ་ནང་པ་གི་ང་བཅས་ལྷ་ཁང་དགོན་སྡེ་རྫོང་གཞིས་འདི་ཚུ་རྐྱབ་པའི་སྒང་ཨིན། ད་ཨ་ནི་འབདཝ་ད་ང་བཅས་ནང་པ་འདི་འབྲུག་རྒྱལ་ཁབ་རྐྱངམ་ཅིག་ལུ་མེན་པར་ཕྱི་རྒྱལ་ཁབ་ཡང་འདུག་ཟེར་བའི་གི་ཏེ་ང་བཅས་ཕྱི་ཁ་གི་མི་ག་གིས་འབད་རུང་ཧ་གོ་ཚུགསཔ་གི་དཔེ་ལྟ་བཏུབ་སྦེ་ཏེ་ནཱ་གི་དཔེ་བཟུམ་ཅིག་སྦེ་བཞེངས་དགོ་པས་ང་བཅས་ཡར་ལས་བཀའ་དེ་སྦེ་ཨིན། ཏེ་འབྲུག་གཞུང་གིས་འགྲོ་སོང་དངུལ་ཀྲམ་ས་ཡ་160་དེ་ཅིག་བཏང་སྟེ་བཞེངས་ནི་ཨིན་མི་ལྷ་ཁང་འདི་ཡང་སྤྱི་ལོ་2028་ལུ་བཞེངས་ཚར་བའི་རེ་བ་འདུག། དེ་དང་གཅིག་ཁར་ལས་འགུལ་འདི་ལས་བརྟེན་ལུམ་བི་ནི་གི་ཚལ་འདི་འཛམ་གླིང་གི་གནས་སྐོར་འོང་སའི་ས་གོ་ཅིག་དང་འབྲུག་དང་བལ་པོ་གི་བར་ན་ཆོས་དང་ལམ་སྲོལ་གྱི་མཐུན་ལམ་འདི་སྒྲིང་སྒྲིང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཀུན་གསལ་ཕོ་བྲང་ལུ་སྦེ་དབང་ལུང་དང་བཀའ་ཁྲིད་གནང་སར་ཆོས་ཞུ་བ་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ད་ཆོས་ཞུ་མི་ཚུ་ལུ་ཞབས་ཏོག་བྱིན་མི་གི་སྡེ་ཚན་ཚུ་ཡང་ལེ་ཤ་སྦེ་ར་ཡོདཔ་ཨིན་མས། ཏེ་ཞབས་ཏོག་ཞུ་མི་ཚུ་གི་གྲས་ལས་གཅིག་བཀའ་ཁྲིད་ཞུ་བར་འོང་མི་ཚུ་ལུ་བཞེས་སྒོ་འབད་མི་ཐབ་ཚང་སྡེ་ཚན་འདི་ཨིན་མས། དྲོཔ་ཨ་རྟག་ར་ཀུན་གསལ་ཕོ་བྲང་ལུ་དྲོ་པ་ཧ་སག་ལྷོད་མི་དམག་མི་དྲེལཔ་ 45དང་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ལས་ལཱ་འབད་མི་བདུན་ཡོད་མི་སྡེ་ཚན་འདི་ཨིན་མས། ཏེ་ཁོང་ཆ་ཁྱབ་ཀྱིས་གཟའ་མིག་དམར་ལས་སྤེནམ་ཚུན་ཚོད་བཀའ་ཁྲིད་ཞུ་མི་25000དེ་ཅིག་དང་བདུན་ཕྲག་ངལ་གསོ་གི་སྐབས་ལུ་མི་30000དེ་ཅིག་ལུ་བྱ་ལས་འགོ་བཙུགས་ཏེ་བཞེས་སྒོ་ཚུ་འབད་དོ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་མི་མང་ལུ་བཞེས་སྒོ་རང་ལུགས་ཀྱི་ཐབ་ཁར་འབད་དགོ་མི་འདི་ལཱ་ཁག་ཡོད་དེ་འབད་རུང་ཚོགས་བསགས་སྒྲིབ་སྦྱང་གི་ལཱ་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། དམག་མི་ནང་ལས་དགོངསམ་ཞུ་སྦེ་ལོ་ཡི་ག་ར་དགེ་བཤེས་ཚོགས་གཙོ་འབད་དགོ་ད། ད་ཆོས་ཀྱི་ཉམས་ཅིག་འབད་འབདཝ་ད་ང་བཅས་ར་ཏེ་སྐལ་བ་བཟང་ཡི་ཟེར་མནོ་བཏང་མས་ལགས། ཨ་ནི་བཟུམ་ཅིག་གི་གོ་སྐབས་ཐོབ་འབདཝ་ད་སྐལ་བ་བཟང་པས་ཟེར་མནོ་བཏང་མས་ལགས། ད་ཅི་ཟེར་བ་ཅིན་ཏེ་མི་100་200གི་ཕྱག་ཞུ་ཚུགས་རུང་ཏེ་ཁ་རྗེ་བཟང་ས་སྦེ་བཞག་དགོ་པས་ཟེར། ད་ད་རིས་འདི་ང་བཅས་ནཱ་མི་3000ལྷག་ཙམ་ཅིག་གིས་ཕྱག་ཞུ་འབདཝ་ད་ང་བཅས་ར་ནད་རོགས་མེད་ཟེར་ཞུ་ནི་ཨིན་ལགས། ཏེ་ཁོང་ཐབ་ཚངཔ་ཆ་ཁྱབ་ལུ་ཆ་རོགས་འབད་མི་ལུང་བསྟན་ཕུ་བསྟན་སྲུང་དམག་མི་གི་ཨམ་60དེ་ཅིག་གིས་ཡང་ཚོད་བསྲེ་བཏུབ་ནི་དང་གཏོགས་ནི་ནང་ཞབས་ཏོག་ཚུ་ཞུ་དོ་ཡོདཔ་ཨིན་མས། དེ་གིས་སྦེ་ཐབ་ཚངཔ་ཚུ་གིས་བཞེས་སྒོ་ཚུ་དུས་ཚོད་ཁར་ལུ་མ་བཏུབ་བཏུབ་སྦེ་ཚུད་དོ་ཡོདཔ་ཨིན་མས། བཞེས་སྒོ་ཚུ་འབད་ཚར་བའི་ཤུལ་བདེ་སྲུངཔ་དང་དགེ་སློང་ཚུ་གིས་རྩིས་ལེན་ཏེ་བཀའ་ཁྲིད་ཞུ་མི་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་དྲང་བཞག་རྐྱབ་ཨིན་མས། གསུངས་པའི་བྱ་བྱེད་ཀྱི་དབང་དུ་བཏང་བ་ཅིན་ཏེ་མ་རྒྱུད་ཕ་རྒྱུད་མ་རྒྱུད་དེ་ཟེར་ཡོད་པའི་ནང་ལས་སྔགས་རྒྱུད་སྡེ་བཞི་དང་རྣལ་འབྱོར་བླ་མེད་ཀྱི་རྒྱུད། དེ་བཟུམ་སྦེ་མཆོད་ཁང་ནང་ཕྱག་བདར་རྐྱབ་མི་དང་ཕྱགས་སྙིགས་བསྡུ་མི་དེ་ལས་གསང་སྤྱོད་ཚུ་ཧིང་སངས་ས་སྦེ་བཞག་མི་རྩིས་ཏེ་ཁས་བླངས་པ་བསྡོམས་37གྱིས་ཉིནམ་རིན་ཆད་མེད་པར་ཁས་བླངས་ཀྱི་ཞབས་ཏོག་ཚུ་ཞུ་སྟེ་ར་འདུག། ཏེ་ཁོང་ཁས་བླངས་པ་ཆ་ཁྱབ་ཀྱིས་ཡང་བཀའ་ཁྲིད་གནང་ས་ཞབས་ཏོག་ཞུ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ནུག་ཟེར་བཤད་ཅི། ང་བཅས་ཀྱིས་གནམ་མེད་ས་མེད་ཨ་ནི་རོགས་ཕྱག་བདར་འབད་རུང་ང་བཅས་ལུ་སེམས་སྤྲོ་བ་སྐྱེས་ཏེ་ལགས། སེམས་ཀྱི་ཧིང་ལས་སྤྲོ་བ་སྐྱེས། དེ་ལས་ནཱ་སངས་རྒྱས་ཀྱི་སྐུ་མདུན་ལུ་འབད་ནི་དེ་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཨ་ནི་འབད་ནི་དེ་ང་བཅས་སྤྲོ་བ་ཧིང་སྐལ་ར་བྱུང་དོ་ཟེར་ཞུ་དོ་ལགས། སྐྱབས་རྗེ་གི་སྐུ་མདུན་ལུ་ཏེ་རང་ཨ་རྟག་ར་འདི་གོ་སྐབས་འདི་བཟུམ་མའི་ཐོབ་ཡི་སྨོ་ལགས། ཏེ་ད་རེས་དེ་སྦེ་གོ་སྐབས་ཐོབ་ད་ལུ་ཏེ་རང་ཨ་ཙི་རེ་ལག་པའི་ལཱ་རེ་འབད་རྣམ་ཅོ་ཆོས་རེ་ཉན་ཏེ་ཨ་ཙི་རེ་ཚོགས་བསགས་འོང་ཟེར་མནོ་སྟེ་གིས་སྦེ་དེ་སྦེ་ཐག་བཅད་ཟེར་ཞུ་ནི་ཨིན་ལགས། ཏེ་དྲོ་པ་དང་ཕྱི་རུ་ཟེར་མེད་པར་ཁོང་ལུ་ནམ་ར་ང་གིས་སླབ་སྟེ་འབད་ས་ཅིག་རུང་ཁོང་ཁ་ཐུག་ལས་འབད་ཆོག་ཆོག་སྦེ་ཏེ་ཁོང་ཁ་ཐུག་ལས་ལྷག་བསམ་གྱི་ཐོག་ལས་སྦེ་དེ་སྦེ་ཕྱག་ལཱ་འདི་ཚུ་གནང་སྦེ་ཏེ་ད་རེས་ནཱ་ལུ་གཙང་སྦྲ་འཕྲོད་བསྟེན་འདི་ཚུ་སྔར་བ་ལྷག་སྦེ་ཏེ་ད་རེས་དེ་སྦེ་ཞབས་ཏོག་འདི་ཚུ་དེ་སྦེ་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ཁས་བླངས་པ་ཚུ་གིས་བཀའ་ཁྲིད་ཞུ་མི་ཚུ་བཟུམ་སྦེ་ཞབས་ཏོག་གི་ལཱ་ཚུ་སེམས་ཀྱི་གཏིང་ལས་ར་དད་པ་དང་མོས་གུས་བསྐྱེད་དེ་ཕྱག་ཞུ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གིས་ན་ཧིང་འབྲུག་མི་སེར་རྒྱུ་ནོར་གཞི་བཟུང་ལས་བགོ་བཤའི་ཁེབ་ས་དང་ཁྲལ་བསྡུ་མི་དེ་ལས་དཔྱ་ཁྲལ་བསྡུ་མི་ཚུ་ལས་དངུལ་ཀྲམ་ཐེར་འབུམ་25མ་ལངམ་ཅིག་བསྡུ་ཡོདཔ་ཨིན་མས། ཏེ་མ་དངུལ་འདི་གཞེས་ཧིང་དང་ཕྱདཔ་ད་བརྒྱ་ཆ་13ལྷགཔ་ཅིག་གི་ཡར་སེང་ཨིནམ་སྦེ་བཀོད་ནུག། འབྲུག་མི་སེར་རྒྱུ་ནོར་གཞི་བཟུང་གིས་ན་ཧིང་གཞུང་ལུ་ཁྲལ་བཏབ་མི་དང་བགོ་བཤའི་ཁེབ་ས་ཚུ་བྱིན་མི་དེ་ལས་དཔྱ་ཁྲལ་ཚུ་བསྡོམས་ཏེ་དངུལ་ཀྲམ་ཐེར་འབུམ་25མ་ལངམ་ཅིག་སྤྲོད་ནུག། ཏེ་གཞེས་ཧིང་འབད་བ་ཅིན་ལས་སྡེ་དེ་གིས་དངུལ་ཀྲམ་ཐེར་འབུམ་22མ་ལངམ་ཅིག་སྤྲོད་ཡོདཔ་ཨིན་མས། ལས་སྡེ་འདི་དང་འཁྲིལཝ་ད་ཁྲལ་བཏབ་ཚར་བའི་ཤུལ་ལུ་ན་ཧིང་དངུལ་ཀྲམ་ཐེར་འབུམ་18ལྷགཔ་ཅིག་འོང་འབབ་བཟོ་ཡོད་མི་འདི་ད་ལྟོ་ཚུན་ཚོད་ཀྱི་རིང་མཐོ་ཤོས་ཅིག་ཨིནམ་སྦེ་བཀོད་ནུག། འདི་གི་ནང་ལས་འོང་འབབ་མང་ཤོས་ར་གློག་མེ་ལས་འགུལ་ཚུ་ལས་བརྟེན་ཐོབ་ཡོདཔ་སྦེ་ཨིནམ་ད་དེ་ཡང་དངུལ་ཀྲམ་ཐེར་འབུམ་66དང་ས་ཡ་800མ་ལངམ་ཅིག་ཐོབ་ཡོདཔ་སྦེ་ཨིན་མས། ཏེ་ལས་སྡེ་གིས་བཀོད་མི་ནང་ད་རེས་ཆུ་བཏོན་གློག་མེ་ལས་འགུལ་ལུ་རྐྱངམ་ཅིག་མེན་པར་ཉིན་དྲོད་ཀྱི་གློག་མེ་ལས་འགུལ་ཚུ་ནང་མ་རྩ་གཞི་བཙུགས་འབད་ནི་སྦེ་ཡོད་ཟེར་བཤད་ཅི། འདི་དང་གཅིག་ཁར་འཕྲུལ་རིག་དང་བཅོས་རིག་གི་ལས་འགུལ་ཚུ་ནང་ཡང་མ་རྩ་གཞི་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལས་སྡེ་འདི་གི་འོང་འབབ་ཉུང་ཤོས་ར་རྒྱུ་དངོས་ཚོང་འབྲེལ་དང་བཟོ་སྐྲུན་ལས་སྡེ་ནང་ལས་ཐོབ་ཡོདཔ་ད་དེ་ཡང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800དེ་ཅིག་གི་རྩིས་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གི་ལས་སྡེ་ཚུ་གི་གྲས་ལས་འོང་འབབ་མཐོ་ཤོས་ར་འབྲུག་སླར་འབྱུང་གློག་མེ་ལས་འཛིན་ལས་ཐོབ་ཡོདཔ་ད་ཉུང་ཤོས་ར་སྨན་ལྗོངས་གསོ་རིག་སྨན་བཟོ་ལས་འཛིན་ལས་ཐོབ་ཡོདཔ་སྦེ་བཀོད་ནུག། ཏེ་ལས་སྡེ་གིས་བཀོད་མི་ནང་འོང་འབབ་བཟོ་མི་ཚུ་མི་མང་ཞབས་ཏོག་ཡར་དྲག་བཏང་ནི་དང་གཞི་རྟེན་མཁོ་ཆས་གོང་འཕེལ་བཏང་ནི་དེ་ལས་གཞན་རྒྱལ་ཡོངས་ཀྱི་གཙོ་རིམ་ལས་འགུལ་ཚུ་ནང་བཏང་དོ་ཟེར་ཨིན་མས། ད་རེས་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ལས་སྡེ་ཁག་25ཡོདཔ་ད་ལས་བྱེདཔ་བསྡོམས་10000དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་15བྱིན་ནི་སྦེ་ཁས་ལེན་འབད་ས་ལས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་རྩིས་སྤྲོད་དོ་ཡོདཔ་ཨིན། ཏེ་ད་རེས་བྱིན་མི་མ་དངུལ་འདི་བཙུགསཔ་ད་ད་ལྟོ་ཚུན་རྒྱ་གར་གཞུང་གིས་དངུལ་ཀྲམ་ཐེར་འབུམ་13ལྷགཔ་ཅིག་བྱིན་ཚར་ཏེ་ཡོདཔ་ཨིན་མས། འབྲུག་ལུ་རྒྱ་གར་གཞུང་གི་སྐུ་ཚབ་ཀྱིས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་དངུལ་འཛིན་འདི་ཕྱི་འབྲེལ་དང་ཕྱིར་ཚོང་བློན་པོ་ལུ་རྩིས་སྤྲོད་ཡོདཔ་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་རྒྱ་གར་གཞུང་གིས་རྒྱབ་སྐྱོར་གང་དྲག་གནང་མི་ལུ་ཕྱི་འབྲེལ་དང་ཕྱིར་ཚོང་བློན་པོ་གིས་བཀའ་དྲིན་དགའ་ཚོར་ཡོདཔ་སྦེ་གསུངས་ཡི། དེ་ཡང་མ་དངུལ་འདི་ལས་བརྟེན་འབྲུག་ལུ་སོ་ནམ་པ་དང་སློབ་ཕྲུག་ན་གཞོན་དང་བདེ་སྲུངཔ་དེ་བཟུམ་སྦེ་ཚོང་ལཱ་འགོ་བཙུགས་མི་ཚུ་དང་ལྟ་བཤལ་ལས་སྡེ་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། དེ་དང་གཅིག་ཁར་ནད་ཡམས་ཀོ་བིཌ་ཀྱི་ཤུལ་ལུ་འབྲུག་རྒྱལ་ཁབ་ནང་དཔལ་འབྱོར་གནས་སྟངས་འདི་ལོག་སྒྲིང་སྒྲིང་བཟོ་ནི་ལུ་ལྷན་ཐབས་འབད་ཚུགས་ཅི་ཟེར་གསུངས་ཡི། ཏེ་དངུལ་འཛིན་འདི་འབྲུག་གཞུང་ལུ་རྩིས་སྤྲོད་ཡོདཔ་དང་གཅིག་ཁར་རྒྱ་གར་གཞུང་གིས་ད་རུང་ར་འབྲུག་ལུ་ཤེས་རིག་དང་རིག་རྩལ་ལས་སྡེ་ནང་ལས་འགུལ་ཁག་གསུམ་གྱི་དོན་ལུ་དངུལ་ཀྲམ་ས་ཡ་464གི་དངུལ་འཛིན་ཡང་རྩིས་སྤྲོད་ཡོདཔ་ཨིན་མས། མ་དངུལ་འདི་ནང་ལས་དངུལ་ཀྲམ་ས་ཡ་337འདི་སློབ་དཔོན་དང་སློབ་སྟོན་པ་དེ་ལས་ཤེས་རིག་གི་འགོ་ཁྲིདཔ་ཚུ་ལུ་སྦྱོང་བརྡར་བྱིན་ནིའི་དོན་ལུ་ལག་ལེན་འཐབ་ནི་ཨིན་མས། དེ་ལས་དངུལ་ཀྲམ་ཐེར་འབུམ་67ལྷགཔ་ཅིག་ཌི་ཇི་ཊལ་འབྲུག་ཡུལ་ཟེར་མི་ལས་རིམ་ནང་འཕྲུལ་རིག་གི་རིག་རྩལ་སྦྱོང་བརྡར་གྱི་དོན་ལུ་བཏང་ནི་ཨིནམ་སྦེ་བཀོད་ནུག། ལས་རིམ་འདི་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་སྟེ་མི་སེར་འབུམ་གཅིག་དེ་ཅིག་ལུ་སྦྱོང་བརྡར་བྱིན་ཚུགས་པའི་རྩིས་རྐྱབ་ནི་ཨིན་མས། དེ་དང་གཅིག་ཁར་དངུལ་ཀྲམ་ཐེར་འབུམ་59ལྷགཔ་ཅིག་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་སློབ་དཔོན་ཚུ་བཙུགས་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། ཏེ་རྒྱ་གར་གཞུང་གིས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་ཐེར་འབུམ་15བྱིན་ནི་སྦེ་ཁས་ལེན་འབད་མི་འདི་བརྩིས་ཏེ་འབྲུག་ལུ་ལོ་ལྔའི་འཆར་གཞི་13པའི་དོན་ལུ་དངུལ་ཀྲམ་ཐེར་འབུམ་100བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཁས་ལེན་འབད་ཡོད་མི་མ་དངུལ་འདི་ལས་ད་ལྟོ་ཚུན་དངུལ་ཀྲམ་ཐེར་འབུམ་34དེ་ཅིག་བྱིན་ཚར་ཏེ་ཡོདཔ་ཨིན་མས། ཏེ་རྩིས་ལོ་2026དང་2027གྱི་འཆར་དངུལ་དང་འཁྲིལཝ་ད་འབྲུག་གི་གསར་སྒྲུབ་མ་དངུལ་འདི་བརྒྱ་ཆ་30དེ་ཅིག་རྒྱ་གར་གཞུང་གི་རྒྱབ་སྐྱོར་ལས་བརྟེན་འོང་ནི་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གམ་རི་ཆུ་གློག་མེ་ལས་འགུལ་གཉིས་པའི་བཟོ་སྐྲུན་ནང་རྒྱབ་སྐྱོར་འབད་ནི་གི་དོན་ལས་རྒྱལ་སྤྱིའི་གོང་འཕེལ་མ་དངུལ་ཨོ་པེག་ལས་ཡུ་ཨེསི་ཌོ་ལར་ས་ཡ་47དེ་ཅིག་སྐྱིན་འགྲུལ་ཐོབ་ཡོདཔ་ཨིན་མས། ཏེ་སྐྱིན་འགྲུལ་གྱི་དོན་ལུ་མཚན་རྟགས་འདི་ཡང་ཧེ་མའི་བདུན་ཕྲག་གི་གཟའ་ལྷག་པའི་ཚེ་ཨོསི་ཊྲེ་ལི་ཡ་ལུ་སྦེ་མཚོན་རྟགས་བཀོད་ནུག། ཏེ་བཀྲ་ཤིས་སྒང་ལུ་མེ་ག་ཝཊ་55འབད་མི་ལས་འགུལ་འདི་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་རྐྱབ་ནི་འགོ་བཙུགས་ཏེ་སྤྱི་ལོ་2030གི་ནང་འཁོད་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་གི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གནས་ནི་ཨིན་མས། ཏེ་གློག་མེ་ལས་འགུལ་འདི་གྲུབ་པའི་སྒང་ལས་ལོ་ལྟར་བཞིན་དུ་རྒྱལ་ཁབ་ནང་འཁོད་ཀྱི་ཁྱིམ་གུང་པ་སྟོང་ཕྲག་89དེ་ཅིག་ལུ་གློག་མེ་བཀྲམ་སྤེལ་འབད་ཚུགས་ནི་ཨིན་མས། རྒྱལ་ཁབ་ཀྱི་མི་མང་གཙུག་སྡེ་འདི་ཚུ་ནང་གྲང་བཅད་ཀྱི་གནོད་འཚེ་འདི་ལེགས་ཤོམ་སྦེ་ར་ཡོདཔ་ད་འདི་གི་ནང་ལས་ནང་ཟུག་དང་འབྲེལ་བའི་གནད་དོན་འདི་གནམ་མེད་ས་མེད་ཉུང་དྲགས་ཨིནམ་སྦེ་བཀོད་ནུག། ཨིན་རུང་མི་ལེ་ཤ་ཅིག་གིས་ར་མི་མང་གཙུག་སྡེ་འདི་ཚུ་ལས་ཞབས་ཏོག་ཚུ་མགྱོགས་སུ་སྦེ་ཐོབ་ནི་གི་དོན་ལས་ངོ་ཤེས་འདྲིས་ཤེས་ཚུ་དང་འབྲེལ་བ་འཐབ་སྟེ་ཕྱོགས་རིས་ཀྱི་ཐོག་ལས་ལེནམ་མས་ཟེར་བའི་ཚ་གྱང་ཡོདཔ་ཨིན་མས། ཏེ་གནད་དོན་འདི་ཚུ་ཡང་སྤྱི་ལོ་2025འི་རྒྱལ་ཡོངས་གྲང་བཅད་བརྟག་ཞིབ་སྙན་ཞུ་ནང་ལུ་བཀོད་དེ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྲང་བཅད་ཀྱི་སྐུགས་ཚད་འདི་སྤྱི་ལོ་2022ལུ་བརྒྱད་དང་ཚག་ཀླད་ཀོར་གཅིག་འབད་ས་ལས་ན་ཧིང་བརྒྱད་དང་ཚག་གཅིག་དྲུག་ལུ་ཡར་སེང་སོང་ཡོདཔ་སྦེ་བཀོད་ནུག། འདི་ཡང་མི་ལེ་ཤ་ཅིག་ལུ་ར་མི་མང་གཙུག་སྡེ་གི་ཞབས་ཏོག་ཚུ་ངན་ལྷད་མེད་པར་དྭངས་གསལ་གྱི་ཐོག་ལུ་ཐོབ་ཚུགས་དོ་ཡོདཔ་ཨིན་མས། ད་རུང་སྙན་ཞུ་འདི་ནང་ལུ་ཕྱིའི་གྲང་བཅད་ཀྱི་སྐུགས་ཚད་འདི་བརྒྱད་དང་ཚག་ལྔ་བདུན་དང་ནང་འཁོད་གྲང་བཅད་སྐུགས་ཚད་འདི་བདུན་དང་ཚག་དགུ་བརྒྱད་ཨིནམ་སྦེ་བཀོད་ནུག། ཏེ་མི་མང་གཙུག་སྡེ་ཚུ་གི་གྲང་བཅད་སྐུགས་ཚད་འདི་བརྒྱད་དང་ཚག་བཞི་གཅིག་ཐོབ་ཡོདཔ་ལས་ཞབས་ཏོག་ལེགས་ཤོམ་ཡོད་པའི་དབྱེ་ཁག་ནང་ཚུད་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་མི་མང་གཙུག་སྡེ་ཚུ་ནང་ངན་ལྷད་ཚུ་ནང་ཐད་ཀར་སྦེ་འབྲེལ་གཏོགས་འབད་བའི་གནད་དོན་འདི་གནམ་མེད་ས་མེད་ཉུང་དྲགས་ཨིནམ་སྦེ་བཀོད་ནུག། དེ་ཡང་བརྟག་ཞིབ་ནང་གྲལ་ཁར་གཏོགས་མི་མི་རེམ་ཉིམ་གྱིས་ཞབས་ཏོག་ཐོབ་ནི་གི་དོན་ལུ་ནང་སོ་བྱིན་ཡོདཔ་སྦེ་ཤེས་ཡོདཔ་ཨིན་མས། ཨིན་རུང་མི་ལེ་ཤ་ཅིག་གིས་ར་མི་མང་གཙུག་སྡེ་ཚུ་ནང་ཆགས་སྡང་ཕྱོགས་རིས་དང་ཉེ་རིང་ཕྱེ་ནི་དང་འབྲེལ་བའི་ཚ་གྱང་ཚུ་ཡོདཔ་སྦེ་ཨིནམ་ད་ངོ་ཤེས་འདྲིས་ཤེས་ཚུ་ལས་བརྟེན་ཞབས་ཏོག་ཚུ་འཇམ་ཏོང་ཏོ་སྦེ་ཐོབ་མས་ཟེར་བའི་ཚ་གྱང་ཡོདཔ་ཨིན་མས། མ་གཞི་བརྟག་ཞིབ་ནང་གྲལ་ཁར་གཏོགས་མི་དག་པ་ཅིག་རྐྱངམ་ཅིག་གིས་ཞབས་ཏོག་ཐོབ་ནི་གི་དོན་ལུ་ཆོམ་དང་མ་དངུལ་བྱིན་ཡོད་པའི་ཁ་བཟེད་ཡོད་རུང་བརྒྱ་ཆ་40དེ་ཅིག་གིས་ཧེ་མའི་ལོ་ལྔ་གི་ནང་འཁོད་ངན་ལྷད་ཀྱི་གནད་དོན་དེ་ཡར་སེང་འགྱོ་དོ་བཟུམ་ཅིག་འདུག་ཟེར་ཨིན་མས། ཏེ་གཞུང་གི་ལས་སྡེ་ཚུ་ནང་ལཱ་འབད་ཐངས་ཀྱི་ལམ་ལུགས་དེ་ལེགས་ཤོམ་སྦེ་ར་ཡོདཔ་སྦེ་བཀོད་ནུག། ཨིན་རུང་གཙུག་སྡེ་ཚུ་ནང་མ་བཏུབ་ཡོད་པའི་སྐོར་ལས་ཞུ་ལུ་བཀལ་མི་ལས་བྱེདཔ་ཚུ་ལུ་ཉེན་སྲུང་གི་ལམ་ལུགས་སྒྲིང་སྒྲིང་མེདཔ་དང་སྒྲིག་ཁྲིམས་ཀྱི་དང་ལེན་ཚུ་ཤོ་ཚུང་མེད་མི་དེ་ལས་འགོ་ཁྲིདཔ་ཀྱི་ལཱ་འགན་ཚུ་ཚུལ་མཐུན་སྦེ་མི་འབག་དོ་ཡོདཔ་སྦེ་ཨིན་མས། དེ་ཡང་འགོ་ཁྲིདཔ་ཀྱི་ལཱ་འགན་ཚུ་ཚུལ་མཐུན་སྦེ་འབག་མི་གི་སྐུགས་ཚད་འདི་བདུན་དང་ཚག་དྲུག་གཉིས་ཨིནམ་ད་འགོ་ཁྲིདཔ་ཀྱི་ལཱ་ནང་མི་སྟོབས་དང་འབྲེལ་བའི་གྲལ་མཐའ་བཅད་ནི་ཚུ་ནང་ཚ་གྱང་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་སྤྱི་ཚོགས་ཀྱི་འཐུས་མི་ཚུ་གིས་ངན་ལྷད་ནང་ལུ་ཐད་ཀར་སྦེ་འབྲེལ་གཏོགས་འབད་མི་འདི་ཉུང་སུ་ཅིག་ལས་མེན་རུང་བརྟག་ཞིབ་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་དྭངས་གསལ་དང་ཆགས་སྡང་ཕྱོགས་རིས་དང་འབྲེལ་བའི་ཚ་གྱང་ཡོད་ཟེར་ཨིན་མས། དེ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་ཁོང་རའི་ལས་དོན་ཚུ་གི་སྐོར་ལས་མི་མང་ཚུ་དང་ཕྱདཔ་ད་ལེགས་ཤོམ་སླབ་དོ་ཡོདཔ་སྦེ་ཨིན་མས། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སླབ་མི་ནང་ད་ལས་ཕར་ནང་སྲིད་དང་འབྲེལ་བའི་གནད་དོན་ཚུ་གི་གདོང་ལེན་འབད་ནི་ལས་ལྷག་སྟེ་འགན་འཁྲི་བཀལ་ནི་གི་ལམ་ལུགས་འདི་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་ཨིན་མས། དེ་ཡང་ཞུ་ལུ་བཀལ་མི་ཚུ་ལུ་ཉེན་སྲུང་ཡོདཔ་སྦེ་བཟོ་དགོཔ་དང་སྒྲིག་ཁྲིམས་ཀྱི་དང་ལེན་ཚུ་སྒྲིང་སྒྲིང་དགོཔ་དེ་ལས་དྭངས་གསལ་ཡར་དྲག་གཏང་དགོཔ་དང་ཉེན་རིགས་ཆེ་བའི་གནད་དོན་ཚུ་མར་ཕབ་འབད་ནི་གི་དོན་ལུ་ཁྲལ་རིགས་ཀྱི་ཞབས་ཏོག་ཚུ་ཁྱབ་ཆེ་སུ་སྦེ་ལག་ལེན་འཐབ་དགོཔ་སྦེ་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་ཁེངས་མེད་ལོ་ཚུ་ནང་ལས་སྨྱོ་རྫས་དང་འབྲེལ་བའི་གནད་དོན་ཚུ་ཧ་ལམ་ཅིག་གིས་ར་མར་ཕབ་སོང་སྟེ་འདུག། དེ་ཡང་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་ལྟ་རྟོག་དམ་དམ་སྦེ་འབད་མི་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་མི་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྨྱོ་རྫས་མ་པ་ལས་ར་མེད་པའི་མི་སྡེ་ཅིག་བཟོ་ནི་ནང་བརྩོན་ཤུགས་བསྐྱེད་མི་དེ་གིས་ཨིནམ་སྦེ་བཤད་ཅི། ཏེ་གནད་དོན་དེ་ཡང་དགེ་ལེགས་ཕུག་ལུ་རྒྱལ་སྤྱིའི་སྨྱོ་རྫས་ལོག་སྤྱོད་དང་ནག་ཚོང་བཀག་ནི་གི་ཉིནམ་འདི་བརྩི་སྲུང་འབད་བའི་སྐབས་ཐོན་ཡོདཔ་ཨིན། ཉིནམ་བརྩི་སྲུང་དེ་ཁར་དགེ་ལེགས་ཕུག་གི་ཁྲིམས་སྲུང་གུཔ་དང་གོངམ་གིས་གྲུབ་འབྲས་དེ་སྦེ་ཐོན་མི་དེ་ཡང་སྨྱོ་རྫས་ལོག་སྤྱོད་དང་ནག་ཚོང་གི་དཀའ་ངལ་སེལ་ནི་ནང་མཉམ་འབྲེལ་གྱི་འགན་ཁུར་ཚུ་འབག་ཡོད་པའི་བརྡ་མཚོན་སྟོནམ་ཨིན་ཟེར་བཤད་ནུག། ད་རུང་ཁོ་གིས་འབད་བ་ཅིན་གོ་བརྡའི་ལས་རིམ་དང་སྔོན་འགོག་གི་བརྩོན་ཤུགས་དེ་ལས་མཉམ་འབྲེལ་གྱི་འགན་ཁུར་ཚུ་བརྒྱུད་དེ་ཉེན་སྲུང་དང་ལྡན་པའི་མི་སྡེ་བཟོ་ནི་ནང་ཁས་ལེན་སྒྲིང་སྒྲིང་ཡོད་པའི་བརྡ་མཚོན་ཡང་ཨིན་ཟེར་བཤད་ཅི། ཏེ་དགེ་ལེགས་ཕུག་གི་ཁྲིམས་སྲུང་འགག་སྡེ་དང་འཁྲིལཝ་ད་སྤྱི་ལོ་2024ལུ་མང་ཤོས་ཅིག་སྨྱོ་རྫས་ལོག་སྤྱོད་ཀྱི་གནད་དོན་ཚུ་བརྩིས་ཏེ་སྨྱོ་རྫས་དང་འབྲེལ་བའི་གནད་དོན་183ཐོན་ཡོད་རུང་སྤྱི་ལོ་2025ལུ་136ལུ་མར་ཕབ་སོང་སྟེ་ཡོད་ཟེར་ཨིན་མས། དེ་བཟུམ་སྦེ་དུས་ཅི་སྤྱི་ཟླ་དྲུག་པ་ཚུན་ཚོད་གནད་དོན་39ལས་བརྒལ་མ་ཐོན་པར་ཡོདཔ་ལས་སྨྱོ་རྫས་དང་འབྲེལ་བའི་གནད་དོན་ཚུ་མར་ཕབ་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ཉིནམ་བརྩི་སྲུང་དེ་ཁར་མི་ཚེ་ལེགས་བསྒྱུར་འབད་མི་དང་ན་གཞོན་དེ་ལས་མི་སྡེའི་འཐུས་མི་ཚུ་གིས་གྲལ་ཁར་གཏོགས་ནུག། དེ་སྒང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་ཁྱབ་ཀྱིས་དྲན་ཤེས་ཁྲོམ་དེ་ཁར་སྨྱོ་རྫས་མ་པ་ལས་ར་མེདཔ་སྦེ་བཟོ་ནི་ཨིནམ་ལས་སློབ་ཕྲུག་དང་སློབ་དཔོན་དེ་ལས་ཞི་གཡོགཔ་ཚུ་བརྩིས་ཏེ་མི་ག་ར་ལུ་སྨྱོ་རྫས་ཀྱི་བརྟག་དཔྱད་འབད་འོང་ཟེར་གསུངས་ནུག། ད་རུང་སྨྱོ་རྫས་ལོག་སྤྱོད་ཚུ་བཀག་ནི་དང་ན་གཞོན་ཚུ་ལུ་གདམ་ཁ་ལེགས་ཤོམ་གྱི་ལམ་སྟོན་འབད་ནི་ནང་ཕམ་དང་སློབ་དཔོན་དེ་ལས་མི་སྡེ་ཚུ་གི་ཧོངས་ལས་མཉམ་འབྲེལ་གྱི་འགན་ཁུར་འབག་དགོ་པའི་སྐོར་ལས་ཡང་གསུངས་གནང་ཡོདཔ་ཨིན་མས། སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་སྐྱེ་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་ཏེ་ལགས། ཨའི་སྐྱེཝ་ད་ག་ར་ཅོག་ར་འཐད། ད་ཨ་ནི་ལམ་འདི་ནང་ལས་འགྱོ་བའི་སྐབས་ལུ་གནས་སྐབས་འདྲཝ་མ་འདྲཝ་གིས་སྦེ་གནས་སྟངས་འདྲཝ་མ་འདྲཝ་གིས་སྦེ་འཐབ་དོ་ཡོདཔ་འོང་ཟེར་མནོཝ་མས། ད་ཨ་ནི་འབདཝ་ད་ཅིག་ང་བཅས་ར་ག་ར་ཡང་ད་རེས་ལས་ཕམ་འོང་ག་ཡང་མི་ཤེས། ཡང་ཤུལ་ལས་ཕམ་འགྱོ་ནི་འོང་ག་ཡང་མི་ཤེས། ད་ཨ་ནི་འབད་ནི་འདི་ཚུ་གིས་ཨ་ནི་འབད་ནི་འདི་གིས་ཕམ་འདི་ཚུ་གིས་རང་གི་ཨ་ལུ་སྨྱོ་རྫས་ལག་ལེན་འཐབ་སྟེ་ཡོད་པ་ཅིན་ག་དེ་སྦེ་འཛོལ་སོཔ་ཨིན་ན་ཟེར། ངེའི་ཕམ་གྱི་འགན་ཁུར་ཅིག་ང་གིས་འཐུས་ཤོར་སོཔ་དེ་མེན་ན་ཟེར་ཐུགས་བསམ་བཞེས་པ་ཅིན་ཨ་ནི་ང་བཅས་ཕམ་གྱིས་འབད་དགོ་པའི་ལེ་ཤ་ཡོད། འཐུས་ཤོར་ཤོར་བའི་ལེ་ཤ་ཡོད་ཟེར། ཨ་ནི་ཅིག་ཐུགས་ལུ་བསྣམ་གནང་ཟེར། སྨྱོ་རྫས་ལག་ལེན་འཐབ་ང་བཅས་ར་ད་མི་སྡེ་ནང་ལུ་སྟབས་མ་བདེཝ་ཐོན་སྦེ་སྡོད་མི་གི་ན་གཞོན་འདི་ཚུ་ག་ར་སློབ་གྲྭ་ཅིག་ནང་ལས་རྩ་འགྱོ་འགྱོ་གི་ན་གཞོན་ཙང་ཙང་ཨིན་ལགས། སློབ་གྲྭ་ནང་མ་འགྱོ་བའི་གི་ན་གཞོན་མི་འོང་ཟེར་མནོཝ་མས། ད་ཨ་ནི་འབད་བ་ཅིན་སློབ་གྲྭ་ནང་གི་སློབ་ཕྲུག་ཅིག་སྨྱོ་རྫས་ལག་ལེན་འཐབ་སྦེ་མི་སྦུག་ལུ་མ་ཚུད་པར་སྡོད་པའི་སྐབས་ལུ་སློབ་དཔོན་འདི་ཚུ་གིས་འཐུས་དུམ་གྲ་རེ་ཤོར་སོཔ་མེན་ན་ཟེར། བཅོ་ཁ་རྐྱབ་ནི་གི་ས་གོ་ཡོད་པའི་སྐབས་ལུ་བཅོ་ཁ་རྐྱབ་མ་ཚུགས་པས་ཟེར། ང་གིས་དཔེ་ཆ་ཀི་ཏབ་ནང་ལས་ཐོན་མི་ཆོས་འདི་རྐྱངམ་ཅིག་སྟོན་ཏེ་ལུས་སོཔ་མེན་ན། ཨ་ལུ་འདི་ཏེ་སྒྲིང་སྒྲིང་བཟོ་ནི་གི་གནས་སྐབས་འདྲཝ་མ་འདྲཝ་སྟོན་མ་ཚུགསཔ་མེན་ན་ཟེར་གྱི་ཐུགས་བསམ་ཅིག་བཞེས་དགོ་པས་ཟེར་ཞུ་ནི་སྦེ། ད་རུང་ཉིནམ་འདི་ཁར་ཕྱག་དར་རྐྱབ་ནི་དང་རང་ལུགས་ཀྱི་ལས་རིམ་ཚུ་གིས་མ་དོ་བར་ཀུན་སྤྱོད་བསྐྱར་གསོ་དང་སྔོན་འགོག་དེ་ལས་རུ་སྡེ་ཚུ་ལུ་གཙོ་རིམ་བཟུང་སྟེ་ཕར་ཚུར་འབྲེལ་བ་འཐབ་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ཡོདཔ་ཨིན་མས། དེ་སྒང་ཀུན་སྤྱོད་བསྐྱར་གསོ་འབད་མི་ཚུ་གིས་ལེགས་བསྒྱུར་དང་མི་སྡེ་རྒྱབ་སྐྱོར་གྱི་ལམ་ལུགས་ཚུ་ཡར་དྲག་གཏང་ཐབས་ལུ་དམིགས་ཏེ་ཁོང་རའི་ཉམས་མྱོང་ཚུ་བཤད་ནུག། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྨྱོ་རྫས་ལུ་བཟོད་བསྲན་མེད་པའི་ལམ་ལུགས་འདི་ལག་ལེན་འཐབ་མི་དང་བསྟུན་འགོ་དཔོན་ཚུ་གིས་བཤད་མི་ནང་ཉེན་སྲུང་དང་ལྡན་པའི་མི་སྡེ་ཅིག་སྦེ་བཟོ་ནི་གི་དོན་ལུ་ལས་སྡེ་ག་རའི་ཁ་ཐུག་ལས་ཡུན་བརྟན་གྱི་མཉམ་འབྲེལ་ཚུ་དགོཔ་ཁག་ཆེ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ཐིམ་ཕུག་ལུ་ས་ཡོམ་རྐྱབ་པའི་སྐབས་གྲ་སྒྲིག་ཚུ་འབད་ནི་གི་དོན་ལས་དཔེ་སྟོན་གྱི་སྦྱང་བ་འབད་མི་འདི་ལེགས་ཤོམ་སྦེ་ར་སོང་ཡོད་རུང་ཡང་མཉམ་འབྲེལ་དང་བརྡ་དོན་སྤྲོད་ལེན་འབད་ནི་དེ་ལས་གློ་བུར་གྲ་སྒྲིག་ཚུ་ནང་སྟབས་མ་བདེཝ་ཡོདཔ་ཨིན་མས། ཏེ་ཞིབ་འཚོལ་གྱི་གྲུབ་འབྲས་འདི་ཚུ་ཡང་གྲལ་ཁམས་ཅིག་ཁར་ལས་སྡེ་ཁག་ཚུ་གིས་དཔེ་སྟོན་གྱི་སྦྱང་བ་འབད་མི་འདི་གི་སྐོར་ལས་བསྐྱར་ཞིབ་འབད་བའི་སྐབས་གསལ་ཞུ་འབད་ནུག། ས་གནས་ཁག་ལས་ཕར་གློ་བུར་གྱི་སྡེ་ཚན་ཚུ་གི་བར་ན་བརྡ་དོན་སྤྲོད་ལེན་འབད་ནི་ལུ་སྟབས་མ་བདེཝ་དང་མཉམ་འབྲེལ་དེ་ཅིག་ར་མེདཔ་སྦེ་སྙན་ཞུ་འབད་ནུག། དེ་བཟུམ་སྦེ་སྙན་ཞུ་འབད་སའི་རྒྱུན་ལམ་གསལ་ཏོག་ཏོ་སྦེ་མེད་མི་དང་མི་སྟོབས་དང་འཕྲུལ་ཆས་མ་ལང་པའི་དཀའ་ངལ་དེ་ལས་གཞན་མི་ཞབས་ཏོག་ལ་ལུ་ཅིག་ཕྱིས་སུ་འོང་མི་དེ་གིས་གློ་བུར་གྱི་ངོས་ལེན་འབད་ནི་ལུ་ཐོ་ཕོག་ཡོདཔ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ནདཔ་སྨན་ཁང་ནང་བསྐྱལ་ནི་དང་ནད་པའི་འཛིན་སྐྱོང་ལམ་ལུགས་ཀྱི་སྦྱང་བ་འདི་ལེགས་ཤོམ་སྦེ་སོང་ཡོད་རུང་ཉེན་ཁ་ཆེ་བའི་སྟབས་མ་བདེཝ་ཚུ་ཡོདཔ་སྦེ་མཐོང་ནུག། དེ་ཡང་ས་ཡོམ་རྐྱབ་པའི་ཤུལ་སྦྲིད་ཁྱིམ་ཚུ་ཉེན་སྲུང་ཡོདཔ་མེདཔ་བརྟག་དཔྱད་འབད་ནི་གི་ལྕོགས་གྲུབ་དེ་ཅིག་ར་མེད་པའི་ཁར་ནདཔ་འབག་མི་སྣུམ་འཁོར་ཡང་ཚད་ཅིག་ལས་བརྒལ་མེདཔ་སྦེ་ཨིན་མས། དེ་བཟུམ་སྦེ་བརྡ་དོན་སྤྲོད་ལེན་འབད་ནི་ནང་བློ་གཏད་ཚུགས་པའི་ཐབས་ལམ་གཞན་མེད་མི་དང་ཡུན་རིངམོ་སྦེ་གློ་བུར་གྱི་ལཱ་འབད་ནིའི་དོན་ལུ་མི་སྟོབས་མ་ལང་པའི་དཀའ་ངལ་ཚུ་ཡོདཔ་སྦེ་ཨིན་མས། དེ་དང་གཅིག་ཁར་རྒྱལ་སྤྱིའི་གྲོགས་རམ་འབད་མི་ཚུ་གིས་རྐྱེན་ངན་བྱུང་བའི་སྐབས་ལུ་མཉམ་འབྲེལ་གྱི་ཐབས་ལམ་ཚུ་མགྱོགས་སུ་སྦེ་བཏོན་ནི་དང་རྒྱལ་སྤྱིའི་མཉམ་འབྲེལ་པ་ཚུ་དང་འབྲེལ་བ་འཐབ་ནི་ནང་གདོང་ལེན་ཚུ་གི་སྐོར་ལས་ཡང་གསལ་ཞུ་འབད་ནུག། ཏེ་དཔེ་སྟོན་གྱི་སྦྱང་བ་ནང་རྒྱལ་སྤྱིའི་མཁས་མཆོག་དང་ལྟ་རྟོགཔ་35་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། Bhutan actually is sitting in this whole seismic འབྲུག་རྒྱལ་ཁབ་འདི་ས་ཡོམ་གྱི་ཉེན་ཁ་ཡོད་པའི་ས་གནས་ནང་འབདཝ་ལས་གྲ་སྒྲིག་དང་དྲནམ་བཏོན་ཏེ་སྡོད་དགོཔ་ཨིན། ཏེ་དཔེ་སྟོན་འདི་གིས་ང་བཅས་ལུ་བསླབ་བྱ་དང་ལམ་སྟོན་ལེ་ཤ་ཅིག་ར་ཐོབ་སྟེ་ཡོདཔ་ལས་ད་ལས་ཕར་ས་ཡོམ་གྱི་དུས་ཡུན་ཐུང་ཀུ་དང་བར་མ་དེ་ལས་ཡུན་རིང་གྲ་སྒྲིག་གི་འཆར་གཞི་ཚུ་བཟོ་སྟེ་གློ་བུར་གྱི་འཆར་གཞི་ནང་བཙུགས་ཚུགས། Plan that can feed into the contingency plan. Bhutan has a lot of trained personnel for search and rescue. འབྲུག་ལུ་འཚོལ་ཞིབ་དང་སྲོག་སྐྱབས་གསོ་བའི་ངོས་ལེན་དང་བརྡ་དོན་སྤྲོད་ལེན་ནང་ལུ་སྦྱོང་བརྡར་ཐོབ་མི་ལེ་ཤ་ཅིག་ར་འདུག། ཨིན་རུང་སྡེ་ཚན་འདི་ཚུ་ལུ་གལ་ཆེ་བའི་ཅ་ཆས་དང་ལག་ལེན་ཚུ་ཡར་དྲག་གཏང་དགོཔ་འདུག། Equipment, tools and equipment with search and rescue team. ད་རུང་བསྐྱར་ཞིབ་ཀྱི་སྐབས་ལུ་མཉམ་འབྲེལ་གྱི་ཐབས་ལམ་དང་གློ་བུར་གྱི་འབྲེལ་བ་འཐབ་སའི་འཛིན་སྐྱོང་ཡར་དྲག་གཏང་དགོ་པའི་ཁར་རྒྱལ་སྤྱིའི་མཉམ་འབྲེལ་པ་ཚུ་དང་གཅིག་ཁར་མགྱོགས་སུ་ཅིག་སྦེ་འབྲེལ་བ་འཐབ་དགོ་པའི་གྲོས་འདེབས་བཀོད་ནུག། དེ་བཟུམ་སྦེ་འབྲེལ་བ་ཡོད་མི་ཚུ་གིས་རྐྱེན་ངན་མ་བྱུང་བའི་ཧེ་མ་ལས་མཉམ་འབྲེལ་སྒྲིང་སྒྲིང་དང་གློ་བུར་གྱི་འབྲེལ་བ་འཐབ་སའི་གནས་དུས་དུས་མཐུན་བཟོ་ནི་དེ་ལས་གློ་བུར་ནང་གྲལ་ཁར་གཏོགས་མི་ཚུ་ལུ་སྦྱོང་བརྡར་དང་དཔེ་སྟོན་གྱི་ལས་རིམ་ཚུ་འཕྲལ་འཕྲལ་ར་འགོ་འདྲེན་འཐབ་དགོ་པའི་གྲོས་འདེབས་བཀོད་ཡོདཔ་ཨིན་མས། སྡེ་ཚན་འདི་ཚུ་ག་ར་ང་བཅས་ཀྱིས་ནཱ་འབོ་སྟེ་གིས་སྦེ་ད་རིས་ཉིནམ་གཅིག་གི་ལས་རིམ་ནང་ལུ་ཁོང་གི་ཡོན་ཏན་ག་ཅི་ཐོབ་ཅི་ག། དེ་དང་འཁྲིལ་ཁར་སྦེ་སྐྱོན་ག་ཅི་ག་ཅི་ར་ཐོན་ཡི་ག། སྐྱོན་འདི་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་བཅོ་ཁ་རྐྱབ་དགོཔ་ག་ཅི་འདུག་ག། ཁ་སྐོང་ག་ཅི་བཀལ་དགོཔ་འདུག་ག། ཨ་ནི་ཚུ་ག་ར་ང་བཅས་ཀྱིས་ལེགས་ཤོམ་སྦེ་འདི་བསྡུ་ལེན་འབད་དེ་གིས་སྦེ་ད་མ་འོངས་པ་ལུ་ད་འཕྲལ་མགྱོགས་ར་ད་ང་བཅས་ཀྱིས་ཨ་ནི་སྐྱོན་དང་ཡོན་ཏན་འདི་ཚུ་ང་བཅས་ཀྱིས་བསྡུ་ལེན་འབད་དེ་གིས་སྦེ་ཏེ་གཞན་ལྷན་ཁག་ལས་སྡེ་འདི་ཚུ་ནང་ལུ་དེ་བཟུམ་སྦེ་ར་ད་བཟོ་བཅུག་ནི་གི་ཏེ་རེ་བ་དང་དམིགས་གཏད་འདི་འདི་བསྐྱེད་དེ་ཨིན་ལགས། ད་རུང་ས་གནས་གཞུང་དང་རྐྱེན་ངན་འཛིན་སྐྱོང་ལས་ཁུངས་དང་འཁྲིལ་བ་ཅིན་དཔེ་སྟོན་སྦྱོང་བརྡར་གྱི་སྙན་ཞུ་ཚུ་རྒྱ་གར་ལུ་ཡོད་པའི་རྒྱལ་སྤྱིའི་ལས་སྡེ་ཅིག་དང་བལ་པོ་ལུ་གཞུང་མིན་ལས་ཚོགས་རྒྱལ་ཡོངས་ས་ཡོམ་འཕྲུལ་རིག་ཚོགས་སྡེ་གཉིས་ཀྱིས་བསྡུ་སྒྲིག་འབད་འོང་ཟེར་ཨིན་མས། ཏེ་ཐིམ་ཕུག་ས་ཡོམ་གྱི་གློ་བུར་འཆར་གཞི་འདི་བསྐྱར་ཞིབ་འབད་བའི་ཤུལ་ལས་ཁུངས་ཀྱིས་འཆར་གཞི་གི་སྒྲ་ཚུ་རྫོང་ཁག་གཞན་ཚུ་ནང་བཀྲམ་ནི་གི་དོན་ལུ་བློན་ཆེན་ཡིག་ཚང་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་རྒྱ་ལུའི་འཐུས་མི་ཚུ་གིས་ ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་1744987་དང་7727514 17683་1760832་དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་གི་སྤྱི་ཚེས་20་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་ རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀ་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པ་ཡི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་ www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀལ་ཏེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀལ་དགོ་ཟེར་མས། ཁ་གསལ་གྱི་དོན་ལུ་1744907དང་77275143 176000832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཁེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ཨི་སི་པི་ཨེཕ་གིས་ཨའི་ཨེལཊསི་དང་པི་ཊི་ཨི་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་ས་ཆའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟུང་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7:30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7:30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཁབ་ནང་གི་འཁོར་ལམ་འདི་ཚུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནོད་པ་བྱུང་དོ་ཡོདཔ་མ་ཚད་ལམ་བསུབ་མི་འདི་ཚུ་སེལ་ནི་གི་དོན་ལས་འགྲོ་སོང་མཐོ་སུ་སྦེ་གནས་དོ་ཡོདཔ་ཨིན་མས། མ་གཞི་གཙུག་ལག་གཞི་རིམ་གོང་མའི་གི་ཤེས་ཡོན་སྦྱང་མི་འདི་ཚུ་གྲལ་རིམ་སློབ་གྲྭ་གི་གནས་ཚད་ཀྱི་དོན་ལས་སྦྱོང་བརྡར་འབད་དོ་ཡོདཔ་ཨིན་རུང་སྦྱོང་བརྡར་འདི་མཇུག་བསྡུ་བའི་གི་ཤུལ་ལུ་སློབ་གྲྭ་ཆུང་བ་འདི་ཚུ་ནང་ལུ་བཏངམ་མས་ཟེར་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་གི་འཁོར་ལམ་འདི་ཚུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནོད་པ་བྱུང་དོ་ཡོདཔ་ཨིན་མས། དེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་ལོ་ལྔ་གི་གནས་སྡུད་དང་འཁྲིལ་བ་ཅིན་ཧེ་མ་དང་ཕྱདཔ་ད་ལུ་ད་རེས་གནམ་བྱཱར་ལུ་འཁོར་ལམ་མང་སུ་སྦེ་བསུབ་དོ་ཡོདཔ་མ་ཚད་དགུན་ཁཝ་གིས་ལམ་བསུབ་མི་འདི་ཧ་ལམ་ཅིག་གིས་ར་མེདཔ་སྦེ་འགྱོ་ཡི་ཟེར་ཨིན་པས། དེ་དང་གཅིག་ཁར་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཆུ་རུད་དང་ས་རུད་དེ་ལས་ར་རོ་འདི་ཚུ་གིས་ལམ་ཉིམ་ལས་བཅད་དེ་སྦེ་བསུབ་དོ་ཡོདཔ་ལས་ཉམས་བཅོས་ཀྱི་དོན་ལུ་འགྲོ་སོང་མཐོ་སུ་སྦེ་གནསཔ་མས་ཟེར་གསུངས་ཡི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འཁྲིལཝ་ད་རྩིས་ལོ་2020་21ལུ་སྤྱིར་བཏང་གི་ལམ་ཚར་རེ་བསུབ་པའི་སྐབས་ཉིནམ་ཕྱེད་དེ་ཅིག་ནང་སེལ་ཚར་དོ་ཡོདཔ་ཨིན་མས། དེ་ལས་ཤུལ་ལས་ལམ་བསུབ་པའི་སྐབས་ལུ་དེ་སེལ་ཚར་ཚར་ཉིནམ་དག་པ་ཅིག་འགོར་དོ་ཡོད་མི་དེ་ཧེ་མ་དང་ཕྱདཔ་ད་དུས་ཡུན་རིང་སུ་འགོར་དོ་ཡོདཔ་ཨིན་མས། ཨིན་རུང་ལྷན་ཁག་གིས་ལམ་བསུབ་མི་གི་གྱངས་ཁ་དེ་མར་ཕབ་སོང་ཡོདཔ་ཨིན་མས། དེ་ཡང་རྩིས་ལོ་2021ལུ་འཁོར་ལམ་ཚར་494དང་རྩིས་ལོ་2022ལུ་ཚར་1400ལྷགཔ་ཅིག་བསུབ་ཨིན་རུང་རྩིས་ལོ་2024ལུ་ལམ་བསུབ་མི་གི་གྱངས་ཁ་དེ་300ལྷགཔ་ཅིག་ལུ་མར་ཕབ་སོང་ནུག། དེ་དང་གཅིག་ཁར་ད་རེས་ལམ་བསུབ་མི་གི་གྱངས་ཁ་ཉུང་སུ་ཅིག་ལས་བརྒལ་མ་ཐོན་རུང་ལམ་ལོག་སེལ་ཚར་ཚར་མི་ཚུ་དུས་ཡུན་རིངམོ་སྦེ་ར་ཐོགས་ལུས་དོ་ཡོདཔ་ཨིན་མས། ཏེ་ལྷན་ཁག་གིས་ཐིམ་ཕུག་རྒྱལ་ས་ལྟེ་བ་དང་ཚོང་འབྲེལ་སྦོམ་སྦེ་འཐབ་སའི་རྒྱ་གར་གྱི་ས་མཚམས་ཁར་ཕུན་ཚོགས་གླིང་གི་བར་ནའི་གཞུང་ལམ་དེ་ཉེན་ཁ་ཆེ་ཤོས་ཅིག་ཨིནམ་སྦེ་ངོས་འཛིན་འབད་ནུག། དེ་ཡང་འཕྲལ་འཕྲལ་ར་གཞུང་ལམ་དེ་བསུབ་དོ་ཡོདཔ་ལས་རྒྱལ་ཡོངས་ཀྱི་མཐུད་འབྲེལ་ལུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་ཤར་དང་ནུབ་ཀྱི་གཞུང་ལམ་དེ་ཡང་གནམ་བྱཱར་གྱི་སྐབས་ལུ་འཕྲལ་འཕྲལ་ར་བསུབ་དོ་ཡོདཔ་ཨིན་མས། ཏེ་ལམ་བསུབ་མི་གི་གནས་སྟངས་ཡང་འགྱུར་བཅོས་འགྱོ་དོ་ཡོདཔ་ཨིནམ་ད་དེ་ཡང་ལོ་ལྔའི་ནང་འཁོད་ལུ་ལམ་བསུབ་མི་རྒྱུ་རྐྱེན་གཙོ་བོ་ར་ས་རུད་ཆད་མི་དེ་ཨིནམ་སྦེ་བཀོད་ནུག། རྩིས་ལོ་2021ལུ་ལམ་བསུབ་མི་བརྒྱ་ཆ་25དེ་ཅིག་ཐོན་མི་དེ་རྩིས་ལོ་2024ལུ་བརྒྱ་ཆ་68ལུ་ཡར་སེང་སོང་ཡོདཔ་ཨིན་མས། གནམ་གཤིས་འགྱུར་བ་ལུ་ཆརཔ་གི་ཤུགས་ཚད་ཡར་སེང་འགྱོ་མི་དེ་གིས་ལམ་གྱོན་ཡོད་ས་ལས་ཕར་མང་སུ་བསུབ་དོ་ཡོདཔ་ལས་ལྷན་ཁག་གིས་ཡུན་བརྟན་གྱི་ཐབས་ལམ་སྟོན་ནི་གི་དོན་ལུ་ལྟ་རྟོག་དང་དབྱེ་ཞིབ་འབད་དགོཔ་འདུག་ཟེར་ཨིན་མས། ཨིན་རུང་གནམ་དགུན་ལུ་ལམ་བསུབ་མི་གི་གྱངས་ཁ་དེ་མར་ཕབ་སོང་ནུག། དེ་ཡང་ཧེ་མའི་ལོ་ལྔའི་ནང་འཁོད་ལུ་ཁཝ་དང་འབྲེལ་བའི་ལམ་བསུབ་མི་དེ་བརྒྱ་ཆ་94གིས་མར་ཕབ་སོང་ཡོདཔ་ད་རྩིས་ལོ་2021ལུ་ལམ་ཚར་79བསུབ་ས་ལས་རྩིས་ལོ་2024ལུ་ལམ་ཚར་ལྔ་ལས་བརྒལ་མ་བསུབ་ཨིན་མས། ཏེ་ལྷན་ཁག་གིས་བཀོད་མི་ནང་ཁཝ་རྐྱབ་མི་གི་གྱངས་ཁ་མར་ཕབ་འགྱོ་མི་ལུ་བརྟེན་ཁཝ་ལུ་བརྟེན་ལམ་སེལ་ནི་གི་ལཱ་ཚུ་དེ་ཅིག་ར་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་དགུན་ལུ་ལམ་སེལ་ནི་གི་འགྲོ་སོང་ཚུ་གནམ་བྱཱར་གྱི་སྐབས་ལུ་ལག་ལེན་འཐབ་ཚུགས་ནི་མས་ཟེར་བཀོད་ནུག། ད་རུང་ལྷན་ཁག་གིས་ལོ་ལྟར་བཞིན་དུ་གནམ་བྱཱར་ལུ་ལམ་ཚུ་ལོག་སེལ་ནི་གི་དོན་ལུ་འཆར་དངུལ་ས་ཡ་350བགོ་བཀྲམ་འབད་དོ་ཡོད་རུང་ད་རེས་ཀྱི་རྩིས་ལོ་ནང་འགྲོ་སོང་དེ་དངུལ་ཀྲམ་ཐེར་འབུམ་གཅིག་ལས་ལྷག་སྟེ་འགྱོ་ཡོདཔ་ཨིན་མས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ལྷན་རྒྱས་གཞུང་ཚོགས་ཀྱིས་གློ་བུར་གྱི་མ་དངུལ་སྦེ་མ་དངུལ་ཐེབས་དངུལ་ཀྲམ་ས་ཡ་272ཆ་འཇོག་གྲུབ་ཡོད་རུང་མ་དངུལ་བགོ་བཀྲམ་འབད་མི་དེ་གིས་ལམ་ཉམས་བཅོས་ཀྱི་ཟད་འགྲོ་ར་ལང་མ་ཚུགས་པར་ཡོད་ཟེར་ཨིན་མས། ད་རུང་བློན་པོ་གིས་འཁོར་ལམ་ཚུ་བཟོ་སྐྲུན་འབད་བའི་སྐབས་ལུ་རྩི་ནག་རྐྱངམ་ཅིག་བཏང་དོ་ཟེར་ཨིནམ་ད་ག་དེམ་ཅིག་སྦེ་གནམ་གཤིས་འགྱུར་འགྲོས་དང་བསྟུན་པའི་ཐབས་ལམ་ཚུ་སྟོན་དགོ་པ་ཅིན་འགྲོ་སོང་སྦོམ་སྦེ་ར་གནས་ནི་མས་ཟེར་གསུངས་ཡི། ཏེ་ལྷན་ཁག་གིས་དཀའ་ངལ་ཚུ་སེལ་ནི་གི་དོན་ལུ་མ་དངུལ་རྐྱངམ་ཅིག་གིས་མ་དོ་བར་མི་སྟོབས་མ་ལང་པའི་དཀའ་ངལ་ལུ་བརྟེན་ད་རེས་ལུང་ཕྱོགས་ཡིག་ཚང་ལེ་ཤ་ཅིག་ནང་གི་བཟོ་རིག་འགོ་དཔོན་ཚུ་གིས་ལམ་ཀི་ལོ་མི་ཊར་85ལྷགཔ་ཅིག་ཉམས་བཅོས་འབད་ནི་གི་འགན་ཁུར་འབག་དགོཔ་མ་ཚད་གཞན་མི་བཟོ་སྐྲུན་གྱི་ལས་འགུལ་ཚུ་དང་གནམ་བྱཱར་ལུ་གློ་བུར་གྱི་ལཱ་ཚུ་ཡང་འབད་དགོཔ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་བཙག་འཐུ་གི་སྐབས་ལུ་རྩི་རང་ལུ་སྒེར་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་མཐོ་རིམ་སློབ་གྲྭ་ཅིག་གཞི་བཙུགས་འབད་ནི་གི་ཁས་བླངས་འབད་ཡོདཔ་ཨིན་རུང་ད་ལྟོ་ཚུན་ཚོད་ལུ་གཞུང་སྡེ་གིས་གྲོས་འཆར་བཙུགས་མི་མ་ཐོནམ་མས། ཨིན་རུང་ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལུ་འགོ་ཐོག་གི་གྲོས་བསྟུན་འབད་ཡོདཔ་ཨིན་རུང་ དེ་བཟུམ་གྱི་མཐོ་རིམ་སློབ་གྲྭ་གཞི་བཙུགས་འབད་ནི་གི་དོན་ལས་བརྟག་ཞིབ་དེ་ཚུ་མ་ཐུབ་ཐུབ་སྦེ་འབད་དགོཔ་མ་ཚད་ཁྱད་ཚད་ལེ་ཤ་ཅིག་ར་ཚང་དགོཔ་ཡོད་ཟེར་གསུངས་ཡི། So, vendor public private partnership, vendor ཅིག་འདི་ང་བཅས་འབད་ས་འདི་འོང་ཡི། Preliminary discussion ཅིག་འདི་འགྱོ་ཡི་ཟེར་ཞུ་ནི། However, the public private partnership གི་ཐད་ཁར་ལྷོདཔ་ད་ནཱ་ཨ་ནི interested vendor ནང་ལས་ད་ག་དེ་སྦེ་འབད་ནི་ན་ཧེ་མ་པོརོ་པོ་ཟལ་ཅིག་འདི་འོང་དགོ་པ་མི་ནིསི་ཊི་ལུ། དེ་ལས་རྐྱངམ་ཅིག་མི་ནིསི་ཊི་གི་ནང་ལས་གཞུང་གི་ཧོང་ལས་ག་དེ་སྦེ་རྒྱབ་སྐྱོར་ཕུལ་ཚུགས་ག་ཨ་ནི། So ད་ལྟོ་till date ད་ལྟོ་ང་བཅས་ཕོར་མཱལ་སྦེ་པོརོ་པོ་ཟལ་འདི་ད་ལྟོ་ལྷན་ཁག་གིས་མ་ཐོབ་ཟེར་ཞུ་ནི། མ་གཞི་གཙུག་ལག་གཞི་རིམ་གོང་མའི་གི་ཤེས་ཡོན་སྦྱང་མི་དེ་ཚུ་གྲལ་རིམ་སློབ་གྲྭ་གི་གནས་ཚད་ཀྱི་དོན་ལས་སྦྱོང་བརྡར་འབད་དོ་ཡོདཔ་ཨིན་རུང་སྦྱོང་བརྡར་དེ་མཇུག་བསྡུ་བའི་གི་ཤུལ་ལུ་སློབ་གྲྭ་ཆུང་བ་དེ་ཚུ་ནང་ལུ་བཏང་དོ་ཡོདཔ་ཨིན་པས། ཨིན་རུང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འབད་བ་ཅིན་ཁོང་འབད་ས་ལུ་གནད་དོན་དེ་དང་འབྲེལ་བའི་གི་གཞུང་འབྲེལ་གྱི་ཉོགས་བཤད་ག་ནི་ཡང་མ་ལྷོད་ཟེར་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་གནས་ཚུལ་ཞལ་འཛོམས་ཚོགས་ས་ལུ་ཤེས་རིག་བློན་པོ་གིས་ལཱ་གཡོག་གི་ས་གནས་ཀྱི་བགོ་བཀྲམ་དེ་ལྷན་ཁག་གིས་མེན་པར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འབད་དོ་ཟེར་གསུངས་ཡི། སྤྱིར་བཏང་གི་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ས་གནས་བགོ་བཀྲམ་གྱི་བཀོད་རྒྱ་དང་འཁྲིལ་ཏེ་གྲལ་རིམ་སློབ་གྲྭ་ཚུ་ནང་བཏང་དོ་ཡོདཔ་ཨིན་མས། དེ་ཡང་ཤེས་རིག་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་སློབ་དཔོན་ག་དེམ་ཅིག་དགོ་ནི་ཨིན་ན་གནས་སྡུད་ཚུ་བཏང་བའི་ཤུལ་ལྷན་ཚོགས་ཀྱིས་སྐུ་གི་ཚད་གཞི་དང་འཁྲིལ་ཏེ་ས་གནས་ཀྱི་གདམ་ཁ་ཚུ་ཡང་བྱིན་དོ་ཡོདཔ་ཨིན་མས། དེ་མ་ཚད་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་ལ་ལུ་ཅིག་སློབ་གྲྭ་ཆུང་བ་ཚུ་ནང་བཏང་མི་དེ་སློབ་དཔོན་མ་ལང་པའི་གནད་དོན་དེ་སེལ་ནིའི་དོན་ལུ་ཨིནམ་སྦེ་བཤད་ཅི། ད་ང་གིས་ཨ་སིའུ་མིང་བི་ཀོཛ་ང་བཅས་རྫོང་ཁག་སློབ་དཔོན་འདི་ཚུ་ཨ་ཙི་ཅིག་མངམ་སྦེ་ཡོད་ནི་འདི་གིས་ཁོང་ར་ཨེག་སེསི་ཨ་ཙི་ཅིག་ཐོན་ནི་འདི་གིས་ I am assuming that རྫོང་ཁག་སློབ་དཔོན་འདི་ཚུ་ར་ཡོད་དོ་འོང་ཟེར་མནོཝ་མས། ད་རུང་RCSE་གི་པི་ལེསི་མེནཊ་འབདཝ་ད་ཁོང་གིས་ད་PGT རྐྱབ་སྟེ་འབད་རུང་ཁྱོད་ར་པ་རའི་མ་རི་སི་ཀུལ་ནང་འགྱོ་དགོ་ཟེར་ཨིན་ཅི་མིན་ཅི་ཁོང་གིས་མི་བཏང་། Based on the vacancy requirement ཁོང་ལུ་སབ་མིཊ་འབད་མི་ནང་མེ་རིཊ་ཝའིཛ་ཅུསི་འབདཝ་ད་མེ་བི་པ་རའི་མ་རི་སི་ཀུལ་ནང་ཊི་ཅརསི་འདི་ཚུ་མ་ལང་ནི་འདི་གིས་ཀི་རི་ཊི་ཀལ་ལི་དགོ་པས། ཏེ་ང་བཅས་ཀྱི་ལར་ནིང་དང་ཊི་ཅིང་དང་ལར་ནིང་འདི་ཨན་ཨིན་ཊར་རབ་ཊེཌ་སྦེ་འགྱོ་ནི་གི་དོན་ལུ་ཏེ་པི་ལེསི་མེནཊ་འབད་འབདཝ་འོང་ཟེར་མནོཝ་མས། ད་རུང་བློན་པོ་གིས་འབད་བ་ཅིན་གཙུག་ལག་གཞི་རིམ་དང་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་འདི་ཚུ་སློབ་གྲྭའི་གནས་ཚད་ག་རའི་དོན་ལུ་རྫོང་ཁ་སློབ་སྟོན་འབད་ནི་གི་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། དེ་མ་ཚད་ས་གནས་བགོ་བཀྲམ་འབད་མི་དེ་གིས་ཤེས་ཚད་ལུ་ཁྱད་པར་མི་བཟོ་ཟེར་ཨིན་མས། For example སྨོ་ལགས། ཏེ་ཊི་ཅར་འབད་བ་ཅིན་མེཐསི་ཊི་ཅར་འབད་བ་ཅིན་ཏེ་མེཐསི་ཊི་ཅར་གིས་ཨིན་རུང་ད་མེཐསི་སྟོན་ཟེར་སླབ་པ་ཅིན་ཏེ་པ་རའི་མ་རི་སི་ཀུལ་གྱི་for example ཊི་ཅརསི་འདི་ཚུ་ད་སེ་ཀེན་ཌ་རི་སི་ཀུལ་ནང་ཊིཆ་འབད་ནི་གི་སློབ་དཔོན་འདི་ཚུ་གིས་པ་རའི་མ་རི་ནང་སྟོན་ཟེར་སླབ་པ་ཅིན་མེཐསི་སྟོན་ཟེར་སླབ་པ་འདི་སྟོན་ཚུགས་དོ་འོང་མེན་ན། Because basics is maths ཨིན་མས། སོ་ཁོང་ར་ད་སྟབས་མ་བདེཝ་ཡོད་པ་ཅིན་འདི་ཁོང་སྟོན་མ་ཚུགསཔ་སྟོནམ་ད་ཁོང་ལཱ་ཁག་བཏང་འབད་བ་ཅིན་ང་བཅས་ལྷན་ཁག་གི་ཧོང་ལས་continuous professional development ང་བཅས་ཀྱིས་བྱིན་ཏེ་ར་ཡོད། བྱིན་ཏེ་ར་སྡོད་འོང་། ད་རུང་བློན་པོ་གིས་སློབ་གྲྭ་ཚུ་ནང་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལུ་རྫོང་ཁག་བདག་སྐྱོང་ལུ་ཡང་དགོས་མཁོ་དང་བསྟུན་སློབ་དཔོན་བགོ་བཀྲམ་འབད་ནི་གི་བདག་དབང་ཡོད་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་གནད་དོན་དེ་གི་ཐོག་ལུ་གཞུང་འབྲེལ་གྱི་ཉོགས་བཤད་དང་ཞུ་ཡིག་ཚུ་མ་ལྷོད་ཚུན་ཐབས་ལམ་ཚུ་བཏོན་མི་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་ལས་ཟླ་ངོ་གཅིག་གི་རིང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་ཁྲིད་ཞུ་མི་འདི་ཚུ་གིས་བཀའ་ཁྲིད་ཀྱིས་མ་དོ་བར་རྡོ་རྗེ་སྤུན་བསྡོམ་ནི་གི་གོ་སྐབས་ཡང་ཐོབ་ནུག། ཏེ་ཁོང་ཆོས་ཞུ་མི་འདི་ཚུ་ཚེ་སྔོན་མའི་གི་ལས་དང་སྨོན་ལམ་གྱིས་ཕམ་སྤུན་ཆ་ཨིན་པའི་ཡིད་ཆེས་བསྐྱེད་དེ་སྦེ་སྐྱབས་རྗེ་མཆོག་ལས་དམ་ཚིག་གཙང་མའི་གི་ཁ་ཏ་ཞུ་དོ་ཡོདཔ་ཨིན་མས། ཁོང་རྡོ་རྗེ་སྤུན་བསྡོམ་མི་སྡེ་ཚན་ཚུ་གིས་སྐྱབས་རྗེ་རིན་པོ་ཆེ་ལས་དམ་ཚིག་གཙང་མའི་ཁ་ཏ་ཞུ་བའི་ཤུལ་ད་ལས་ཕར་ཚེ་གཅིག་ལུས་གཅིག་གི་རིང་རྡོ་རྗེ་སྤུན་བསྡོམ་མི་ཚུ་དང་གཅིག་ཁར་ཕམ་སྤུན་ཆ་ཨིན་པའི་འདུ་ཤེས་བསྐྱེད་དགོ་པའི་ཡིད་ཆེས་བསྐྱེདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་རྡོ་རྗེ་སྤུན་བསྡོམ་ནི་གི་དོན་ལས་སྡེ་ཚན་1800ལྷགཔ་ཅིག་གིས་ཐོ་བཀོད་འབད་ནུག་ཟེར་ཨིན་མས། དེ་འབདཝ་ལས་སྐྱབས་རྗེ་མཆོག་གིས་ཉིནམ་རེ་ནང་རྡོ་རྗེ་སྤུན་བསྡོམ་མི་མི་བདུན་བདུན་ཡོད་མི་སྡེ་ཚན་600ལྷགཔ་ཅིག་ལུ་ཁ་ཏ་གནང་དོ་ཡོདཔ་ད་མི་ཚུ་གིས་སྐྱབས་རྗེ་རིན་པོ་ཆེ་ལས་བཀའ་དབང་ཞུ་ནི་དང་རྡོ་རྗེ་སྤུན་བསྡོམ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ནུག་ཟེར་བཤད་ཅི། རྡོ་རྗེ་སྤུན་བསྡོམ་ད་གནམ་མེད་ས་མེད་སྤྲོ་བ་ཡོད་ལགས། ང་བཅས་དྲུང་ཡིག་ང་རའི་ཁ་ཐུག་ལས་འབད་རུང་ཏེ་ད་ཚེ་ད་ལྟོ་གི་སྤུན་ཆ་འདི་ཨིན་མི་ཁར་ཚེ་ལྟག་མ་གི་སྤུན་ཆ་ཏེ་ད་ནུ་བོ་འདི་ནི་ཁག་ཆེཝ་བཟུམ་ཅིག་སྦེ་ར་ང་བཅས་ར་ཅིག་རྒན་ཤོས་འབདན་ཏེ་ཨ་ཞིམ་ཕོ་རྒནམ་ནུམོ་ཆུང་ཤོས་འབདན་ཏེ་ནུམོ་ནུ་གཅུང་སྦེ་ཏེ་ད་སྤུན་ཆ་ངོ་མ་འདི་དང་ལྷག་ལུ་ཨ་ནི་སྐྱེ་དགོཔ་བཟུམ་ཅིག་སྦེ་ཏེ་སྐྱབས་རྗེ་རྡོ་རྗེ་འཆང་དབང་གི་ཏེ་ད་ཁྲིད་ སྐུ་མདུན་ལས་ར་ཏེ་ཨ་ནི་སྦེ་གནང་འབད་མི་འདི་ལུ་ཏེ་གནམ་མེད་ས་མེད་ཀྱི་ང་བཅས་ར་དང་བླངས་སྦོམ་སྦེ་ར་ཡོད་ལགས། སྔ་མ་ཚོགས་བསགས་ལས་བརྟེན་ཏེ་སྦེ་ད་རེས་རྡོ་རྗེ་སྤུན་སྦེ་བསྡོམས་སྦེ་ཏེ་ང་བཅས་ར་རྡོ་རྗེ་སྤུན་ཟེར་མི་འདི་དམ་ཚིག་མ་འཁྲུགས་པར་སྦེ་གནམ་མེད་ས་མེད་ཏེ་ང་བཅས་ར་བརྩེ་གདུང་བསྐྱེད་དེ་སྦེ་གནམ་མེད་ས་མེད་ལེགས་ཤོམ་སྦེ་ཏེ་རྡོ་རྗེ་འཆང་གི་བཀའ་དང་འཁྲིལ་ཏེ་སྦེ་ཏེ་གནམ་མེད་ས་མེད་ཨ་ནི་དམ་ཚིག་མ་འཁྲུགས་པར་སྦེ་སྡོད་དགོ་ཟེར་མས་ལགས། ཏེ་ང་བཅས་ར་ཚེ་ད་ལྟ་མ་ཚད་ཚེ་ཕྱི་མ་ང་བཅས་ར་སྤུན་ཆ་སྦེ་སྐྱེ་ནི་གི་རེ་བ་སྦོམ་ཡོད་ཟེར། ཏེ་ང་བཅས་ཨ་ནི་བཟུམ་གོ་སྐབས་ཐོབ་ལས་བརྟེན་ཏེ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། ཏེ་ཆུ་ཁ་རབ་སྡེའི་བླམ་གནས་བརྟན་གྱིས་མཚན་ཉིད་ལྡན་པའི་བླམ་ཅིག་ལས་ཆོས་ཞུ་མི་ག་ར་རྡོ་རྗེ་སྤུན་སྦེ་བརྩི་དོ་ཡོད་རུང་བཀའ་ཁྲིད་ཀྱི་སྐབས་ལུ་རྡོ་རྗེ་སྤུན་སྡོམ་མི་འདི་གལ་ཆེ་ཤོས་ཅིག་ཨིན་ཟེར་བཤད་ཅི། དབང་བསྐུར་ས་ལུ་ཏེ་གཙོ་བོ་འདི་ང་བཅས་ཏེ་ད་རྡོ་རྗེ་སྤུན་འདི་ག་ར་རྡོ་རྗེ་སྤུན་ཨིན་ཟེར་ཞུ་ནི། ཨིན་དེ་འབད་སོང་ཅི་རུང་ད་རིས་ང་བཅས་ཀྱིས་བཀའ་ཁྲིད་གནང་མི་སྐབས་སུ་ལུ་རང་ལུགས་ཐུན་མོང་མ་ཡིན་པ་ཨིན་ལགས། རང་ལུགས། དེ་ནང་དེ་ཉིད་ལས་ང་བཅས་དཔལ་ལྡན་འབྲུག་པའི་གི་ཐུན་མོང་མ་ཡིན་པའི་གི་བཀའ་བབས་ཀྱི་ཆོས་སྐོར་ཅིག་འབད་ནི་འདི་གིས་ད་ཨ་ནི་གི་སྐབས་ལུ་རྡོ་རྗེ་སྤུན་ཏེ་རྡོ་རྗེ་སྤུན་ནང་ལས་ཏེ་རྣམ་པ་བདུན་སྦེ་བཞག་དགོ་མི་འདི་སངས་རྒྱས་དཔའ་བོ་བདུན་གྱི་ཆོས་ཀྱི་འཁོར་ལོ་བསྐོར། སངས་རྒྱས་དཔའ་བོ་བདུན་གྱི་བཀའ་བབས་ནི་འདི་གིས་ཏེ་དེ་ལས་བརྟེན་འབད་ཞིནམ་ལས་ང་བཅས་རྡོ་རྗེ་སྤུན་འདི་བཞག་དགོ་མི་འདི་དེ་ལས་བརྟེན་ཏེ་ཨིན། ད་རུང་བླམ་གིས་རྡོ་རྗེ་སྤུན་སྡོམ་མི་ཚུ་གི་བར་ན་བྱམས་དང་སྙིང་རྗེ་གི་སྒོ་ལས་དབང་དང་དམ་ཚིག་ཚུ་ཚུལ་དང་མཐུནམ་སྦེ་སྲུང་དགོ་ཟེར་ཨིན་མས། བྱ་བཏབ་ནི་གི་སྲོལ་འདི་ད་ལྟོ་རྒྱུན་མ་ཉམས་པར་སྦེ་ར་ཏེ་དེ་སྦེ་ར་ཡོད་ཟེར། ཨིན་རུང་སྐྱབས་རྗེ་རྡོ་རྗེ་འཆང་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ་འབད་ནི་འདི་གིས་ཏེ་ད་ང་བཅས་ར་ཏེ་རྒྱལ་ཁབ་ཡར་རྒྱས་འགྱོ་ཏེ་ཨ་ནི་བཟུམ་འབདཝ་ད་ལུ་ལྟ་མ་ཤ་དང་ཆང་འདི་ཚུ་ལུ་ལོངས་སྤྱོད་དེ་སྦེ་ཏེ་ནཱ་ལུ་གནང་ནི་འདི་ཆོས་སྦེ་ཏེ་ང་བཅས་མི་འདི་ཚུ་གི་ཁ་ཐུག་ལས་ཤ་དང་ཆང་ལུ་ལོངས་སྤྱོད་ད་པ་ཅིན་ཆོས་དང་ཏེ་འཇིག་རྟེན་ཏེ་ཆོས་དང་ཆོས་མ་ཡིན་པ་འདི་སླ་བསྲེ་ནི་ཨིན་པས་ཟེར་ཏེ་ཐུགས་རྗེ་རྒྱ་ཆེ་ས་ལས་གཟིགས་ཏེ་སྦེ་ཏེ་ད་རྡོ་རྗེ་སྤུན་གྱི་བྱ་བཏབ་ནི་འདི་སྲོལ་མ་ཉམས་ཅིག་ཏེ་ལམ་ལུགས་འདི་མ་ཡལཝ་ཅིག་སྦེ་འབད་ཞིནམ་ལས་ཏེ་ང་བཅས་ར་གྲ་རྒྱས་ཏོག་ཏོ་སྦེ་གནམ་མེད་ས་མེད་སྤྲོས་པ་ཆེ་ཏོག་ཏོ་སྦེ་མེན་པར་ཞིནམ་ལས་ཤ་ཆང་ལུ་ལོངས་མ་སྤྱོད་པར་ཏེ་ང་བཅས་ར་དཔལ་ལྡན་འབྲུག་པའི་ལུགས་སྲོལ་སྦེ་བྱ་ཅིག་བཟོ་ཏེ་བྱ་དང་ཤ་འབྲས་ཅིག་སྦེ་བཟོ་སྟེ་སྦེ་ཏེ་དཀར་ཟས་ལུ་ལོངས་སྤྱོད་དེ་སྦེ་འབད་བ་ཅིན་བཏུབ་ཟེར་བའི་གི་བཀའ་ཅིག་དེ་སྦེ་ཕེབས་ཅི་ཟེར་ཞུ་ནི་ཨིན་ལགས། ཏེ་སྐྱབས་རྗེ་རིན་པོ་ཆེ་གི་བཀའ་ཁྲིད་ཚུ་འཕྲོ་མཐུད་དེ་གནང་སྦེ་ག་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ཡར་ལང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་འཁོར་ལམ་མེདཔ་ལས་ཁུར་ཆ་དང་རྒྱགས་སྐལ་འདི་ཚུ་རྟ་དང་ཡང་ན་སྒལ་པ་བཀལ་ཏེ་སྦེ་སྐྱེལ་དགོ་དོ་ཡོདཔ་ཨིན་མས། ཨིན་རུང་ཏེ་མི་འདི་ཚུ་གིས་ད་རེས་གྱི་གླིང་བཙུགས་ནི་གི་ཐབས་ལམ་བལྟ་དོ་ཡོདཔ་སྦེ་བཤད་ཅི། འཁོར་ལམ་གྱི་མཐུད་འབྲེལ་འདི་ཨ་ནི་སྤྲང་པོ་ཉལ་ས་ཟེར་མི་ས་གནས་དེ་ལས་བརྒལ་ཏེ་མེདཔ་ཨིན་མས། ཏེ་ས་གནས་དེ་ཁ་ལས་དུག་ཏི་ག་ཤིང་དང་ཕྱེ་མ་མེ་ལོང་མཁར་དེ་ལས་གནམ་ཐེལ་ཡར་འཕེལ་སྤྱི་འོག་གི་མི་སེར་ཚུ་གིས་ཁུར་ཆ་ཚུ་སྒལ་པ་དང་ཡང་ན་རྟ་གུ་བཀལ་ཏེ་འབག་དགོ་དོ་ཡོདཔ་ཨིན་མས། དེ་གི་ནང་ལས་དུག་ཏི་གཡུས་ཚན་འདི་ཐག་རིང་ཤོས་ཅིག་འབདཝ་ལས་དེ་ཁར་ལྷོད་ལྷོད་རྐང་སྟོང་སྦེ་དུས་ཡུན་ཆུ་ཚོད་5་དེ་ཅིག་འགྱོ་དགོ་དོ་ཡོདཔ་ཨིན་མས། ཏེ་སྣུམ་འཁོར་ལམ་ཅིག་མེད་མི་ལས་བརྟེན་ས་གནས་ཀྱི་མི་སེར་ཚུ་གནས་སྤོ་འགྱོ་དགོ་པའི་གནས་སྟངས་གུ་ཡང་ལྷོད་དེ་ཡོདཔ་ད་ཧེ་མ་དུག་ཏི་གཡུས་ཚན་འདི་ནང་ཁྱིམ་གུང་པ་35་དེ་ཅིག་ཡོདཔ་ཨིན་རུང་ད་རེས་ཁྱིམ་གུང་པ་10་དེ་ཅིག་ལས་བརྒལ་མེདཔ་ཨིན་མས། དེ་འབད་ནི་དེ་གིས་མི་སེར་ཚུ་གིས་གྱི་ལིང་ཅིག་གཞི་བཙུགས་འབད་ནི་སྦེ་འདུག། ནི་ག་ལམ་ཆོ་ས་ལ་ཧང་ད་བུ་གི་ནི་བུ་མར་མར་བ་ཀམ་ར་ནི། འཁོར་ལམ་ཅིག་ཡོད་པ་ཅིན་ནདཔ་སྐྱེལ་འདྲེན་འབད་ནི་ནང་ཡང་ཁེ་ཕན་སྦོམ་སྦེ་ར་འོང་ནི་མས། ཏེ་ད་ལྟོ་འབད་བ་ཅིན་ལམ་ཁར་ཚུན་སྒལ་པ་འབག་སྟེ་ར་སྐྱེལ་དོ་ཡོདཔ་མ་ཚད་ལམ་ཁར་ཚེ་སྲོག་ལུ་བར་ཆད་བྱུང་ནིའི་ཉེན་ཁ་ཡང་སྦོམ་འདུག། དེ་འབད་ནི་དེ་གིས་ང་བཅས་ཚུ་གྱི་ལིང་ལུ་བརྟེན་དགོ་ན་ཟེར་མནོ་དོ། ཚ་སྤེན་རོགས་ཏེ་ཨུན་ད་བུ་ཚུ་ཞུ་ནན་ཞུ་ལེ་ལ། ཀ་ས་མཚམས་རེ་ཀ་ཨ་དི་གི་ནི་བོ་རེ་ཀ་ཨའི་བུ། ང་བཅས་ཀྱི་གཡུས་ཚན་འདི་ས་མཚམས་ཁར་ཆགས་ཏེ་ཡོདཔ་ལས་འཁོར་ལམ་འདི་སེལ་བྱིན་པའི་རེ་བ་ཡང་མེད། དེ་མ་ཚད་སེལ་གནང་དགོ་པའི་ཞུ་བ་འབད་ནི་ཡང་གཡང་གཟར་འབད་མི་ཚུགས་པས། ལ་ལུ་ཅིག་གིས་གྱི་ལིང་དགོ་པའི་ཞུ་བ་འབད་དེ་མ་པ་འདི་གིས་ནདཔ་དང་གློ་བུར་གྱི་གནས་སྟངས་ཀྱི་སྐབས་ལུ་ཁེ་ཕན་སྦོམ་སྦེ་འོང་ནི་མས། དེ་མ་ཚད་སོ་ནམ་གྱི་ཐོན་ཤུགས་སྐྱེལ་འདྲེན་འབད་ནི་ལུ་ཡང་སྟབས་བདེ་ནི་ཨིནམ་ལས་འཚོ་བ་ལུ་ཕན་ཐོགས་ནི་བཟུམ་ཅིག་འདུག། བུ་རང་ནི་ནི་ནི་ཨ་ག་ཅང་ག་ཏོ་ནི་ཤེས་ལ་ཞིན་ཅལ། ཏེ་རྒེད་འོག་བདག་སྐྱོང་གིས་ར་འབད་རུང་དཔལ་འབྱོར་ལྷན་ཐབས་མ་དངུལ་གྱི་རྒྱབ་སྐྱོར་ཐོག་ལས་སྤྱི་འོག་གསུམ་ཁྱབ་ཚུགས་པའི་སྐྱེལ་འདྲེན་ལམ་ཚུ་ཡང་བཟོ་ཡོདཔ་ད་འགོ་དཔོན་ཚུ་གིས་འབད་བ་ཅིན་ཉེན་སྲུང་དང་ལྡན་པའི་རྒྱུན་འགྲུལ་འཐབ་ཚུགས་ཟེར་ཨིན་མས། ཏེ་རོ་པའི་གི་ལོ་རྒྱུས་ཏེ་ང་བཅས་ཏེ་ག་གི་ཁ་ལས་ཐོན་ཐོནམ་མེད་ཟེར་ཞུ་ནི་ལགས། ཏེ་སྤྱི་འོག་ཚོགས་པ་ག་གི་ཁ་ལས་ཏེ་ནཱ་གྲོས་ཆོད་སྦེ་ཕུལ་ཕུལ་བའི་མེད་ཟེར་ཞུ་ནི་ལགས། དེ་སྦེ་ཏེ་སྤྱི་འོག་གི་ནང་ལས་རྒེད་འོག་ཚོགས་སྡེ་ནང་ལུ་གྲོས་ཆོད་རེ་ལྷོད་དེ་ང་བཅས་ཀྱིས་དེ་ལས་སྦེ་ཡང་ཞུ་བ་ཕུལ་སྦེ་མ་གནང་པ་ཅིན་དེ་ལས་ཙམ་ཅིག་ཏེ་ད་ནི་རོགས་པའི་གི་གསུང་གྲོས་གནང་དགོ་ནི་མས་པ་ལགས། ཐབས་ལམ་སོ་སོ་བསྟེན་དགོ་ནི་མས་པ་ལགས། ཏེ་ད་ལྟོ་ཡང་ཞུ་བ་ཕུལ་ཕུལ་ར་མེད། དེ་ལས་ང་བཅས་ཨ་ནི་ཐབས་ལམ་སོ་སོ་བསྟེན་ནི་ཟེར་མི་འདི་ཡང་ད་ཅི་བློ་སླབ་དགོ་མ་བདེ་ཁག་ཁ་ཅིག་མས་ཟེར་ཞུ་ནི་ལགས། ཏེ་ཨིན་རུང་ཡང་དུས་དང་བསྟུན་པའི་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་སྟེ་གནས་སྟངས་ཚུ་ཡར་དྲག་མ་བཏངམ་ཅིན་མི་སེར་ཚུ་གིས་ད་རེས་ག་ཨིནམ་སྦེ་ར་ཚོར་བ་བྱུང་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་གི་འཁོར་ལམ་དེ་ཚུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནོད་པ་བྱུང་དོ་ཡོདཔ་མ་ཚད་ལམ་བསུབ་མི་དེ་ཚུ་སེལ་ནི་གི་དོན་ལས་འགྲོ་སོང་དེ་ཚུ་ཡང་མཐོ་སུ་སྦེ་གནས་དོ་ཡོདཔ་ཨིན་པས། མ་གཞི་གཙུག་ལག་གཞི་རིམ་གོང་མའི་གི་ཤེས་ཡོན་སྦྱང་མི་དེ་ཚུ་གྲལ་རིམ་སློབ་གྲྭ་གི་གནས་ཚད་ཀྱི་དོན་ལས་སྦྱོང་བརྡར་འབད་དོ་ཡོདཔ་ཨིན་རུང་སྦྱོང་བརྡར་དེ་མཇུག་བསྡུ་བའི་གི་ཤུལ་ལུ་སློབ་གྲྭ་ཆུང་བ་དེ་ཚུ་ནང་ལུ་བཏངམ་མས་ཟེར་ཨིན་མས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོད་པའི་གི་ཉེན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་ལྔ་པའི་གི་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རིམ་གྲོ་འབད་ནི་དང་ནོར་ལྷ་མཆོད་ནི། གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི། ཁྱིམ་ཐོག་བཀབ་ནི་ཚོང་ལས་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་དེ་ལས་གོང་མའི་ཞབས་སར་བཅར་ནི་དེ་ཚུ་ལེགས་ཤོམ་འབད་རུང་དར་འཕྱར་ནི་དང་ཚོང་ལས་གསརཔ་འགོ་བཙུགས་ནི་དེ་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་གི་ཆུ་ཚོད་8:01ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་22་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ཚེ་དང་སྟོབས་འབྱོར་གྱི་ལཱ་ལུ་བརྩོན་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཁྱིམ་གསརཔ་ནང་འཛུལ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་སྨན་སྦྱོར་ནི་དེ་ཚུ་ལེགས་ཤོམ་འབདཝ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལས་གསརཔ་འགོ་བཙུགས་ནི་དེ་ལས་ཨ་ལོ་གི་རྩིས་སྟོན་འབད་ནི་དེ་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་གཟིགས་གནང་མི་དང་གསན་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་ ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་འབྲུག་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་1744907དང་77275143 1760832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་Engineering Earth ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིང་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ནཱ་ལས་རིམ་འདི་ཏེ་བསམ་རྩེ་རྫོང་ཁག་དུམ་སྟོད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་རྒེད་འོག་ནང་ལུ་འོང་། ཏེ་རྒེད་འོག་གི་ཏེ་ཁོང་མི་སྡེ་འགོ་ཁྲིདཔ་འདི་ཚུ་དང་གཅིག་ཁར་ལུ་ཕྱད། ཏེ་རྒེད་འོག་གི་གནས་སྟངས་ནང་ལུ་ད་ང་བཅས་ར་རྒེད་འོག་གི་འཆར་དངུལ་དང་བསྟུན་ཏེ་གིས་སྦེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འཁྲིལ་ཏེ་གིས་སྦེ་ཏེ་དཀའ་ངལ་གདོང་ལེན་འདི་ཚུ་རྒེད་འོག་ནང་ལས་ཕར་ཏེ་ག་དེ་སྦེ་ར་བྱུང་དོ་ག། དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་འབད་བའི་ག་ར་ཡོད་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ཏེ་དུམ་སྟོད་རྒེད་འོག་གི་རྒཔོ་ཏེ་དུར་ག་དཱས་ར་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་རྒཔོ་ལུ་ད་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་དུས་ཅི་ང་བཅས་ར་ཏེ་རྫོང་ཁག་ཚོགས་འདུ་ཏེ་ཚོགས་པའི་གི་སྐབས་ལུ་ཏེ་ནཱ་དུམ་སྟོད་རྒེད་འོག་གི་ཁ་ཐུག་ལས་དྲི་བ་ཅིག་ག་ཅི་བཀོད་དེ་གིས་སྦེ་འདུག་ཟེར་བ་ཅིན་ད་ང་བཅས་ར་ནཱ་ཏེ་དུམ་སྟོད་རྒེད་འོག་གི་མི་མང་གསོ་བའི་གི་ལྟེ་བ་ནང་ལུ་ཏེ་སྨན་གཡོག་མ་ལང་པའི་གི་དཀའ་ངལ་ཏེ་སྦོམ་སྦེ་ར་ཡོད་ཟེར་ཏེ་དེ་སྦེ་ད་འདི་ནང་ལུ་ཏེ་ཚོགས་བཞུགས་འདི་སྐབས་ལུ་ཞུ་ནུག་ཟེར། ད་ཨ་ནི་འབདཝ་ད་ལུ་ནཱ་ཏེ་ད་རིས་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། རྒེད་འོག་ནང་ལུ་ཏེ་གསོ་བའི་གི་སྨན་གཡོག་ག་དེམ་ཅིག་ཡོདཔ་ཨིན་ན། ད་ལྟོ་དཀའ་ངལ་ག་ཅི་བཟུམ་ཅིག་ར་བྱུང་སྟེ་ཡོདཔ་ཨིན་ན། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། གནམ་ལོ་2023ལས་སྦེ་ཏེ་ཧེ་མ་གི་སྨན་གཡོགམ་འདི་དགོངསམ་ཞུ་སྟེ་མོ་ར་ཕྱི་རྒྱལ་ཨོསི་ཊེ་ལི་ཡ་ལུ་ཆོས་ལྟ་བར་འགྱོ་ནི་ཟེར་སླབ་དགོངསམ་ཞུ་སྦེ་འགྱོ་བའི་ཤུལ་ལས་ཏེ་ད་ལྟོ་ཚུན་ཚོད་ང་བཅས་ནཱ་ལུ་ཡོད་རུང་མེད་རུང་སྨན་གཡོགཔ་གཅིག་ཙམ་ཅིག་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ཁོ་ར་འཕྲལ་འཕྲལ་སྦྱོང་བརྡར་ནང་ལས་ཕར་འགྱོ། དེ་ལས་ལོ་ལྟར་གྱི་ངལ་གསོ་ནང་ལས་ཕར་འགྱོ་སྦེ་འབདཝ་ད་ལུ་ད་དེ་ནང་ལུ་སྟབས་མ་བདེཝ་འདི་ག་ཅི་ཐོནམ་མས་ཟེར་བ་ཅིན་རྒས་རྒས་རྒན་རྒས་འདི་ཚུ་མང་ཤོས་ར་ད་ཁྲག་ཤུགས་ཀྱི་སྨན་ལེན་ཟ་མི་གུ་རམ་གྱི་སྨན་ལེན་ཟ་མི་འདི་ཚུ་འབད་འབདཝ་ད་ལུ་ད་ཁོང་གིས་འཕྲལ་འཕྲལ་ར་ཏེ་ནཱ་གསོ་བའི་ལས་རོགསཔ་འདི་ཚུ་གིས་མ་པ་ཁོང་གི་གནས་ཚུལ་འདི་ཚུ་འདི་ཕབ་བཞག་སྟེ་འབད་དེ་འབད་ཞུ་རུང་ལ་ལུ་གིས་འགྲུལ་འཕྲིན་མོ་བཱའིལ་འདི་ཚུ་ལག་ལེན་འཐབ་མ་ཤེས་ཏེ་གིས་སྦེ་མ་ཤེས་པར་སྦེ་ཏེ་ཁོང་ནཱ་ཚུན་ཚོད་ལྷོདཔ་ད་ལུ་ཏེ་སྨན་ཁང་འདི་སྒོ་བསྡམས་སྦེ་ལུས་མས་ཟེར་ཞུ་ནི་ལགས། ལགས། དཔེ་སྦེ་ཞུ་དོ་ཅིག་འབད་བ་ཅིན་སྐུ་གཟུགས་སྒང་རྒེད་སྤྱི་ཟེར་མི་གི་སྤྱི་འོག་ནང་ལུ་རྒེད་སྤྱི་ཟེར་མི་གཡུས་ཚན་འདི་ད་རྒེད་འོག་གི་སྨན་ཁང་གསོ་བའི་སྨན་ཁང་ལས་སྦེ་ཀི་ལོ་མི་ཊར་14ལྷགཔ་ཡོད་ཟེར་ཞུ་ནི། ལགས། ཏེ་འདི་ཚུ་ཁོང་གིས་ནཱ་ཚུན་ཚོད་ལྷོད། ཏེ་ལྟ་མ་ནཱ་ཏེ་ནཱ་ལྷོདཔ་ད་ལུ་སྨན་གཡོགཔ་འདི་ཚུ་མེད་པར་འབདཝ་ད་ལུ་ཁོང་ཏེ་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་ཐོ་ཕོག་སྟེ་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་གི་ཁ་ཐུག་ལས་ཞུ་བ་འདི་ཏེ་ང་བཅས་ར་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་ཞུ་བ་འདི་ཕུལ་ནུག། ད་ཨ་ནི་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་ལན་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། སྤྱིར་བཏང་མི་སེར་གྱིས་ཧ་གོ་དགོཔ་འདི་ག་ནི་བ་གལ་ཆེ་ཟེར། ད་ལྟོ་གནས་སྟངས་ནང་ལུ་བལྟ་བ་ཅིན་མི་སེར་འདི་ཚུ་ཡང་གནམ་མེད་ས་མེད་དཀའ་ངལ་ཕོག་སྟེ་གིས་སྦེ་ད་རིས་རྒེད་འོག་ཅིག་ནང་ལུ་ཏེ་ང་བཅས་ར་སྤྱི་འོག་ལྔ་ཨིན་མས། སྤྱི་འོག་ལྔ་གི་མི་སེར་འདི་ཚུ་ཐག་རིང་ས་ལས་ནཱ་ལྷོད་ཐད་རི་ཁར་ཏེ་སྨན་གཡོགཔ་གཅིག་ལས་བརྒལ་མིན་འདུག། གཅིག་ཡོད་མི་འདི་ཐད་རི་ཁར་སྦྱོང་བརྡར་ནང་འགྱོ། ད་ཨ་ནི་འབད་བའི་སྒང་ལས་དཀའ་ངལ་སྦོམ་སྦེ་ར་བྱུང་དོ་ཨིན་མས། ཏེ་ད་རིས་ནཱ་གི་ཁ་ཐུག་ལས་ཏེ་འདི་ནང་ལུ་གྲོས་གཞི་ཅིག་སྦེ་བཙུགས་སྦེ་འབདཝ་ད་ལུ་ཏེ་འདི་ནང་ལུ་ལན་ཅིག་ག་དེ་སྦེ་ཐོབ་ཅི་ག་ཟེར་མི་ཅིག་ལགས། ད་ལན་ཟེར་ཟེར་རུང་ད་ག་ཏེ་ར་འབད་དེ་འབད་ཞུ་རུང་ལས་ཁུངས་ཟེར་ནི་མེད། ལས་སྡེ་ཟེར་ནི་མེད། ག་ཏེ་ར་འབད་དེ་འབད་ཞུ་རུང་མི་སྟོབས་མ་ལང་མི་གི་དཀའ་ངལ་ཡོདཔ་ཨིན་ཟེར་གྱི་ཟེར་བའི་གི་ལན་ཟེར་ཅིག་ཕུལ་གནང་དེས་ལགས། ལགས། ཁོང་གིས་ལགས། ཏེ་ཨིན་ས་ཅིག་རུང་ད་ང་བཅས་ཀྱི་གསོ་བ་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་འདི་སྨན་གཡོགཔ་འདི་ཚུ་སྨན་གཡོགམ་འདི་ཚུ་ཐོབ་ཐེབས་སྦེ་གནང་ཐབས་ཅིག་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ད་ཞུཝ་ད་ལུ་ད་ནཱ་ལུ་རྐྱངམ་ཅིག་མེན་པར་ཞིནམ་ད་ད་གཞན་ཁ་ལས་ཕར་ཡང་ད་མང་ཤོས་ཅིག་དཔེ་སྦེ་ཞུ་དོ་ཅིག་འབད་བ་ཅིན་ཕུན་ཚོགས་དཔལ་རི་རྒེད་འོག་ལགས། ལགས། དེ་ནང་ལུ་སྨན་ཁང་ནང་ལུ་34དེ་ཅིག་སྨན་གཡོགཔ་འདི་ཚུ་མ་ལང་པའི་གི་དཀའ་ངལ་ཡོད་ཟེར་དེ་སྦེ་ར་གསུངས་གནང་དེས་ཟེར་ཞུ་ནི་ལགས། ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་རྒེད་འོག་ནང་ལས་ཕར་མ་པ་ཏེ་ད་རིས་ང་བཅས་ཀྱིས་རྒེད་འོག་ནང་ལས་ཕར་འགྱོ་སྟེ་རྒེད་འོག་གི་འཐུས་ཚང་འདི་ཚུ་གཅིག་ཁར་ལུ་ཕྱད། མི་སེར་ཚུ་དང་གཅིག་ཁར་ཕྱད་འབདཝ་ད་ལུ་ད་གསོ་བའི་གི་སྨན་གཡོག་མ་ལང་པའི་གི་དཀའ་ངལ་འདི་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨིནམ་ད་ལུ་ཅིག་ཁོང་གི་ཁ་ཐུག་ལས་ལ་ལུ་གིས་ག་ཅི་བཤདཔ་སྨོ་ཟེར་བ་ཅིན་ད་རྒེད་འོག་ནང་ལུ་སྨན་གཡོག་གཉིས་འདི་ཏེ་ང་བཅས་ར་གི་ཨམ་སྲུ་ཅིག་དང་དེ་ལས་ཕོ་སྐྱེས་ཅིག་འདི་མ་པ་ལས་དགོཔ་འདུག་ཟེར། ཏེ་ང་བཅས་ར་གི་ནདཔ་ད་ཨམ་སྲུ་ཅིག་འོངམ་འདྲཝ་ཅིག་འབད་བ་ཅིན་ད་འདི་དང་འབྲེལ་བའི་གི་ཁོང་གི་དཀའ་ངལ་སྨོ། ཨམ་སྲུ་དང་འབྲེལ་བའི་གི་དཀའ་ངལ་ཡོད་མི་འདི་ཚུ་ག་ར་ཏེ་ཁོང་བཤད་དགོ་པ་ཅིན་ཏེ་སྨན་གཡོགཔ་ཨམ་སྲུ་ཡོད་པ་ཅིན་གནམ་མེད་ས་མེད་སྟབས་བདེ་ཟེར། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་དཀའ་ངལ་ཡང་ག་དེ་སྦེ་བྱུང་དོ་ག། མི་སེར་གྱི་ཁ་ཐུག་ལས་འབད་རུང་ག་དེ་སྦེ་གསུངས་དེས་ལགས་ཟེར་ཞུ་ནི་ལགས། དཔེ་སྦེ་ཞུ་དོ་ཅིག་འབད་བ་ཅིན་ལགས། ཨིང་སྐད་ནང་འབད་བ་ཅིན་པེབ་སི་མེར་ཟེར་ཞུ་ནི་སྨོ་ལགས། ཨ་ནི་གི་སྐོར་ལས་ད་ཁོང་འདི་ཚུ་ཞབས་ཏོག་ལེན་པར་འགྱོ་དགོ་པས་སྨ་རེ། ཏེ་ད་རིས་ཁྱེད་ཀྱི་ཨམ་ཅིག་ལས་སྦེ་ད་ ད་ནཱ་ལུ་འགོ་བཙུགས་ནི་ཨིན་མས། དེ་གི་ཞབས་ཏོག་འདི་ཕུལ་ནི་ཨིན་མས། དེ་གི་དོན་ལས་ཞབས་ཏོག་ལེན་པར་འགྱོ་སྨ་རེ་ཟེར་ང་བཅས་ཀྱིས་ད་གོ་བ་བརྡ་སྤྲོད་འདི་ཚུ་མི་སེར་འདི་ཚུ་ལུ་ག་དེ་ཅིག་ལེགས་ཤོམ་སྦེ་སྤེལ་ཏེ་འབད་ཅི་རུང་མང་ཤོས་ར་ཏེ་ཨམ་སྲུ་འདི་ཚུ་གིས་འདི་རྒྱབ་སྐྱོར་རྐྱབ་མས་ལགས། ལགས། ད་ང་བཅས་ངོ་ཚ་ཡི། ཏེ་ཕར་ཕོ་རྒྱས་ཅིག་ཨིན་མས། ཏེ་ང་བཅས་ལུ་སྨན་བཅོས་འབད་མི་འདི་ཏེ་ཕར་ལུ་ཕོ་རྒྱས་ཅིག་ཨིན་མས། དེ་སྦེ་འབདཝ་ད་ལུ་ཏེ་ཨམ་སྲུ་ཡོདཔ་བཏུབ་པས། ཏེ་དེ་འབདཝ་ད་ལུ་ཕོ་རྒྱས་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ངོ་ཚཝ་མས། ཏེ་ཨ་ནི་བཟུམ་འདི་ང་བཅས་ཞབས་ཏོག་ལེན་པར་ཡང་ཏེ་འགྱོ་མི་ཚུགས་པས་ཟེར་བའི་གི་ཁོང་གིས་ཨ་ནི་བཟུམ་གྱི་གདོང་ལེན་འདི་ཚུ་ཡོད་ཟེར་ཞུ་ནི་ལགས། ལགས། ད་འདི་ཚུ་གསུང་གྲོས་འདི་ཚུ་ཞིབ་ཞིབ་སྦེ་ར་གནང་དོ་ག་ལགས། ད་རྫོང་ཁག་ཚོགས་འདུ་ཚོགས་པའི་གི་སྐབས་ལུ་ད་རིས་མ་པ་ནཱ་གི་ཁ་ཐུག་ལས་དེ་སྦེ་ཞུ་ནུག། ཏེ་རྫོང་ཁག་སོ་སོ་འདི་ཚུ་ལས་ཁ་ཐུག་ལས་རྒེད་འོག་སོ་སོ་གི་ཁ་ཐུག་ལས་འབད་དེ་འབད་ཞུ་རུང་འདི་ཚུ་ག་དེ་སྦེ་གསུང་ནི་འདུག་ལགས། ཁོང་གི་ཁ་ཐུག་ལས་འབད་རུང། མདང་ཞག་ང་བཅས་ཀྱི་རྒེད་འོག་ཚོགས་སྡེ་ཐེངས་བརྒྱད་པམ་འདི་ནང་ལུ་གྲོས་གཞི་འདི་ང་བཅས་དུམ་སྟོད་རྒེད་འོག་གིས་ཕུལ། ཏེ་འདི་དང་གཅིག་ཁར་ལུ་ད་རྣམ་རྒྱལ་ཆོས་གླིང་། ལགས། དཔེ་འབད་བ་ཅིན་དེ་ལས་ནོར་རྒྱས་སྒང་། དེ་ལས་ཕུན་ཚོགས་དཔལ་རི། ཏེ་རྟ་སྡིང་། ག་ཏེ་ར་འབད་དེ་འབད་ཞུ་རུང་ད་ལྟོ་སྨན་གཡོགཔ་འདི་ཚུ་མ་ལང་པའི་གི་དཀའ་ངལ་ཡོདཔ་ཨིན་ཟེར་ག་ར་གིས་ཤེས་ཅི་ལགས། ད་འདི་དང་གཅིག་ཁར་ལུ་ང་བཅས་ཀྱི་ད་ལྟོ་རྫོང་ཁག་ཚོགས་འདུ་ནང་ལུ་རྐྱངམ་ཅིག་མེན་པར་ཞིནམ་ད་ང་བཅས་ཀྱི་ཧེ་མ་ང་བཅས་ར་རྡོ་ཕུག་ཅན་རྟ་སྡིང་གི་ཆེ་བསྟོད་ཅན་གྱི་འཐུས་མི་དྲག་ཤོས་ཨོ་རྒྱན་བླ་མ་མཆོག་ལུ་ཡང་ང་བཅས་ཀྱིས་ཞུ་བ་ཕུལ། ཏེ་ཧེ་མ་གི་ང་བཅས་ཀྱི་དྲག་ཤོས་རྫོང་བདག་གི་ཡིག་ཚང་ལུ་ཡང་ང་བཅས་ཀྱིས་ཞུ་ཚིག་འདི་ཚུ་ཕུལ་ཡི་ལགས། ཨིན་ས་ཅི་རུང་ཡང་ཏེ་ནཱ་ལས་ཏེ་བློན་པོ་དང་ཆེ་བསྟོད་ཅན་གྱི་འཐུས་མི་ག་བྱོན་ཏེ་འབད་ཞུ་རུང་དེ་བཟུམ་གྱི་དཀའ་ངལ་ཡོད་ཟེར་ང་བཅས་ཀྱིས་ད་ཞུ་བ་འདི་ཕུལ་ཕུལ་ས་ར་ཡོད་ཟེར་ཞུ་ནི། ཏེ་ཨ་ནི་སྦེ་འབདཝ་ད་ལུ་ད་མགྱོགས་སུ་ཅིག་སྦེ་ང་བཅས་ལུ་སྨན་གཡོགཔ་ཅིག་འདི་གནང་ཐབས་ཅིག་ཡོད་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ཟེར་ཞུ་ནི། ལགས། ད་ཨ་ནི་ཞུ་དགོ་པས་ལགས། ཁག་ཆེ་ཤོས་ཅིག་ག་ཅི་མཐོང་ཡི་ཟེར་བ་ཅིན་ད་རྫོང་ཁག་ཚོགས་འདུ་འདི་ནང་ལུ་གསུང་གྲོས་གནང་དེ་ལས་གྲོས་གཞི་ཅིག་སྦེ་བཏོན་ཞིནམ་ལས་ཏེ་ཡང་ང་བཅས་ར་གི་ཏེ་སྤྱི་ཚོགས་ནང་ལུ་གསུང་གྲོས་གནང་ནི་གི་དོན་ལས་ད་འདི་ནང་ལུ་ད་རིས་ནཱ་རྫོང་ཁག་གི་ཁ་ཐུག་ལས་སྦེ་ཏེ་གྲོས་གཞི་སྦེ་ཕུལ་ནི་གི་འདི་ཚུ་ཡང་གསུང་གྲོས་གནང་ནི་འདུག་ག་ལགས། ག་དེ་སྦེ། ཡོད་ལགས། ང་བཅས་ཀྱི་རྫོང་ཁག་ཚོགས་འདུ་གི་ནང་ལུ་ར་ད་ང་བཅས་ཀྱིས་ཆ་འཇོག་གྲུབ་ཚུགས་པའི་གི་གྲོས་གཞི་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ར་ང་བཅས་ཀྱིས་གྲོས་གཞི་འདི་ཚུ་གྲུབ་སྦེ་སྦེ་ད་ག་ར་གིས་ཨིན་པ་ཨིན་མེན་པ་མེན་སྦེ་ད་འབད་ཚུགས་འབད་ཚུགས་སྦེ་ར་འབད་མ་ཚུགས་ཏེ་ཡར་ལུ་ང་བཅས་ཀྱིས་ཕུལ་ནི་ཡོད་ཟེར་ཞུ་ནི། ལགས། ད་ཅི་ད་རིས་ནཱ་དུམ་སྟོད་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འཐུང་ཆུ་དང་ཞིང་ཆུ་གི་སྐོར་ལས་ཅིག་ཞུ་དགོ་པས་ཟེར། ད་ཞིང་ཆུ་ཡང་མ་ལངམ་སྦེ་ཡོད་པའི་གི་གུ་ད་འཐུང་ཆུ་གི་འདི་གནམ་མེད་ས་མེད་དཀའ་ངལ་ཡོད་ཟེར། ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་བསམ་འཆར་འདི་ཚུ་བཤདཔ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ད་རིས་ནཱ་བུ་གི་ཁ་ཐུག་ལས་ཏེ་འཆར་གཞི་ཅིག་ག་དེ་སྦེ་བརྩམས་ཏེ་གིས་སྦེ་ད་འཐུང་ཆུ་ཅིག་འཐོན་ནི་གི་དོན་ལས་ཏེ་འདི་ཚུ་ད་ང་བཅས་ར་མ་དངུལ་གྱི་ཐད་ཁར་ལས་འབད་དེ་འབད་རུང་ག་དེ་སྦེ་བཞག་སྟེ་ཡོད་ག་ཟེར་མི་ཅིག་ལགས། ཡང་ཆུ་གི་རྐ་ར་མེདཔ་ཨིན་ན་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག་ལགས། ལགས། དེ་གི་ཐད་ཁར་འབདཝ་ད་ལུ་ད་དུམ་སྟོད་རྒེད་འོག་ནང་ལུ་འབད་བ་ཅིན་ནཱ་གིས་གསུངས་དོ་བཟུམ་སྦེ་ར་ད་འཐུང་ཆུ་དང་ཞིང་ཆུ་གཉིས་ཆ་ར་གི་དཀའ་ངལ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་ལོ་ལྟར་བཞིན་དུ་མ་དངུལ་འདི་ཚུ་གཞུང་གིས་ང་བཅས་ལུ་གནང་། ད་ང་བཅས་ཀྱིས་མ་དངུལ་འདི་ཚུ་བགོ་བཀྲམ་འབད་འབདཝ་ད་ལུ་གཅིག་མེན་གཅིག་སྤྱི་འོག་ནང་ལུ་འཐུང་ཆུ་གི་རྐ་འདི་ཚུ་ཉམས་བཅོས་འབད་ནི་དང་དེ་ལས་ཁོང་ལུ་པའིཔ་དང་འདི་ཚུ་མཁོ་སྒྲུབ་འབད་ནི་གི་མ་དངུལ་འདི་ཚུ་བགོ་བཀྲམ་འབད་འབད་འབད་དོ་ཟེར་ཞུ་ནི་ལགས། དཔེ་སྦེ་ཞུ་རུང་ཅིག་འབད་བ་ཅིན་དུས་ཅི་གི་འཆར་ལོ་འདི་ནང་ལུ་25དང་26གི་འཆར་ལོ་འདི་ནང་ལུ་ང་བཅས་ཀྱི་དུམ་སྟོད་ཁ་གླིང་སྤྱི་འོག་ཕུ་ཙེ་ན་ཟེར་མི་གི་གཡུས་ཚན་ནང་ལུ་འཐུང་ཆུ་གི་རྐ་འདི་ཚུ་ཉམས་བཅོས་འབད་ནི་གི་ལས་སྣ་ཅིག་དེ་ཡང་གྲུབ་ཚར་ཡི་ཟེར་ཞུ་ནི། ལགས། ཏེ་ན་ཧིང་གི་འཆར་ལོ་འདི་ནང་ལུ་འབད་བ་ཅིན་དུམ་སྟོད་ཆེ་བ་ཟེར་མི་གི་སྤྱི་འོག་ནང་ལུ་ང་བཅས་ཀྱིས་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས། ཏེ་འདི་དང་གཅིག་ཁར་ལུ་ང་བཅས་ཀྱིས་ད་སང་ཕོད་ཀྱི་འཆར་ལོ་འདི་ནང་ལུ་ཡང་ང་བཅས་ཀྱིས་དཔེ་སྦེ་ཞུ་བ་ཅིན་མེད་སྒང་སྤྱི་འོག་དེ་ལས་སྐུ་གཟུགས་སྒང་སྤྱི་འོག་འདི་ནང་ལུ་སྤྱི་འོག་གཉིས་ནང་ལུ་དོ་རུང་ཡང་ང་བཅས་ཀྱིས་མ་དངུལ་འདི་ཚུ་བགོ་བཀྲམ་འབད་དེ་ཡོད་ཟེར་ཞུ་ནི་ལགས། ལགས། དེ་ལས་ཞིང་ཆུ་གི་ཐད་ཁར་ཡོདཔ་ད་འདི་ད་ང་བཅས་ཀྱིས་འདི་འཐུང་ཆུ་ར་ད་ཀི་ལོ་མི་ཊར་10དེ་ཅིག་གི་འདི་ནང་ལུ་རྐ་འདི་ཚུ་འདི་ནང་དེམ་ཅིག་སྦེ་ང་བཅས་ཀྱིས་བགོ་བཀྲམ་འབད་དེ་ཡོད་ཟེར་ཞུ་ནི་ལགས། ལགས། དེ་ལས་ཞིང་ཆུ་འདི་ད་ཧེ་མ་གི་ཨ་ནི་གནམ་གཤིས་གནས་སྟངས་ཀྱི་གནམ་གཤིས་འགྱུར་བ་གི་ར་ཨིན་ཟེར་ཞུ་ནི་ལགས། ད་ག་ར་ཡོད་མི་འདི་ཚུ་ཆུ་གི་རྐ་འདི་ཚུ་ག་ར་སྐམ་འགྱོ། ལགས། ཏེ་ད་ལྟོ་འདི་ང་བཅས་ཀྱིས་འདི་འབད་ཐབས་གནམ་མེད་ས་མེད་ཅིག་མེད་ལགས། ད་ང་བཅས་ཀྱིས་མ་པ་རྒེད་འོག་གི་ཁ་ཐུག་ལས་འདི་ད་སྐུ་ཆེ་ཟེར་མི་གི་རོང་ཆུ་ཅིག་ཡོདཔ་ལགས། ལགས། རོང་ཆུ་ད་འདི་ནང་ལུ་ང་བཅས་ཀྱིས་མ་དངུལ་རྒེད་འོག་གི་ནང་བཞིན་གྱི་མ་དངུལ་གྱིས་སྦེ་འབད་བ་ཅིན་འབད་ཐབས་མ་པ་ལས་མེད་ཟེར་ཞུ་ནི་ལགས། འདི་ནང་ལུ་ག་ཅི་སྦེ་ཟེར་བ་ཅིན་ཀི་ལོ་མི་ཊར་14ལྷགཔ་ཡོད་ཟེར་ཞུ་ནི་ལགས། ལགས། ཏེ་ཨ་ནི་ཨམ་ཅིག་ནང་ལས་འཐོན་ཚུགས་པ་ཅིན་ང་བཅས་ཀྱིས་ཚར་ཅིག་ག་ཏེ་ཡང་ང་བཅས་ཀྱིས་ ང་བཅས་ཀྱིས་ཏེ་དེ་ནང་ལུ་ད་དཔའ་ཙམ་ཅིག་ལགས། ལགས། དཔེ་འབད་བ་ཅིན་ང་བཅས་ཀྱི་OYE ཟེར་ལགས། Organization for Youth Empowerment ཟེར་མི་གི་དེ་ནང་ལུ་ཡང་ང་བཅས་ཀྱིས་ཚར་གཅིག་ཞུ་ཚིག་འདི་ཚུ་ཕུལ་ཏེ་པོརོ་པོ་ཟཱལ་འདི་ཚུ་བཙུགས། དེ་ནང་ལུ་ཡང་ཐོབ་མ་ཚུགས་ལགས། དེ་ལས་ཤུལ་ལས་འབདཝ་ད་ད་རུང་ང་བཅས་ཀྱི་Bhutan Trust Fund ཟེར་དེ་ནང་ལུ་ཡང་ང་བཅས་ཀྱིས་ཞུ་ཚིག་འདི་ཚུ་པོརོ་པོ་ཟཱལ་འདི་ཚུ་བཙུགས། དེ་ནང་ཡང་ཐོབ་མ་ཚུགས་ཟེར་ཞུ་ནི་ལགས། གལ་སྲིད་ང་བཅས་ཀྱིས་མ་དངུལ་ཨ་ཙི་འབོར་ཆེ་ཏོག་ཏོ་སྦེ་ར་ཐོབ་ཚུགས་པ་ཅིན་དེ་གིས་ཏེ་ང་བཅས་ཀྱིས་ག་དེ་སྦེ་མནོ་ཡི་ཟེར་བ་ཅིན་འདི་ཚུ་ཧེ་མ་ཡོད་སའི་གི་ཨ་ནི་ག་ལི་ཟེར་སྨོ་ལགས། སི་ཊིམ་འདི་ནང་ལུ་གཡུས་ཚན་ནང་ལུ་ཡང་སྤྱི་འོག་སྤྱི་འོག་ནང་ལུ་ཧེ་མ་ཡོད་མི་གི་ག་ལིས་ནང་ལས་ཕར་ཆུ་བཏང་པ་ཅིན་དེ་གིས་ཏེ་འཐུང་ཆུ་ཡང་བཏུབ་པས། དེ་ལས་ཞིང་ཆུ་ཡང་བཏུབ་པས་ཟེར། དེ་འབདཝ་ད་ང་བཅས་ཀྱིས་གཞན་ཁ་ལས་ཡང་གཞུང་ལྟེ་བ་ལས་སྦེ་མ་དངུལ་ཐེབས་སྦེ་ཡང་སོ་སོ་སྦེ་མ་ཐོབ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ལོ་གཉིས་དེམ་ཅིག་གི་རྒེད་འོག་གིས་ཐོབ་ནི་ཡོད་པའི་གི་མ་དངུལ་འདི་ང་བཅས་ཀྱིས་ལོ་གཉིས་དེ་ཅིག་གི་འཆར་ལོ་གཉིས་དེ་ཅིག་གི་མ་དངུལ་ཕར་ག་ར་ང་བཅས་ཀྱིས་བགོ་བཀྲམ་འབད་རུང་ཡང་ཏེ་དེ་ནང་ལུ་མི་ལང་མས་ཟེར་ཞུ་ནི་ལགས། ལགས། ད་ཅི་ད་རིས་ང་བཅས་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཧཱ་རྫོང་ཁག་དང་ད་རིས་ང་བཅས་ར་བསམ་རྩེ་རྫོང་ཁག་གཉིས་འཐེན་འཛོལ་འབད་ས་གི་ས་གོ་འདི་ཏེ་དང་པ་ཡར་ང་བཅས་ར་རྡོ་ཕུག་ཅན་རྒེད་འོག། རྡོ་ཕུག་ཅན་ལས་སྦེ་ད་རིས་དུམ་སྟོད་རྒེད་འོག། དེ་ལས་སྦེ་ཏེ་ང་བཅས་ར་མར་ཏེ་ཧཱ་གི་རྫོང་ཁག་འདི་འཐེན་འཛོལ་འབདཝ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ཏེ་ལམ་འདི་ང་བཅས་ཀྱིས་ནཱ་འོང་སྦེ་བལྟ་བ་ཅིན་གནམ་མེད་ས་མེད་ལེགས་ཤོམ་སྦེ་བྱ་སྦོམ་སྦེ་ར་བཟོ་སྟེ་གི་སྦེ་སྡོད་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དེ་ལས་བརྟེན་ཏེ་གི་སྦེ་ཏེ་ད་རིས་ནཱ་དུམ་སྟོད་རྒེད་འོག་གི་མི་སེར་བཟུམ་ཅིག་འབད་བ་ཅིན་ཏེ་འོང་འབབ་རེ་དེ་ལས་ཏེ་ཚོང་འབྲེལ་རེ་འཐབ་ནི་གི་ས་གོ་རེ་ཐོབ་དོ་ག། དེ་ལས་བརྟེན་ཏེ་གི་སྦེ་འོང་འབབ་རེ་ག་དེ་སྦེ་བཟོ་ཚུགས་པས། ཁེ་ཕན་ཅིག་ག་དེ་སྦེ་བྱུང་མས་ག་ཟེར་མི་ཅིག་ལགས། ཧེ་མ་དང་ཕྱདཔ་ད་ཏེ་ད་གཞུང་བཀའ་དྲིན་ཆེ་ནི་དེ་གིས་ད་ལྟོ་གཞུང་ལམ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་ཡོད། ཏེ་དེ་གི་ཁེ་ཕན་འདི་ག་དེ་སྦེ་བྱུང་མས་ཟེར་བ་ཅིན་མི་སེར་འདི་ཚུ་ལུ་ཕན་པ་ག་དེ་སྦེ་ཡོད་ཟེར་བ་ཅིན་ལགས། ད་རིས་ནངས་པ་མི་སེར་འདི་ཚུ་གིས་ཚོད་བསྲེ་དང་དེ་ལས་མར་དར་ཚི་འདི་ཚུ་མང་ཤོས་ཀྱིས་ཡར་ཐིམ་ཕུག་སྤ་རོ་ཧཱ་ལས་ཕར་བཙོང་པར་འབགཔ་མས་པ་ལགས། ལགས། ཏེ་དེ་སྦེ་འབགཔ་ད་ལུ་ད་ནམ་དགུན་འབད་བ་ཅིན་དེ་ནང་ལུ་སྟབས་མ་བདེཝ་གནམ་མེད་ས་མེད་ཅིག་མིན་ནུག། ཨིན་ཟེར་ཅི་རུང་ཡང་ཏེ་ད་ནམ་བྱཱར་འབདཝ་ད་ལུ་ཁོང་གིས་གལ་སྲིད་མར་ཕུན་ཚོགས་གླིང་བདའ་སྟེ་འབག་དགོཔ་འདྲཝ་ཅིག་འབད་བ་ཅིན་ནམ་བྱཱར་གྱི་སྐབས་ལུ་ཚོད་བསྲེ་འདི་ཚུ་མང་ཤོས་ར་མེདཔ་ཐལཝ་མས་པ་ལགས། ལགས། ཚིགཔ་གིས་སྦེ་ལགས། ཏེ་དཔེ་ནཱ་ལས་སྦེ་འགྱོ་བ་ཅིན་ཁོང་ནཱ་ལས་གསང་སྦས་ཁ་ཐོན། གསང་སྦས་ཁ་གྲོང་ཁག་ནང་ལས་ཐོན། གསང་སྦས་ཁ་གྲོང་ཁག་ནང་ལས་སྐར་མ་30་དེ་ཅིག་ཡར་ལྟ་ཟེར་བའི་སྒང་ལས་ཏེ་དེ་ལས་ཏེ་ཡར་ལུ་ཨ་ནི་ཀ་ལའི་མེ་ཊིག་ཀོན་ཌི་ཤཱན་ཡང་ཨ་ནི་ཨ་ཙི་བསིལ་ཏོང་ཏོ་ཨིན་ནི་བསིལ་ཏོང་ཏོ་ཨིན་ནི་དེ་གིས་ད་ཁོང་གི་ཚོད་བསྲེ་འདི་ཚུ་ཡང་མེདཔ་མ་ཐལ་བར་སྦེ་ཡར་ལུ་ལྷོད་ཚུགས་ནི་མས་ཟེར་ཞུ་ནི་ལགས། ལགས། དེ་ལས་དེ་དང་གཅིག་ཁར་ལུ་འཕྲལ་འཕྲལ་ར་ང་བཅས་ཀྱི་ཕུན་ཚོགས་གླིང་དང་ཐིམ་ཕུག་གི་གཞུང་ལམ་འདི་ཚུ་གལ་སྲིད་ཨ་ནི་ས་རུད་དང་ཆུ་རུད་ཐོན་སྦེ་སྦེ་ཏེ་དེ་ནང་ལུ་བོ་ལོག་རེ་འགྱོ་སྦེ་དེ་སྦེ་ཞུ་རུང་ཡང་ཏེ་ནཱ་ལས་སྦེ་ཐོན་འགྱོ་སའི་གི་ས་གོ་ཅིག་ཨིན་པ་ལས་བརྟེན་ཏེ་དེ་ནང་ལུ་ཏེ་ད་དུམ་སྟོད་རྒེད་འོག་གི་མི་སེར་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ད་ལོ་ལྟར་འཆར་དངུལ་གྱི་སྐོར་ལས་ཅིག་ད་ལོ་ལྟར་གྱི་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ཟེར་ལགས། ཏེ་ད་རེས་གཞུང་གི་ཁ་ཐུག་ལས་ང་བཅས་ར་ཏེ་ལོ་ལྟར་བཞིན་དུ་འཆར་དངུལ་འདི་ཏེ་རྒེད་འོག་ནང་ལུ་གནང་མི་མས། ད་ཨ་ནི་འབདཝ་ད་ལུ་ད་རེས་ཅིག་རྒེད་འོག་ནང་ལས་ཕར་ཁྲི་འཛིན་ཚུ་དང་གཅིག་ཁར་ལུ་ཏེ་གྲོས་བསྟུན་རེ་འབད་བལྟཝ་ད་ལུ་ག་ཅི་སླབ་སྨོ་ཟེར་བ་ཅིན་ད་ད་རེས་འབད་བའི་སྒང་ལས་མ་དངུལ་འདི་ཏེ་70%་ཙམ་ཅིག་ཏེ་ད་ལྟོ་དང་པ་ལུ་ཨ་ནེམ་ཙམ་ཅིག་ཐོབ་ཡི་ཟེར། ཏེ་70%་གུ་ཏེ་ལས་སྣ་འདི་འཆར་གཞི་བརྩམས་ཏེ་གྲུབ་འབྲས་འདི་བཏོན་ཞིནམ་ལས་འདི་དང་འཁྲིལ་ཏེ་གི་སྦེ་ཏེ་གྲུབ་འབྲས་དང་འཁྲིལ་ཏེ་གི་སྦེ་ཙམ་ཅིག་དེ་ལས་30%་འདི་ཤུལ་ལས་ཏེ་དེ་སྦེ་གཞུང་གི་ཁ་ཐུག་ལས་དེ་སྦེ་གནང་ནི་ཨིན་ཟེརཝ་ད་ལུ་ད་ལཱ་འབད་ནི་གི་ཐད་ཁར་ད་རེས་རྒེད་འོག་ནང་ལུ་ས་གོ་ནང་ལུ་བཞུགས་མི་ནཱ་བུ་ཨིན་མས། ནཱ་བུ་གི་ཁ་ཐུག་ལས་འཆར་གཞི་བརྩམས་ལཱ་མཛད་པའི་གི་ནམ་དུས་ལུ་དེ་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་ཐོན་པས་ག་ཟེར། འཆར་གཞི་བརྩམ་ནི་གི་ནང་ལུ་འབད་དེ་འབད་ཞུ་རུང་དེ་གིས་ཐོ་ཕོག་པས་ག་ཟེར་མི་ཅིག་ལགས། ག་དེ་སྦེ་ཨིན་ན་ཟེར་མི་ཅིག་ལགས། གནང་སྦྱིན་གྱི་མ་དངུལ་གྱི་ཐད་ཁར་འབདཝ་ད་ལུ་ཏེ་ད་70%་དང་དེ་ལས་30%་འབདཝ་ད་ལུ་སྟབས་མ་བདེཝ་འདི་ཨ་ཙི་རེ་ཡོད་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ང་བཅས་ཀྱིས་ད་དང་པ་ར་ད་རྒེད་འོག་གི་གནང་སྦྱིན་གྱི་འཆར་ལོ་ཨ་ནི་འདི་གི་གནང་སྦྱིན་གྱི་མ་དངུལ་འདི་ཨ་ནེམ་ཅིག་མས་སྨ་རེ་ཟེར། དེ་འབདཝ་ད་ལུ་70%་འདི་ཨ་ནེམ་ཅིག་མས། ཏེ་ད་ལྟོ་ང་བཅས་ཀྱིས་ལས་སྣ་འདི་ཚུ་བརྩམས་སྦེ་འབདཝ་ད་ལུ་ཁྱེད་ཀྱིས་ལས་སྣ་འདི་ཚུ་བརྩམས་སྦེ་འབདཝ་ད་ལུ་70%་ལུ་གཞི་བཞག་སྟེ་གི་སྦེ་ལས་སྣ་འདི་ཚུ་བརྩམ་དགོ་སྨ་རེ་ཟེར། ཏེ་30%་འདི་ད་ག་དེ་སྦེ་ཐོབ་ཨ་ནི་ཚུགས་ག་མི་ཚུགས་ག་ཟེར་གྱི་ཨ་ནི་འདི་གཏན་འཁེལ་མིན་ནུག་སྨོ་ལགས། ཨ་ནི་སྦེ་འབདཝ་ད་ལུ་མང་ཤོས་ར་ང་བཅས་ཀྱིས་འདི་ག་དེ་སྦེ་འབད་དགོཔ་ཐོནམ་མས་ཟེར་བ་ཅིན་མཁོ་སྒྲུབ་ཀྱི་ལས་སྣ་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ལགས། དཔེ་སྦེ་ཞུ་བ་ཅིན་ཕར་སློབ་གྲྭ་ནང་ལུ་ཁོང་ལུ་ཨ་ལུ་འདི་ཚུ་ལུ་སྡོད་ཁྲི་དང་རྐང་ཁྲི་འདི་ཚུ་ཉོ་ནི་ལོ། དེ་ལས་ཁོང་ལུ་ད་རིས་ནངས་པ་འབད་སྒང་ལས་དུས་ཀྱི་འགྱུར་བ་དང་བསྟུན་སྦེ་འབདཝ་ད་ལུ་ང་བཅས་ཀྱིས་ སི་མཱརཊ་ཊི་བི་ལགས། སི་མཱརཊ་ཊི་བི་འདི་ཚུ་ཡང་ཉོ་སྦེ་ཁོང་ལུ་བྱིན་དོ་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ཨ་ནི་བཟུམ་གྱི་མཁོ་སྒྲུབ་འབད་ནི་གི་འདི་ཚུ་འབད་བ་ཅིན་ང་བཅས་ཀྱིས་བརྒྱ་ཆ་30ལུ་བཞག་སྟེ་གིས་སྦེ་ད་ངེས་མ་འབད་ནི་གི་ལས་སྣ་སྦོམ་འདི་ཚུ་ཏེ་བརྒྱ་ཆ་70གི་འདི་ནང་ལུ་ང་བཅས་ཀྱིས་ལས་སྣ་འདི་ཚུ་བརྩམས་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། གལ་སྲིད་ང་བཅས་ཀྱིས་བརྒྱ་ཆ་ལས་བརྒྱ་ཆ་ག་ར་སྟབས་གཅིག་ཁར་སྦེ་ཐོབ་པ་ཅིན་ང་བཅས་ཀྱིས་ལས་སྣ་འདི་ཚུ་བརྩམ་རུང་ཡང་ད་ང་བཅས་ཀྱིས་ག་ར་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ད་ཨ་ནི་འབད་ནི་ཨིན་སྨ་རེ་ཟེར་གྱི་གཏན་འཁེལ་ང་བཅས་ཀྱིས་ཞུ་ཚུགས་ནི་མས་པ་ལགས། དེ་འབདཝ་ད་ད་performance based grant ཟེར་ལགས། ད་ཨ་ནི་དང་འཁྲིལ་སྦེ་འབདཝ་ད་ལུ་ད་བརྒྱ་ཆ་30འདི་དཔེ་སྦེ་ཞུ་བ་ཅིན་འབུམ་10ཐོབ་ནི་མས་ཟེརཝ་ད་ལུ་འདི་ནང་ལུ་ནངས་པ་གནངས་ཚེ་གཏན་འཁེལ་ང་བཅས་ཀྱིས་འབུམ་10འདི་ཐོབ་ག་མི་ཐོབ་ཨ་ནི་ཡང་མི་ཤེས་པས་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ལས་སྣ་འདི་ཚུ་བརྩམ་ད་ཡང་ཅིག་སྟབས་མ་བདེཝ་འདི་ཡོད་ཡོད་ཟེར་ཞུ་ནི་ལགས། ལགས་ལགས་ལགས། ད་ཅི་ད་རིས་ང་བཅས་ར་འདི་རྒེད་འོག་ནང་ལས་ཕར་ཏེ་ད་རིས་ནཱ་དོམ་མདའ་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་མཐུན་རྐྱེན་འདི་ཚུ་ད་ག་དེ་སྦེ་ཡོད་ག་ཟེར་མི་ཅིག་ལགས། མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གི་ཏེ་མ་པ་གསོ་བ་གི་སྐོར་ལས་འདི་ད་ཅི་ཞུ་ཡི། ད་ཤེས་རིག་གི་ཐད་ཁར་ལུ་འབད་རུང་འདྲ་ལམ་གྱི་ཐད་ཁར་ལུ་འབད་རུང་འདྲ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ཧེ་མ་དང་ཕྱདཔ་ད་འདི་ད་འདི་ང་བཅས་ཀྱི་རྫོང་ཁག་རོཌ་དང་དེ་ལས་ཧཱ་བསམ་རྩེ་གི་གཞུང་ལམ་ཡོད་ནི་འདི་གིས་ད་ལྟོ་འདི་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ཏེ་གཡུས་སྒོ་ནང་ལས་ཕར་འབད་དེ་འབད་ཞུ་རུང་སྤྱི་འོག་དང་གཡུས་ཚན་ནང་ལས་ཕར་འབད་དེ་འབད་ཞུ་རུང་ད་ང་བཅས་ཀྱི་སོ་ནམ་ཞིང་ལམ་འདི་ཚུ་ག་ར་བཏོན་ས་ལས་བཏོན། ཏེ་ཨ་ནི་སྦེ་འབདཝ་ད་ལུ་ད་མང་ཤོས་ར་ཨ་ནི་སོ་ནམ་ཞིང་ལམ་འདི་ཚུ་འདི་ནམ་དགོཔ་མས་ཟེར་བ་ཅིན་མི་སེར་འདི་ཚུ་གི་ལོ་ཐོག་འདི་ཚུ་བསྡུ་རནམ་ད་ལགས། དེ་ལས་གཅིག་འདི་ཁོང་གནམ་ས་རེ་ཕོག་སྦེ་འབདཝ་ད་ལུ་སྨན་ཁང་ནང་ལས་ཕར་འབག་དགོཔ་ཐོན། ཨ་ནི་བཟུམ་སྦེ་ཡང་རྒ་རྒས་རྒན་རྒས་འདི་ཚུ་ཁོང་གི་ནང་ལུ་ཞབས་ཏོག་འདི་ཚུ་ལེན་པར་འོངམ་ད་ལུ་དེ་ནང་ལུ་ཁོང་ར་རྐང་སྟོང་སྦེ་འོང་གེ་ཟེར་གནམ་མེད་ས་མེད་ཐག་རིང་ས་གི་དེ་ཨིན་མས། དེ་ནང་ལུ་ད་ཨ་ནི་ཁོང་རྐང་སྟོང་སྦེ་འོང་མ་ཚུགས་མི་འདི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་འབད་ཚུགས་རུང་ཚུགས་མ་ཚུགས་རུང་མ་ཚུགས་འཁོར་ལམ་མེད་པའི་སྒང་ལས་ཁོང་རྐང་སྟོང་སྦེ་ར་འོང་དགོ་པས་ལགས། ཏེ་ད་རེས་ནངས་པ་འབད་བའི་སྒང་ལས་ཏེ་ད་ང་བཅས་ཀྱི་ད་རྒེད་འོག་གི་ལས་སྣ་འདི་ཚུ་བརྩམ་ད་ཡང་ཏེ་མང་ཤོས་ར་ཞུ་བ་ཡང་ག་དེ་སྦེ་ཕུལཝ་མས་ཟེར་བ་ཅིན་མི་སེར་འདི་ཚུ་གིས་ང་བཅས་ལུ་སོ་ནམ་ཞིང་ལམ་འདི་དགོ་པས་ཟེར་ལགས། ཏེ་དེ་ནང་ལུ་སོ་ནམ་ཞིང་ལམ་འདི་ར་ལེགས་ཤོམ་ཡོད་པ་ཅིན་སོ་ནམ་གྱི་རྒྱ་སྐྱེད་འདི་ཚུ་གིས་ཁོང་གི་ཨ་ནི་རང་གི་བཟའ་འཐུང་གི་རིགས་འདི་ཚུ་འབག་ནི་ནང་ཡང་ཁོང་ལུ་སྟབས་བདེ། དེ་དང་གཅིག་ཁར་ལུ་ཁོང་གི་མཐུན་རྐྱེན་འདི་ཚུ་ཡོད་དེ་འབད་ཞུ་རུང་བཙོང་ནི་ལུ་ཡང་གནམ་མེད་ས་མེད་བཙོང་པར་འབགཔ་ད་ལུ་ཡང་ཏེ་ཁོང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ལགས། ད་ད་རིས་ནཱ་དོམ་མདའ་རྒེད་འོག་གི་མི་སེར་འདི་ཚུ་ཏེ་ང་བཅས་ར་སོ་ནམ་གྱི་ལཱ་ཟེར་རུང་དངུལ་ཐོག་ལྡུམ་ར་གི་ལཱ་ཟེར་རུང་ངོ་མ་ག་ཅི་འབདཝ་སྨོ་ཟེར་བ་ཅིན་མང་ཤོས་ཅིག་ང་བཅས་ནཱ་འོང་སྟེ་དྲི་ལན་རེ་འབད་ཏེ་ས་གོ་ནང་འོང་སྦེ་བལྟཝ་ད་ལུ་ཏེ་ཨ་ལན་ཅི་དང་ཏེ་ཚ་ལུ་འདི་ཚུ་བཙུགས་ས་མཐོངམ་མས་ཟེར། ད་དེ་འབདཝ་ད་ལུ་ད་རིས་མི་སེར་ལུ་ཕན་ཐོགས་པའི་གི་འབབ་ཁུངས་བཟོ་ཚུགས་པའི་གི་ཏེ་དངུལ་ཐོག་ལྡུམ་ར་འདི་ངོ་མ་ཨ་ལན་ཅི་དང་ཚ་ལུ་ཨིནམ་ལས་བརྟེན་ཏེ་གིས་སྦེ་ད་ད་རིས་རྒེད་འོག་གི་ཁ་ཐུག་ལས་ཏེ་དེ་ནང་ལུ་ཏེ་ཆ་རོགས་རེ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ཐུབ་བསྟན་ལགས། ནཱ་གིས་གསུང་དོ་བཟུམ་སྦེ་ར་ད་ནཱ་ལུ་འདི་ཀེཤ་ཀོརོབ་ཟེར་ཞུ་མི་སྨོ་ལགས། ཨ་ནི་འདི་ཨ་ལན་ཅི་དང་ཚ་ལུ་ཨིན་ཟེར་ཞུ་ནི་ལགས། འདི་ཚུ་འདི་ད་ང་བཅས་ཀྱིས་ད་གནམ་གཤིས་འགྱུར་བ་གིས་ཨིན་ན་མ་ཤེས། ད་ཚ་ལུ་འདི་ཚུ་གི་ཚ་ལུ་འདི་ཚུ་ཨ་ནི་ག་དེམ་ཅིག་ལེགས་ཤོམ་སྦེ་བདག་འཛིན་འབད་རུང་ཡང་ཏེ་ཤིང་འདི་ཚུ་ག་ར་ཤི། ཨ་ནི་སྦེ་འབདཝ་ད་ལུ་ད་ན་ཧིང་ལས་འགོ་བཟུང་ང་བཅས་ཀྱི་རྒེད་འོག་གིས་ག་དེ་འབད་ཟེར་བ་ཅིན་རྒེད་འོག་གི་སོ་ནམ་འགོ་དཔོན་དང་གཅིག་ཁར་བསྟུན་གྲོས་འབད་ཞིནམ་ད་ང་བཅས་ཀྱིས་དུས་ཅི་འབད་བ་ཅིན་རྒྱ་རི་ཁ་དེ་ལས་ཟླུམ་སྟེགས་ཆུང་བ་ཟེར་མི་གི་སྤྱི་འོག་ནང་ལས་ཕར་སྨན་འདི་ཚུ་གཏོར་ནི་གི་འདི་ཚུ་མ་དངུལ་འདི་ཚུ་བགོ་བཀྲམ་འབད་འབད་དེ་ལས་ཏེ་དེ་ལེགས་ཤོམ་འགྱོ་དེ་གི་ཁེ་ཕན་སྦོམ་སྦེ་ར་བྱུང་པ་ཅིན་ཏེ་ད་ལས་ཕར་ཡང་ང་བཅས་འཕྲོ་མཐུད་དེ་ར་ཁོང་ལུ་དེ་སྦེ་རྒྱབ་སྐྱོར་འབད་ནི་ཨིན་ཟེར་དེ་སྦེ་བཞག་ཡི་ཟེར་ཞུ་ནི་ལགས། ད་ཅི་ད་རིས་ནཱ་དོམ་མདའ་རྒེད་འོག་ནང་ལུ་ད་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་མང་ཤོས་ཅིག་ཏེ་ཚལ་མ་གིས་གང་སྟེ་གིས་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་རི་དྭགས་སེམས་ཅན་དང་འབྲེལ་བའི་གི་དཀའ་ངལ་སྦོམ་སྦེ་ར་ཡོདཔ་བཟུམ་ཚོར་ཡི་ཟེར། ད་ཨ་ནི་འབདཝ་ད་ལུ་ཏེ་དེ་ཚུ་ག་དེ་སྦེ་ཆ་རོགས་རེ་ག་དེ་སྦེ་མཛད་ཚུགས་པས་ལགས་རྒེད་འོག་གི་ཁ་ཐུག་ལས་ལགས། ད་དེ་ནང་ལུ་ང་བཅས་ཀྱིས་ཆ་རོགས་འབད་ཚུགསཔ་ཟེར་རུང་ད་དེ་ནང་ལུ་ཏེ་རྒེད་འོག་གི་ཧོངས་ལས་ཏེ་ད་འབད་ཐབས་གནམ་མེད་ས་མེད་ཅིག་མེད་ལགས། ཨིན་ས་ཅི་རུང་ཡང་ད་ང་བཅས་ཀྱིས་ཏེ་ག་དེ་སྦེ་འབད་དོ་ཟེར་བ་ཅིན་མི་སེར་འདི་ཚུ་ལུ་ད་ལེགས་ཤོམ་སྦེ་གོ་བ་སྤྲོད་ཞིནམ་ད་ད་ང་བཅས་ཀྱིས་ཁྱོད་ཀྱི་ཨ་ནི་ཕེ་ལོ་ལེནཌ་ཟེར་ཞུ་མས་པ་ལགས། ཨ་ནི་འདི་ཚུ་ཏེ་དེ་སྦེ་བཞག་མ་གནང་ཟེར། ཏེ་ཨ་ནི་དེ་སྦེ་བཞག་མ་ད་ཏེ་བཟའ་སྤྱོད་འབད་མི་ས་འདི་ཚུ་ཏེ་རང་གི་ཁྲམ་ནང་ཡོད་མི་ས་འདི་ཚུ་ཏེ་དེ་སྦེ་སྟོངམ་སྦེ་བཞག་མ་ད་ཏེ་དེ་སྦེ་བཞགཔ་ད་ར་ཏེ་སེམས་ཅན་འདི་ཚུ་རི་དྭགས་སེམས་ཅན་འདི་ཚུ་འོང་སྦེ་སྦེ་ཁྱོད་རའི་གི་ལོ་ཐོག་འདི་ཚུ་མེདཔ་བཏང་མི་མས་ཟེར་སླབ་སྦེ་སྦེ་ཏེ་ང་བཅས་ཀྱིས་ཁོང་ལུ་ག་དེ་དྲག་དྲག་གོ་བ་བརྡ་སྤྲོད་འདི་ཚུ་སྤེལ་སྦེ་ཏེ་ད་རིས་ནངས་པ་འདི་གནམ་མེད་ས་མེད་དེ་བཟུམ་མེད་ཟེར་ཞུ་ནི་ལགས། ལགས། དེ་ལས་དང་ཞག་ཁམས་ང་བཅས་ཀྱི་མེད་སྒང་སྤྱི་འོག་ནང་ལུ་སེམས་ཅན་རྟ་ཨིན་ན་གཟིག་ཨིན་ན་ག་ཅི་ཨིན་ན་ཅིག་ཐོན་སྦེ་སྦེ་ནོར་ལྔ་དེ་ཅིག་དང་དེ་ལས་རྟ་གཉིས་དེ་ཅིག་བསད་བཞག་ནུག་ཟེར་ཞུ་ནི་ལགས། ཏེ་དེ་ནང་ལུ་ང་བཅས་ཀྱི་ཕོ་རེསི་ཊི་རི་ནང་ལུ་ང་བཅས་ཀྱིས་རི་པོརཊ་འབད། དེ་ནང་ལུ་ད་ག་ཅི་ཨིན་ན་མ་ཤེས་པར་སྦེ་ད་ང་བཅས་ཀྱིས་ཏེ་ད་མིག་གིས་མཐོང་ས་མིན་ནུག། ད་སེམས་ཅན་འདི་ཚུ་ཏེ་ནོར་སེམས་ཅན་འདི་ཚུ་དེ་སྦེ་བསད་བཞགཔ་མས། ཨ་ནི་ཤ་འདི་མི་ཟ་ཡི། དེ་འབདཝ་ད་ཨ་ནི་སྦེ་བསད་བཞགཔ་མས་ཟེར་སྤྱི་འོག་ཚོགས་པ་འདི་ཚུ་གིས་སྦེ་ཏེ་ང་བཅས་ལུ་ཨིན་ཕོར་མེ་ཤཱན་ལྷོད་སྦེ་སྦེ་དེ་ལས་ང་བཅས་ཀྱིས་ཕོ་རེསི་ཊི་རི་འདི་ཚུ་ལུ་ང་བཅས་ཀྱིས་ཁོང་ལུ་ཨིན་ཕོརམ་འབད། དེ་ལས་ཁོང་གིས་ཡང་ད་ང་བཅས་ཁོང་གི་ཧོངས་ལས་ཏེ་གལ་སྲིད་ཨ་ནེམ་ཅིག་ཨ་ནི་སྦེ་ར་ཏེ་ཀོན་ཊི་ནིའུ་སྦེ་ཨ་ནི་བཟུམ་སྦེ་འཕྲོ་མཐུད་དེ་སྦེ་ར་ད་ཨ་ནི་ཐོན་སྡོད་པ་ཅིན་ད་ང་བཅས་ཀྱིས་བཏུབ་ང་བཅས་ཕར་ཚུར་ཅིག་འོང་སྦེ་སྦེ་རྒྱབ་སྐྱོར་འབད་གེ་ཟེར། དེ་འབདཝ་ད་ཡུན་རིངམོ་སྦེ་ཏེ་དེ་སྦེ་མ་སྡོད་ཟེར་ཞུ་ནི་ལགས། ལགས། ཏེ་དེ་བཟུམ་སྦེ་ཐོན་ཡི། དེ་ལས་གཅིག་འདི་ད་ང་བཅས་ཀྱི་རི་དྭགས་སེམས་ཅན་human wildlife conflict ཟེར་ལགས། ཞུ་མི་སྨོ་ལགས། ཨ་ནི་གི་ཐད་ཁར་ལྷོདཔ་ད་ཏེ་ང་བཅས་ཀྱིས་འབད་ཚུལ་འདི་chain link fencing ཟེར་ལགས། སྨོ་ལགས། ཨ་ནི་བཟུམ་ཅིག་བྱིན་ཚུགས་པ་ཅིན་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར་ལགས། ད་དེ་འབདཝ་ད་དེ་ཡང་གཙོ་བོ་ར་ང་བཅས་ལུ་དགོཔ་འདི་འབད་མ་ཚུགསཔ་འདི་མ་པ་ག་ནི་མེད། ཨིན་ས་ཅིག་ར་ད་ང་བཅས་ལུ་དགོཔ་འདི་མཇུག་ར་དགོཔ་འདི་ང་བཅས་ལུ་མ་དངུལ་ཨིན་མས། ལགས། ཏེ་མ་དངུལ་ར་ཡོདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་ང་བཅས་ཀྱིས་དེ་ཡང་ང་བཅས་ཀྱི་དཀའ་ངལ་འདི་སེལ་ཚུགས་ཟེར་མནོཝ་མས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་མི་སྡེ་འགོ་ཁྲིདཔ་འདི་ཚུ་ལགས། ཏེ་ད་ལྟོ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་སྔོན་མ་དང་ད་རིས་རྩ་ལས་ར་མི་འདྲ་ཡི་ཟེར། རྒེད་འོག་ནང་ལུ་ཕྱག་ལཱ་མཛད་དགོཔ་ལེ་ཤ་ར་ད་ང་བཅས་ར་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ད་ཨོན་ལའིན་སྦེ་ཕྱག་ལཱ་མཛད་དགོཔ་ལེ་ཤ་ཐོནམ་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ས་གནས་གཞུང་གི་མི་སྡེ་འགོ་ཁྲིདཔ་ནང་ལུ་བཅའ་མར་གཏོགས་ནི་གི་དོན་ལས་ད་ང་བཅས་ར་ཏེ་ཤེས་ཚད་འབད་བ་ཅིན་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར། ཨིནམ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་གི་དུས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ད་མི་སྡེ་འགོ་ཁྲིདཔ་འདི་ཚུ་ཏེ་ང་བཅས་ར་གི་ཤེས་ཚད་ཅིག་དགོཔ་འདུག་ག་ཟེར་ནཱ་བུ་གི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལགས། དུས་རབས་21་ཨིན་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་འབྲི་ལྷག་ཤེས་ཡོན་ཙམ་ཅིག་ཡོད་པ་གིས་ཡང་མི་བཏུབ་པས་ཟེར་ཞུ་ནི་ལགས། དེ་ནང་ལུ་ང་བཅས་ཀྱི་ཤེས་ཚད་ཀྱི་ཨ་ནི་འདི་ཡང་དགོཔ་ངེས་ཏིག་མཇལ་ཡི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ད་ག་ཅི་ར་འབད་དེ་འབད་ཞུ་རུང་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་སྦེ་ཡང་གློག་རིག་ཀམ་པིའུ་ཊར་གྱི་ཐོག་ལས་སྦེ་ལཱ་འབད་དགོཔ་སྦེ་ཐོནམ་སྦེ་འབདཝ་ད་ལུ་ ག་ཅི་ག་ཅི་བཟུམ་ཅིག་ལགས་ཐོན་དོ་ག་ཨ་ནི་ཚུ་ཡང་གསུང་གནང་མ་ ལགས་སོ་ལགས། ད་རེས་དཔེ་སྦེ་ཞུ་བ་ཅིན་ལགས་ད་ང་བཅས་ཀྱི་ཐབ་ཤིང་གི་གནང་བ་འདི་ཚུ་ཡང་ད་འདི་ཚུ་ཡང་ཡོངས་འབྲེལ་གྱི་ཐོག་ལས་སྦེ་ཨིན་ཟེར་ཞུ་ནི་ལགས། ལགས། དཔེ་སྦེ་ཞུ་བ་ཅིན་ད་ཕར་ཨེཔ་ལི་ཀེནཊ་གིས་སྦེ་ཁོང་གི་ཞུ་ཚིག་འདི་ཚུ་ཨོན་ལའིན་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་ཁོང་གིས་བཙུགས། དེ་ལས་འདི་རྒཔོ་གི་ནང་ལུ་ཐོན་འོང་པ་ལགས། ལགས། ཏེ་རྒཔོ་གིས་སྦེ་ཝེ་རི་ཕའི་འབད་སྦེ་ཕོ་རེསི་ཊི་རི་ཨོ་ཕིསི་ནང་ལུ་རེནཇ་ཨོ་ཕིསི་ནང་ལུ་ང་བཅས་ཀྱིས་དེ་ལས་ཝེ་རི་ཕའི་འབད་སྦེ་ཕོར་ཝརཌ་འབད་དགོ་པས་ལགས། སྔོན་མ་འབད་བ་ཅིན་ག་ར་ཏེ་ནཱ་མ་པ་དེ་བཟུམ་གྱི་གློག་རིག་དང་དེ་ལས་ཡོངས་འབྲེལ་གྱི་ཐོག་ལས་ལཱ་འབདཝ་ད་ཅིག་ལས་འབད་བ་ཅིན་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ལགས། མི་སེར་འདི་ཚུ་སྔོན་མ་འབད་བ་ཅིན་ད་མེ་ནུ་ཨ་ལི་རྒེད་འོག་ནང་ལུ་འོང་དགོ་པས། རྒེད་འོག་ནང་ལུ་འོང་། རྒེད་འོག་ནང་ལུ་འོང་སྦེ་འོང་ཞིནམ་ཏེ་ད་རུང་ཁོང་གིས་རེནཇ་ཨོ་ཕིསི་ནང་ལས་ཕར་འགྱོ་དགོཔ་ཐོན་སྦེ་ལགས། འབདཝ་ད་ལུ་ཏེ་འདི་དང་གཅིག་ཁར་ལུ་གསར་སྐྱེས་ལགས། བརཐ་རེ་ཇིས་ཊེ་ཤཱན། ལགས། ཨ་ནི་འདི་ཚུ་ཡང་ག་ར་ཡོངས་འབྲེལ་གྱི་ཐོག་ལས་བྷུ་ཊཱན་NDI་གི་ཐོག་ལས་སྦེ་འབད་འབདཝ་ད་ལུ་འདི་ནང་ལུ་ཡང་ང་བཅས་ཀྱི་ཤེས་ཚད་འདི་མ་པ་དབང་ཚད་ཡོད་ལགས། ག་ར་ལུ་དབང་ཚད་ཡོད་ལགས། བཅའ་མར་གཏོགས་ནི་གི་དབང་ཚད་ཡོད། ཏེ་ཨིན་ས་ཅིག་ར་དེ་འབདཝ་ད་ཤེས་ཚད་འདི་ཡང་དགོཔ་ཁག་ཆེ་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་མཇུག་ཅིག་ལགས་ཏེ་ད་རིས་ནཱ་སྐབས་ཅིག་ར་ཏེ་ང་ད་ལྟོ་ཚུན་ཚོད་ཕྱག་ཞུ་དོ་གི་སྦེ་ད་ས་གནས་གཞུང་གི་བཙག་འཐུ་འདི་ཡང་རནམ་ཨིན་མས་ལགས། ཏེ་ཟླ་ངོ་བདུན་བརྒྱད་དགུ་དེ་ཅིག་ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ལོ་ངོ་བཞི་ལྷག་ཙམ་ཅིག་ནཱ་བུ་གི་ཁ་ཐུག་ལས་ས་གནས་གཞུང་ནང་ལུ་ཏེ་ཕྱག་ཞུ་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་རྒཔོ་ཁྱོད་ར་གི་ཁ་ཐུག་ལས་འབད་རུང་ད་གྲུབ་འབྲས་སྟོན་ཚུགས་པའི་གི་ཕྱག་ལཱ་འདི་ཚུ་མི་སེར་ལུ་ཞབས་ཏོག་འབད་རུང་ག་དེ་སྦེ་ཕུལ་ཚུགས་ཅི་ག་གཞན་ག་ཅི་ར་གསུང་ནི་རུང་གོ་སྐབས་མཇུག་ཅིག་ཕུལ་གེ། ལགས། བཀའ་དྲིན་ཆེ་ལགས། མ་པ་ཏེ་རང་ཡང་ཁྲིག་ཁྲི་འདི་ད་འདི་ནང་ལུ་མི་སྡེ་འགོ་ཁྲིདཔ་སྦེ་ཕྱག་ཞུ་ནི་གི་གོ་སྐབས་མི་སེར་གྱིས་གནང་ནི་འདི་གིས་ཏེ་བསམ་བཟོ་ཅི་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཏེ་ང་ར་ཡང་སྐྱེས་ས་སྦོམ་ས་ར་ནཱ་ར་ཨིན། ཏེ་དཔེ་སྦེ་ཞུ་བ་ཅིན་ང་བཅས་སྨིན་གྲོལ་གླིང་སློབ་གྲྭ་ཆུང་བ་ཟེར་སླབ་སྦེ་སྦེ་སློབ་གྲྭ་ཆུང་བ་ཅིག་ཡོད། འདི་ནང་ལུ་འགོ་དང་པ་ཏེ་གཞི་བཙུགས་མཛད་གནངམ་ད་ལུ་རང་ཡང་འགོ་དང་པ་སྦེ་འགོ་ཐོག་དང་པ་བློ་གསར་སློབ་རིམ་ལས་འགོ་བཙུགས་དཔེ་ཆ་ལྟ་མི་རང་ཡང་གཅིག་སྦེ་ཏེ་ཆོས་ལྟ་ས་ཡང་ནཱ་སྐྱེས་ས་སྦོམ་ས་ཡང་ནཱ་སྦེ་ཏེ་མཇུག་ལུ་ད་མི་སེར་གྱི་ཕྱག་ཞབས་ཏོག་ཞུ་ནི་གི་གོ་སྐབས་ཐོབ་ད་ལུ་གནམ་མེད་ས་མེད་རང་ཡང་སྐལ་བ་བཟང་ཡི་ཟེར་སེམས་བསམ་བཟོ་ཡི་ཟེར་ཞུ་ནི་ལགས། མ་པ་མི་སེར་འདི་ཚུ་ལུ་ང་བཅས་ཀྱིས་ད་ཁས་བླངས་ཕུལཝ་ད་རུང་ང་བཅས་ཀྱིས་འགོ་ཐོག་དང་པ་བཅའ་མར་གཏོགས་འདི་ནང་ལུ་ཁས་བླངས་ཕུལ། ཁས་བླངས་དང་འཁྲིལ་ཏེ་གིས་སྦེ་ལཱ་ག་དེ་སྦེ་འབད་ཡི་ག་ཟེར་བ་ཅིན་ལགས། དཔེ་སྦེ་ཞུ་བ་ཅིན་ད་ལྟོ་ཚུན་ཚོད་འབདཝ་ད་ལུ་སོ་ནམ་ཞིང་ལམ་གསུམ་འདི་ཉམས་བཅོས་འབད་བཞི་འདི་ཉམས་བཅོས་འབད་ཚར་ཡི་ཟེར་ཞུ་ནི་ལགས། ལགས། དེ་ལས་སོ་ནམ་ཞིང་ལམ་ད་རུང་གསརཔ་འདི་ག་དེམ་ཅིག་བཏོན་ཡི་ཟེར་བ་ཅིན་ན་ཧིང་གི་འདི་ནང་ལུ་ང་བཅས་ཀྱིས་སོ་ནམ་ཞིང་ལམ་ལྔ་བཏོན་ཡི་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ལུ་སོ་ནམ་ཞིང་ལམ་གཉིས་ཡོད་ཟེར་ཞུ་ནི་ལགས། ལགས། ཨ་ནི་སྦེ་འབདཝ་ད་ལུ་དེ་འདི་ད་ཨིན་ཕ་ར་སི་ཊག་ཅར་གྱི་ཐད་ཁར་ཨིན་མས། ཏེ་དེ་དང་གཅིག་ཁར་ལུ་ད་ང་བཅས་ཀྱི་མཐའ་ཟུར་གྱི་སློབ་གྲྭ་ནང་ལས་ཕར་ཨ་ལུ་འདི་ཚུ་ང་བཅས་སྐབས་སུ་འབད་བ་ཅིན་ད་ཐིམ་ཕུག་ལས་ཕར་ཁྲོམ་ཁ་ལས་ཕར་ལྟ་མི་དཔེ་ཆ་ལྟ་མི་ཨ་ལུ་འདི་ཚུ་དང་དེ་ལས་མཐའ་ཟུར་གྱི་སློབ་གྲྭ་ནང་ལས་ཕར་དཔེ་ཆ་ལྟ་མི་འདི་ཚུ་ཨ་ཙི་མི་འདྲ་བས་ལགས། ལགས། དེ་འབདཝ་ད་ཁོང་ལུ་ཡང་ཏེ་ང་བཅས་བཟུམ་ཅིག་དཀའཝ་སྤྱད་མ་ཚུགས་ཟེར་མནོ་སྦེ་སྦེ་ང་བཅས་ཀྱི་སྨིན་གྲོལ་གླིང་དང་རྒྱ་རི་ཁ་སློབ་གྲྭ་ཆུང་བ་གཉིས་ཡོད་པས་ལགས། དེ་ནང་ལུ་ང་བཅས་ཀྱིས་སི་མཱརཊ་ཊི་བི་འདི་ཚུ་ཉོ་བྱིན། ད་ཁོང་ཡང་གློག་རིག་ཀམ་པིའུ་ཊར་དང་འདི་ཚུ་ནང་ལུ་ལྷབ་ནི་གི་གོ་སྐབས་འདི་ཚུ་བྱིན་སྦེ་སྦེ་ཏེ་ཁོང་ལུ་ཡང་དེ་སྦེ་འབད་ཡི། མ་དངུལ་འདི་ཚུ་བགོ་བཀྲམ་སྦེ་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ང་བཅས་ཀྱི་གསོ་བ་གི་ཐད་ཁར་འབད་བ་ཅིན་ང་བཅས་ཀྱི་གསོ་བ་གི་ང་བཅས་པབ་ལིཀ་ཧེལཐ་སེན་ཊར་གྱི་བྲཱནཆ་རོཌ་ང་བཅས་ཀྱི་དུས་ཅི་གི་འཆར་ལོ་ནང་ལུ་རྩིས་ནང་བཏང་སྦེ་སྦེ་དེ་ཡང་མི་མང་ཞབས་ཏོག་ཕུལ་ནི་ལུ་ཕན་རླབས་འབྱུང་ནི་མས་ཟེར་མནོ་སྦེ་སྦེ་དེ་ལུ་ཁོང་གིས་ཏེ་ཡར་ལྷོདཔ་ད་ར་ཏེ་ལམ་ལེགས་ཤོམ་མེད། ཏེ་ལ་ལུ་ཨ་ནི་སྣུམ་འཁོར་ནང་ལས་འོང་མི་འདི་ཚུ་མར་ར་འབབ་སྦེ་སྦེ་དོ་རུང་རྐང་ཐང་སྦེ་འགྱོ་དགོཔ་ཐོན། ཨ་ནི་སྦེ་སྦེ་སྡོད་ཡི་ལགས། ཏེ་དུས་ཅི་ལས་འབདན་ཏེ་ང་བཅས་ཀྱིས་ཁོང་གི་ཏེ་བྲཱནཆ་རོཌ་འདི་ཡང་ང་བཅས་ཀྱིས་རྩིས་ནང་བཏང་སྦེ་སྦེ་དེ་ཡང་ད་འདི་མི་འདི་ཚུ་ཡར་ཚུན་ཚོད་ར་སྒོ་ཁ་ཚུན་ཚོད་ར་ལེགས་ཤོམ་སྦེ་ར་ལྷོད་ཚུགས་པས་ཟེར་ཞུ་ནི་ལགས། ད་རུང་འདི་ང་བཅས་ཀྱི་དུས་ཅི་དང་མ་འོངས་པ་གི་འཆར་གཞི་འདི་ཚུ་ག་དེ་སྦེ་བརྩམས་ཏེ་ཡོད་ཟེར་བ་ཅིན་ལགས། ད་སང་ཕོད་ཀྱི་འཆར་ལོ་འདི་ནང་ལུ་ང་བཅས་ཀྱིས་ཕར་ལུ་ཌྲག་སི་ཊོར་ཟེར་ཞུ་མི་སྨོ་ལགས། ལགས། ད་ཨ་ནི་སྨན་བཞག་སའི་གི་སི་ཊོར་ཅིག་རྐྱབ་བྱིན་ནི་སྦེ་ག་ཅི་སྦེ་ཟེར་བ་ཅིན་ད་ལྟོ་ཡོད་མི་གི་འདི་ད་འདི་ནང་ལུ་མི་ཤོང་མས་ཟེར་ལྟ་བུ་ར་ཕར་གྱི་གསོ་བའི་ལས་རོགསཔ་འདི་ཚུ་གིས་ང་བཅས་ནཱ་རྒེད་འོག་ལུ་ཞུ་བ་ཕུལ། དེ་བཟུམ་སྦེ་ར་ད་ང་བཅས་ཀྱིས་ད་བསྟན་པའི་ཟེར་མནོ་སྦེ་སྦེ་ཏེ་ད་གསོ་བ་ཟེར་མི་འདི་ད་ག་ར་ལུ་གནམ་མེད་ས་མེད་ཁག་ཆེ་བའི་གི་དོན་ཨིན་མས། ཏེ་ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་རྒྱབ་སྐྱོར་འབད་དགོཔ་འདུག་ཟེར་མནོ་སྦེ་སྦེ་ང་བཅས་རྒེད་འོག་ཚོགས་སྡེ་གིས་སྦེ་དུས་ཅི་ཡང་ཏེ་མ་དངུལ་འདི་ཚུ་བགོ་བཀྲམ་འབད་དེ་ར་ཡོད་ཟེར་ཞུ་ནི་ལགས། ལགས་ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་དོམ་ཐིང་རྒེད་འོག་ནང་ལུ་འོང་མི་སེར་ཚུ་དང་གཅིག་ཁར་ཕྱད། མི་སྡེ་འགོ་ཁྲིདཔ་ད་ད་རིས་ང་བཅས་ར་ནཱ་རྒེད་འོག་གི་ཁྲི་འཛིན་གཅིག་ཁར་ཕྱད་དེ་གིས་སྦེ་འདི་ནང་ལུ་ད་རྒེད་འོག་ནང་ལས་ཕར་གནས་སྟངས་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་གདོང་ལེན་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། ཏེ་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་དེ་རིང་གི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་17449087དང་77275143དང་7760832དང་17308332གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡན་པའི་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པ་ཡི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་ ཚེས་10 དྲོ་པ་ཆུ་ཚོད་9:30 ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13 དྲོ་པ་ཆུ་ཚོད་9:30 ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7 དྲོ་པ་ཆུ་ཚོད་9:30 ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9 དྲོ་པ་ཆུ་ཚོད་9:30 ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14 དྲོ་པ་ཆུ་ཚོད་9:30 ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPI་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་གི་སྤྱི་ཚེས་20 ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322-600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་བའི་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003་ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་ཏེ་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དྲག་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616་ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629་ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11་ཞལ་བཞུགས་ཡོདཔ་ཨིན། སྤྱི་ལོ་2016་གི་ལོ་ནང་ལུ་ལོ་ངོ་250་དེ་ཅིག་ལང་ཡོད་པའི་མཐོ་ཚད་ཕིཊ་6་འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་ཞུ་མི་དང་སྙན་གསན་ཞུ་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་ཁབ་ནང་གི་འཁོར་ལམ་འདི་ཚུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནོད་པ་བྱུང་དོ་ཡོདཔ་མ་ཚད་ལམ་བསུབ་མི་འདི་ཚུ་སེལ་ནི་གི་དོན་ལས་འགྲོ་སོང་མཐོ་སུ་སྦེ་གནས་དོ་ཡོདཔ་ཨིན་མས། སྤྱི་ལོ་2026གི་རྒྱལ་ཡོངས་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པའི་གི་ནང་ལས་མིས་ཊར་བྷུ་ཊཱན་གྱི་མིང་གཏམ་འདི་འཕྲིན་ལས་རྡོ་རྗེ་གིས་སྦེ་ཐོན་ཡོདཔ་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། རྒྱལ་ཁབ་ནང་གི་འཁོར་ལམ་འདི་ཚུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནོད་པ་བྱུང་དོ་ཡོདཔ་ཨིན་མས། དེ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་ལོ་ལྔ་གི་གནས་སྡུད་དང་འཁྲིལ་བ་ཅིན་ཧེ་མ་དང་ཕྱདཔ་ད་ལུ་ད་རེས་གནམ་བྱཱར་ལུ་འཁོར་ལམ་མང་སུ་སྦེ་བསུབ་དོ་ཡོདཔ་མ་ཚད་དགུན་ཁཝ་གིས་ལམ་བསུབ་མི་འདི་ཧ་ལམ་ཅིག་གིས་ར་མར་ཕབ་སོང་ཡོདཔ་ཨིན་པས། དེ་དང་གཅིག་ཁར་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ས་རུད་དང་ཆུ་རུད་དེ་ལས་ར་རོ་འདི་ཚུ་གིས་ཉིམ་ལས་བཅད་དེ་སྦེ་ལམ་བསུབ་དོ་ཡོད་མི་ལུ་བརྟེན་ཏེ་སྦེ་ལམ་ཉམས་བཅོས་ཀྱི་དོན་ལས་འགྲོ་སོང་མཐོ་སུ་སྦེ་ར་གནསཔ་མས་ཟེར་གསུངས་ཡི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་འཁྲིལཝ་ད་རྩིས་ལོ་2020དང་21ལུ་སྤྱིར་བཏང་གི་ལམ་ཚར་རེ་བསུབ་པའི་སྐབས་ཉིནམ་ཕྱེད་དེ་ཅིག་ནང་སེལ་ཚར་དོ་ཡོདཔ་ཨིན་མས། དེ་ལས་ཤུལ་ལས་ལམ་བསུབ་པའི་སྐབས་ལུ་དེ་སེལ་ཚར་ཚར་ཉིནམ་དག་པ་ཅིག་འགོར་དོ་ཡོད་མི་དེ་ཧེ་མ་དང་ཕྱདཔ་ད་དུས་ཡུན་རིང་སུ་འགོར་དོ་ཡོདཔ་ཨིན་མས། ཨིན་རུང་ལྷན་ཁག་གིས་ལམ་བསུབ་མི་གི་གྱངས་ཁ་དེ་མར་ཕབ་སོང་ཡོདཔ་ཨིན་མས། དེ་ཡང་རྩིས་ལོ་2021དང་22ལུ་འཁོར་ལམ་ཚར་494དང་རྩིས་ལོ་2022དང་23ལུ་ཚར་1400ལྷགཔ་ཅིག་བསུབ་འབད་རུང་རྩིས་ལོ་2024དང་25ལུ་ལམ་བསུབ་མི་གི་གྱངས་ཁ་དེ་300ལྷགཔ་ཅིག་ལུ་མར་ཕབ་སོང་ནུག། དེ་དང་གཅིག་ཁར་ད་རེས་ལམ་བསུབ་མི་གི་གྱངས་ཁ་ཉུང་སུ་ཅིག་ལས་བརྒལ་མ་ཐོན་རུང་ལམ་ལོག་སེལ་ཚར་ཚར་མི་ཚུ་དུས་ཡུན་རིངམོ་སྦེ་ར་ཐོག་ལུས་དོ་ཡོདཔ་ཨིན་མས། ཏེ་ལྷན་ཁག་གིས་ཐིམ་ཕུག་རྒྱལ་ས་ལྟེ་བ་དང་ཚོང་འབྲེལ་སྦོམ་སྦེ་འཐབ་སའི་རྒྱ་གར་གྱི་ས་མཚམས་ཁར་ཕུན་ཚོགས་གླིང་གི་བར་ནའི་གཞུང་ལམ་དེ་ཉེན་ཁ་ཆེ་ཤོས་ཅིག་ཨིནམ་སྦེ་ངོས་འཛིན་འབད་ནུག། དེ་ཡང་འཕྲལ་འཕྲལ་ར་གཞུང་ལམ་དེ་བསུབ་དོ་ཡོདཔ་ལས་རྒྱལ་ཡོངས་ཀྱི་མཐུད་འབྲེལ་ལུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་ཤར་དང་ནུབ་ཀྱི་གཞུང་ལམ་དེ་ཡང་གནམ་བྱཱར་གྱི་སྐབས་ལུ་འཕྲལ་འཕྲལ་ར་བསུབ་དོ་ཡོདཔ་ཨིན་མས། ཏེ་ལམ་བསུབ་མི་གི་གནས་སྟངས་ཡང་འགྱུར་བཅོས་འགྱོ་དོ་ཡོདཔ་ཨིནམ་ད་དེ་ཡང་ལོ་ལྔའི་ནང་འཁོད་ལུ་ལམ་བསུབ་མི་རྒྱུ་རྐྱེན་གཙོ་བོ་ར་ས་རུད་ཆད་མི་དེ་ཨིནམ་སྦེ་བཀོད་ནུག། རྩིས་ལོ་2021དང་21ལུ་ལམ་བསུབ་མི་བརྒྱ་ཆ་25དེ་ཅིག་ཐོན་མི་དེ་རྩིས་ལོ་2024དང་25ལུ་བརྒྱ་ཆ་68ལུ་ཡར་སེང་སོང་ཡོདཔ་ཨིན་མས། གནམ་གཤིས་འགྱུར་བ་ལུ་ཆརཔ་གི་ཤུགས་ཚད་ཡར་སེང་འགྱོ་མི་དེ་གིས་ལམ་གྱོན་ཡོད་ས་ལས་ཕར་མང་སུ་བསུབ་དོ་ཡོདཔ་ལས་ལྷན་ཁག་གིས་ཡུན་བརྟན་གྱི་ཐབས་ལམ་བཏོན་ནི་གི་དོན་ལུ་ལྟ་རྟོག་དང་དབྱེ་ཞིབ་འབད་དགོཔ་འདུག་ཟེར་ཨིན་མས། ཨིན་རུང་གནམ་དགུན་ལུ་ལམ་བསུབ་མི་གི་གྱངས་ཁ་དེ་མར་ཕབ་སོང་ནུག། དེ་ཡང་ཧེ་མའི་ལོ་ལྔའི་ནང་འཁོད་ལུ་ཁཝ་དང་འབྲེལ་བའི་ལམ་བསུབ་མི་དེ་བརྒྱ་ཆ་94གིས་མར་ཕབ་སོང་ཡོདཔ་ད་རྩིས་ལོ་2021དང་22ལུ་ལམ་ཚར་79བསུབ་ས་ལས་རྩིས་ལོ་2024དང་25ལུ་ལམ་ཚར་ལྔ་ལས་བརྒལ་མ་བསུབ་ཨིན་མས། ཏེ་ལྷན་ཁག་གིས་བཀོད་མི་ནང་ཁཝ་རྐྱབ་མི་གི་གྱངས་ཁ་མར་ཕབ་འགྱོ་མི་ལུ་བརྟེན་ཁཝ་ལུ་བརྟེན་ལམ་སེལ་ནི་གི་ལཱ་ཚུ་དེ་ཅིག་ར་མི་ཐོན་དོ་ཡོདཔ་ཨིན་མས། དེ་གིས་སྦེ་དགུན་ལུ་ལམ་སེལ་ནི་གི་འགྲོ་སོང་ཚུ་གནམ་བྱཱར་གྱི་སྐབས་ལུ་ལག་ལེན་འཐབ་ཚུགས་ནི་མས་ཟེར་བཀོད་ནུག། ད་རུང་ལྷན་ཁག་གིས་ལོ་ལྟར་བཞིན་དུ་གནམ་བྱཱར་ལུ་ལམ་ཚུ་ལོག་སེལ་ནི་གི་དོན་ལུ་འཆར་དངུལ་ས་ཡ་350བགོ་བཀྲམ་འབད་དོ་ཡོད་རུང་ད་རེས་ཀྱི་རྩིས་ལོ་ནང་འགྲོ་སོང་དེ་དངུལ་ཀྲམ་ཐེར་འབུམ་གཅིག་ལས་ལྷག་སྟེ་འགྱོ་ཡོདཔ་ཨིན་མས། ཏེ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ལྷན་རྒྱས་གཞུང་ཚོགས་ཀྱིས་གློ་བུར་གྱི་མ་དངུལ་སྦེ་མ་དངུལ་ཐེབས་དངུལ་ཀྲམ་ས་ཡ་272ཆ་འཇོག་གྲུབ་ཡོད་རུང་མ་དངུལ་བགོ་བཀྲམ་འབད་མི་དེ་གིས་ལམ་ཉམས་བཅོས་ཀྱི་ཟད་འགྲོ་ར་ལང་མ་ཚུགས་པར་ཡོད་ཟེར་ཨིན་མས། ད་རུང་བློན་པོ་གིས་འཁོར་ལམ་ཚུ་བཟོ་སྐྲུན་འབད་བའི་སྐབས་ལུ་རྩི་ནག་རྐྱངམ་ཅིག་བཏང་དོ་ཟེར་ཨིནམ་ད་ག་དེམ་ཅིག་སྦེ་གནམ་གཤིས་འགྱུར་འགྲོས་དང་བསྟུན་པའི་ཐབས་ལམ་ཚུ་བཏོན་དགོ་པ་ཅིན་འགྲོ་སོང་སྦོམ་སྦེ་ར་གནས་ནི་མས་ཟེར་གསུངས་ཡི། ཏེ་ལྷན་ཁག་གིས་དཀའ་ངལ་ཚུ་སེལ་ནི་གི་དོན་ལུ་མ་དངུལ་རྐྱངམ་ཅིག་གིས་མ་དོ་བར་མི་སྟོབས་མ་ལང་པའི་དཀའ་ངལ་ལུ་བརྟེན་ད་རེས་ལུང་ཕྱོགས་ཡིག་ཚང་ལེ་ཤ་ཅིག་ནང་གི་བཟོ་རིག་འགོ་དཔོན་ཚུ་གིས་ལམ་ཀི་ལོ་མི་ཊར་85ལྷགཔ་ཅིག་ཉམས་བཅོས་འབད་ནི་གི་འགན་ཁུར་འབག་དགོཔ་མ་ཚད་གཞན་མི་བཟོ་སྐྲུན་གྱི་ལས་འགུལ་ཚུ་དང་གནམ་བྱཱར་ལུ་གློ་བུར་གྱི་ལཱ་ཚུ་ཡང་འབད་དགོཔ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་འོག་གི་བཙག་འཐུ་གི་སྐབས་ལུ་རྩི་རང་ལུ་སྒེར་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་མཐོ་རིམ་སློབ་གྲྭ་ཅིག་གཞི་བཙུགས་འབད་ནི་སྦེ་ཁས་བླངས་འབད་ཡོདཔ་ཨིན་རུང་ད་ལྟོ་ཚུན་ཚོད་ལུ་གཞུང་དོན་གྱི་གྲོས་འཆར་བཙུགས་མི་མ་ཐོན་མས་མས། ཨིན་རུང་ཏེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་མི་ནང་ལུ་འགོ་ཐོག་གི་གྲོས་མཐུན་འབད་ཡོདཔ་ཨིན་རུང་དེ་བཟུམ་གྱི་མཐོ་རིམ་སློབ་གྲྭ་གཞི་བཙུགས་འབད་ནི་གི་དོན་ལས་བརྟག་ཞིབ་མ་ཐུབ་ཐུབ་སྦེ་འབད་དགོཔ་མ་ཚད་ཁྱད་ཚད་ཚང་དགོཔ་ལེ་ཤ་ར་ཡོད་ཟེར་གསུངས་ནུག། So, vendor, public private partnership, vendor ཅིག་འདི་ང་བཅས་འབད་ས་འདི་འོང་ཡི། Preliminary discussion ཅིག་འདི་འགྱོ་ཡི་ཟེར་ཞུ་ནི། However, the public private partnership གི་ཐད་ཁར་ལྷོདཔ་ད་ནཱ་ཨ་ནི interested vendor ནང་ལས་ད་ག་དེ་སྦེ་འབད་ནི་ན་ཧེ་མ་པོརོ་པོ་ཟལ་ཅིག་འདི་འོང་དགོ་པ་མི་ནིསི་ཊི་རི་ལུ། དེ་ལས་རྐྱངམ་ཅིག་མི་ནིསི་ཊི་རི་གི་ནང་ལས་གཞུང་གི་ཧོངས་ལས་ག་དེ་སྦེ་རྒྱབ་སྐྱོར་ཕུལ་ཚུགས་ག་ཨ་ནི། So ད་ལྟོ་till date ད་ལྟོ་ང་བཅས་ཕོར་མཱལ་སྦེ་པོརོ་པོ་ཟལ་འདི་ད་ལྟོ་ལྷན་ཁག་གིས་མ་ཐོབ་ཟེར་ཞུ་ནི། མ་གཞི་གཙུག་ལག་གཞི་རིམ་གོང་མའི་གི་ཤེས་ཡོན་སྦྱང་མི་དེ་ཚུ་གྲི་རིམ་སློབ་གྲྭ་གི་གནས་ཚད་ཀྱི་དོན་ལས་སྦྱོང་བརྡར་འབད་དོ་ཡོདཔ་ཨིན་རུང་སྦྱོང་བརྡར་དེ་མཇུག་བསྡུ་བའི་གི་ཤུལ་ལུ་སློབ་གྲྭ་ཆུང་བ་དེ་ཚུ་ནང་ལུ་བཏང་དོ་ཡོདཔ་ཨིན་པས། ཨིན་རུང་ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འབད་བ་ཅིན་ཁོང་འབད་ས་ལུ་གནད་དོན་དེ་དང་འབྲེལ་བའི་གི་གཞུང་འབྲེལ་གྱི་ཉོགས་བཤད་ག་ནི་ཡང་མ་ལྷོད་ཟེར་ཨིན་པས། ཏེ་འཕྲལ་ཁམས་ཅིག་ཁར་ལུ་གནས་ཚུལ་ཞལ་འཛོམས་ཚོགས་ས་ལུ་ཤེས་རིག་བློན་པོ་གིས་ལཱ་གཡོག་གི་ས་གནས་བགོ་བཀྲམ་དེ་ལྷན་ཁག་གིས་མེན་པར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་འབད་དོ་ཟེར་གསུངས་ཡི། སྤྱིར་བཏང་གི་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ས་གནས་བགོ་བཀྲམ་གྱི་བཀོད་རྒྱ་དང་འཁྲིལ་ཏེ་གྲི་རིམ་སློབ་གྲྭ་ཚུ་ནང་བཏང་དོ་ཡོདཔ་ཨིན་མས། དེ་ཡང་ཤེས་རིག་ལྷན་ཁག་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་སློབ་དཔོན་ག་དེམ་ཅིག་དགོ་ནི་ཨིན་ན་གནས་སྡུད་ཚུ་བཏང་བའི་ཤུལ་ལྷན་ཚོགས་ཀྱིས་སྐུ་གི་ཚད་གཞི་དང་འཁྲིལ་ཏེ་ས་གནས་ཀྱི་གདམ་ཁ་ཚུ་ཡང་བྱིན་དོ་ཡོདཔ་ཨིན་མས། དེ་མ་ཚད་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་ལ་ལུ་ཅིག་སློབ་གྲྭ་ཆུང་བ་ཚུ་ནང་བཏང་མི་དེ་སློབ་དཔོན་མ་ལང་པའི་གནད་དོན་དེ་སེལ་ནིའི་དོན་ལུ་ཨིནམ་སྦེ་བཤད་ཅི། ད་ང་གིས་ཨ་སུ་མིང་བི་ཀོཛ་ང་བཅས་རྫོང་ཁག་སློབ་དཔོན་འདི་ཚུ་ཨ་ཙི་ཅིག་མངམ་སྦེ་ཡོད་ནི་དེ་གིས་ཁོང་ར་ཨེག་སེསི་ཨ་ཙི་ཅིག་ཐོན་ནི་དེ་གིས་ I am assuming that རྫོང་ཁག་སློབ་དཔོན་འདི་ཚུ་ར་ཡོད་དོ་འོང་ཟེར་མནོཝ་མས། ད་རུང་RCSE གིས་པེ་ལེསི་མེནཊ་འབདཝ་ད་ཁོང་གིས་ད་PGT རྐྱབ་སྟེ་འབད་རུང་ཁྱོད་ར་པ་རའི་མ་རི་སི་ཀུལ་ནང་འགྱོ་དགོ་ཟེར་ཨིན་ཅི་མིན་ཅི་ཁོང་གིས་མི་བཏང་། Based on the vacancy requirement ཁོང་ལུ་སབ་མིཊ་འབད་མི་ནང་མེ་རིཊ་ཝའིཛ་ཅུསི་འབདཝ་ད་མེ་བི་པ་རའི་མ་རི་སི་ཀུལ་ནང་ཊི་ཅརསི་འདི་ཚུ་མ་ལང་ནི་དེ་གིས་ཀི་རི་ཊི་ཀལ་ལི་དགོ་པས། ཏེ་ང་བཅས་ཀྱི་ལར་ནིང་དང་ཊི་ཅིང་དང་ལར་ནིང་འདི་ཨན་ཨིན་ཊར་རབ་ཊེཌ་སྦེ་འགྱོ་ནི་གི་དོན་ལུ་ཏེ་པེ་ལེསི་མེནཊ་འབད་འབདཝ་འོང་ཟེར་མནོཝ་མས། ད་རུང་བློན་པོ་གིས་འབད་བ་ཅིན་གཙུག་ལག་གཞི་རིམ་དང་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་མི་སློབ་དཔོན་དེ་ཚུ་སློབ་གྲྭའི་གནས་ཚད་ག་རའི་དོན་ལུ་རྫོང་ཁ་སློབ་སྟོན་འབད་ནི་གི་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། དེ་མ་ཚད་ས་གནས་བགོ་བཀྲམ་འབད་མི་དེ་གིས་ཤེས་ཚད་ལུ་ཁྱད་པར་མི་བཟོ་ཟེར་ཨིན་མས། For example སྨོ་ལགས། ཏེ་ཊི་ཅར་འབད་བ་ཅིན་མེཐསི་ཊི་ཅར་འབད་བ་ཅིན་ཏེ་མེཐསི་ཊི་ཅར་གིས་ཨིན་རུང་ད་མེཐསི་སྟོན་ཟེར་སླབ་པ་ཅིན་ཏེ་པ་རའི་མ་རི་སི་ཀུལ་གྱི་for example ཊི་ཅརསི་འདི་ཚུ་ད་སེ་ཀེན་ཌ་རི་སི་ཀུལ་ནང་ཊིཆ་འབད་ནི་གི་སློབ་དཔོན་འདི་ཚུ་གིས་པ་རའི་མ་རི་ནང་སྟོན་ཟེར་སླབ་པ་ཅིན་མེཐསི་སྟོན་ཟེར་སླབ་པ་འདི་སྟོན་ཚུགས་དོ་འོང་མེན་ན། Because basics is maths ཨིན་མས། སོ་ཁོང་ར་ད་སྟབས་མ་བདེཝ་ཡོད་པ་ཅིན་འདི་ཁོང་སྟོན་མ་ཚུགསཔ་སྟོནམ་ད་ཁོང་ལཱ་ཁག་བཏང་འབད་བ་ཅིན་ང་བཅས་ལྷན་ཁག་གི་ཧོངས་ལས་continuous professional development ང་བཅས་ཀྱིས་བྱིན་ཏེ་ར་ཡོད། བྱིན་ཏེ་ར་སྡོད་འོང་། ད་རུང་བློན་པོ་གིས་སློབ་གྲྭ་ཚུ་ནང་སློབ་དཔོན་མ་ལང་པའི་དཀའ་ངལ་སེལ་ནི་གི་དོན་ལུ་རྫོང་ཁག་བདག་སྐྱོང་ལུ་ཡང་དགོས་མཁོ་དང་བསྟུན་སློབ་དཔོན་བགོ་བཀྲམ་འབད་ནི་གི་བདག་དབང་ཡོད་ཟེར་ཨིན་མས། ཏེ་བློན་པོ་གིས་གསུངས་མི་ནང་གནད་དོན་དེ་གི་ཐོག་ལུ་གཞུང་འབྲེལ་གྱི་ཉོགས་བཤད་དང་ཞུ་ཡིག་ཚུ་མ་ལྷོད་ཚུན་ཐབས་ལམ་ཚུ་བཏོན་མི་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཐིམ་ཕུག་ཀུན་གསལ་ཕོ་བྲང་ལུ་སྐྱབས་རྗེ་རིན་པོ་ཆེ་ལས་ཟླ་ངོ་གཅིག་གི་རིང་ལུ་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་ཁྲིད་ཞུ་མི་འདི་ཚུ་གིས་བཀའ་ཁྲིད་ཀྱིས་མ་དོ་བར་རྡོ་རྗེ་སྤུན་སྡོམ་ནི་གི་གོ་སྐབས་ཡང་ཐོབ་ནུག། ཏེ་ཁོང་ཆོས་ཞུ་མི་འདི་ཚུ་ཚེ་སྔོན་མའི་གི་ལས་དང་སྨོན་ལམ་གྱིས་སྦེ་སྤུན་ཆ་ཨིནམ་སྦེ་ཡིད་ཆེས་བསྐྱེད་དེ་སྦེ་སྐྱབས་རྗེ་མཆོག་ལས་དམ་ཚིག་གཙང་མའི་གི་ཁ་དར་ཞུ་དོ་ཡོདཔ་ཨིན་པས། ཁོང་རྡོ་རྗེ་སྤུན་མདོ་སྨད་སྡེ་ཚན་ཚུ་གིས་སྐྱབས་རྗེ་རིན་པོ་ཆེ་ལས་དམ་ཚིག་གཙང་མའི་ཁ་དར་ཞུ་བའི་ཤུལ་ད་ལས་ཕར་ཚེ་གཅིག་ལུས་གཅིག་གི་རིང་རྡོ་རྗེ་སྤུན་མདོ་སྨད་ཚུ་དང་གཅིག་ཁར་ཕམ་སྤུན་ཆ་ཨིན་པའི་འདུ་ཤེས་བསྐྱེད་དགོ་པའི་ཡིད་ཆེས་བསྐྱེདཔ་ཨིན་མས། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་རྡོ་རྗེ་སྤུན་སྡོམ་ནི་གི་དོན་ལས་སྡེ་ཚན་1800ལྷགཔ་ཅིག་གིས་ཐོ་བཀོད་འབད་ནུག་ཟེར་ཨིན་མས། དེ་འབདཝ་ལས་སྐྱབས་རྗེ་མཆོག་གིས་ཉིནམ་རེ་ནང་རྡོ་རྗེ་སྤུན་སྡོམ་མི་མི་བདུན་བདུན་ཡོད་མི་སྡེ་ཚན་600ལྷགཔ་ཅིག་ལུ་ཁ་དར་གནང་དོ་ཡོདཔ་ད་མི་ཚུ་གིས་སྐྱབས་རྗེ་རིན་པོ་ཆེ་ལས་བཀའ་དབང་ཞུ་ནི་དང་རྡོ་རྗེ་སྤུན་སྡོམ་ནི་གི་གོ་སྐབས་ཐོབ་སྟེ་སྐལ་བ་བཟང་ནུག་ཟེར་བཤད་ཅི། རྡོ་རྗེ་སྤུན་སྡོམ་ད་གནམ་མེད་ས་མེད་སྤྲོ་བ་ཡོད་ལགས། ང་བཅས་དྲུང་ཡིག་ང་རའི་ཁ་ཐུག་ལས་འབད་རུང་ཏེ་ད་ཚེ་ད་ལྟོ་གི་སྤུན་ཆ་འདི་ཨིན་མི་ཁར་ཚེ་ལྟག་མ་གི་སྤུན་ཆ་ཏེ་ད་ནུ་བ་འདི་ནི་ཁག་ཆེཝ་བཟུམ་ཅིག་སྦེ་ར་ང་བཅས་ར་ཅིག་རྒན་ཤོས་འབདན་ཏེ་ཨ་ཞིམ་ཕོ་རྒནམ་ནུམོ་ཆུང་ཤོས་འབདན་ཏེ་ནུམོ་ནུ་གཅུང་སྦེ་ཏེ་ད་སྤུན་ཆ་ངོ་མ་འདི་དང་ལྷག་ལུ་ཨ་ནི་སྐྱེ་དགོཔ་བཟུམ་ཅིག་སྦེ་ཏེ་སྐྱབས་རྗེ་རྡོ་རྗེ་འཆང་དབང་གིས་ཏེ་ད་ཁྲི་སྐུ་མདུན་ལས་ར་ཏེ་ཨ་ནི་སྦེ་གནང་འབད་མི་འདི་ལུ་ཏེ་གནམ་མེད་ས་མེད་ཀྱི་ང་བཅས་ར་དང་ལྷག་སྦོམ་སྦེ་ར་ཡོད་ལགས། སྔ་མ་ཚོགས་བསགས་ལས་བརྟེན་ཏེ་སྦེ་ད་རེས་རྡོ་རྗེ་སྤུན་སྦེ་སྡོམ་སྦེ་ཏེ་ང་བཅས་ར་རྡོ་རྗེ་སྤུན་ཟེར་མི་འདི་དམ་ཚིག་མ་འཁྲུགས་པར་སྦེ་གནམ་མེད་ས་མེད་ཏེ་ང་བཅས་ར་བརྩེ་གདུང་བསྐྱེད་དེ་སྦེ་གནམ་མེད་ས་མེད་ལེགས་ཤོམ་སྦེ་ཏེ་རྡོ་རྗེ་འཆང་གི་བཀའ་དང་འཁྲིལ་ཏེ་སྦེ་ཏེ་གནམ་མེད་ས་མེད་ཨ་ནི་དམ་ཚིག་མ་འཁྲུགས་པར་སྦེ་སྡོད་དགོ་ཟེར་མས་ལགས། ཏེ་ང་བཅས་ར་ཚེ་ད་ལྟ་མ་ཚད་ཚེ་ཕྱི་མ་ང་བཅས་ར་སྤུན་ཆ་སྦེ་སྐྱེ་ནི་གི་རེ་བ་སྦོམ་ཡོད་ཟེར། ཏེ་ང་བཅས་ཨ་ནི་བཟུམ་གོ་སྐབས་ཐོབ་ལས་བརྟེན་ཏེ་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། ཏེ་ཆུ་ཁ་རབ་སྡེའི་བླམ་གནས་བརྟན་གྱིས་མཚན་ཉིད་ལྡན་པའི་བླམ་ཅིག་ལས་ཆོས་ཞུ་མི་ག་ར་རྡོ་རྗེ་སྤུན་སྦེ་བརྩི་དོ་ཡོད་རུང་བཀའ་ཁྲིད་ཀྱི་སྐབས་ལུ་རྡོ་རྗེ་སྤུན་སྡོམ་མི་འདི་གལ་ཆེ་ཤོས་ཅིག་ཨིན་ཟེར་བཤད་ཅི། དབང་བསྐུར་ས་ལུ་ཏེ་གཙོ་བོ་འདི་ང་བཅས་ཏེ་ད་རྡོ་རྗེ་སྤུན་འདི་ག་ར་རྡོ་རྗེ་སྤུན་ཨིན་ཟེར་ཞུ་ནི། ཨིན་དེ་འབད་སོ་ཅི་རུང་ད་རིས་ང་བཅས་ཀྱིས་བཀའ་ཁྲིད་གནང་མི་སྐབས་སུ་ལུ་རང་ལུགས་ཐུན་མོང་མ་ཡིན་པ་ཨིན་ལགས། རང་ལུགས། དེ་ནང་དེ་ཉིད་ལས་ང་བཅས་དཔལ་ལྡན་འབྲུག་པའི་གི་ཐུན་མོང་མ་ཡིན་པའི་གི་བཀའ་བབས་ཀྱི་ཆོས་སྐོར་ཅིག་འབད་ནི་འདི་གིས་ད་ཨ་ནི་གི་སྐབས་ལུ་རྡོ་རྗེ་སྤུན་ཏེ་རྡོ་རྗེ་སྤུན་ནང་ལས་ཏེ་རྣམ་པ་བདུན་སྦེ་བཞག་དགོ་མི་འདི་སངས་རྒྱས་དཔའ་བོ་བདུན་གྱི་ཆོས་ཀྱི་འཁོར་ལོ་བསྐོར་སངས་རྒྱས་དཔའ་བོ་བདུན་གྱི་བཀའ་བབས་ནི་འདི་གིས་ཏེ་དེ་ལས་བརྟེན་འབད་ཞིནམ་ལས་ང་བཅས་རྡོ་རྗེ་སྤུན་འདི་བཞག་དགོ་མི་འདི་དེ་ལས་བརྟེན་ཏེ་ཨིན། ད་རུང་བླམ་གིས་རྡོ་རྗེ་སྤུན་སྡོམ་མི་ཚུ་གི་བར་ན་བྱམས་དང་སྙིང་རྗེ་གི་སྒོ་ལས་དབང་དང་དམ་ཚིག་ཚུ་ཚུལ་དང་མཐུནམ་སྦེ་སྲུང་དགོ་ཟེར་ཨིན་མས། ཇ་བཏབ་ནི་གི་སྲོལ་འདི་ད་ལྟོ་རྒྱུན་མ་ཉམས་པར་སྦེ་ར་ཏེ་དེ་སྦེ་ར་ཡོད་ཟེར། ཨིན་རུང་སྐྱབས་རྗེ་རྡོ་རྗེ་འཆང་ཐབས་མཁས་ལ་ཐུགས་རྗེ་མཚུངས་པ་མེད་པ་འབད་ནི་འདི་གིས་ཏེ་ད་ང་བཅས་ར་ཏེ་རྒྱལ་ཁབ་ཡར་རྒྱས་འགྱོ་ཏེ་ཨ་ནི་བཟུམ་འབདཝ་ད་ལུ་ལྟ་མ་ཤ་དང་ཆང་འདི་ཚུ་ལུ་ལོངས་སྤྱོད་དེ་སྦེ་ཏེ་ནཱ་ལུ་གནང་ནི་འདི་ཆོས་སྦེ་ཏེ་ང་བཅས་མི་འདི་ཚུ་གི་ཁ་ཐུག་ལས་ཤ་དང་ཆང་ལུ་ལོངས་སྤྱོད་ད་པ་ཅིན་ཆོས་དང་ཏེ་འཇིག་རྟེན་ཏེ་ཆོས་དང་ཆོས་མ་ཡིན་པ་འདི་སླ་བསྲེ་ནི་ཨིན་པས་ཟེར་ཏེ་ཐུགས་རྗེ་རྒྱ་ཆེ་ས་ལས་གཟིགས་ཏེ་སྦེ་ཏེ་ད་རྡོ་རྗེ་སྤུན་གྱི་ཇ་བཏབ་ནི་འདི་སྲོལ་མ་ཉམས་ཅིག་ཏེ་ལམ་ལུགས་འདི་མ་ཡལཝ་ཅིག་སྦེ་འབད་ཞིནམ་ལས་ཏེ་ང་བཅས་ར་གྲ་རྒྱས་ཏོག་ཏོ་སྦེ་གནམ་མེད་ས་མེད་སྤྲོས་པ་ཆེ་ཏོག་ཏོ་སྦེ་མེན་པར་ཞིནམ་ལས་ཤ་ཆང་ལུ་ལོངས་མ་སྤྱོད་པར་ཏེ་ང་བཅས་ར་དཔལ་ལྡན་འབྲུག་པའི་ལུགས་སྲོལ་སྦེ་ཇ་ཅིག་བཟོ་ཏེ་ཇ་དང་ཤ་འབྲས་ཅིག་སྦེ་བཟོ་སྟེ་སྦེ་ཏེ་དཀར་ཟས་ལུ་ལོངས་སྤྱོད་དེ་སྦེ་འབད་བ་ཅིན་བཏུབ་ཟེར་བའི་གི་བཀའ་ཅིག་དེ་སྦེ་ཕེབས་ཅི་ཟེར་ཞུ་ནི་ཨིན་ལགས། ཏེ་སྐྱབས་རྗེ་རིན་པོ་ཆེ་གི་བཀའ་ཁྲིད་ཚུ་འཕྲོ་མཐུད་དེ་གནང་མི་ག་ར་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་ཡར་ལང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་འཁོར་ལམ་མེདཔ་ལས་ཁུར་ཆ་དང་རྒྱ་སྐྱེགས་འདི་ཚུ་རྟ་དང་ཡང་ན་སྒལ་པར་བཀལ་ཏེ་སྦེ་སྐྱེལ་དགོཔ་ཐོན་དོ་ཡོདཔ་ཨིན་མས། ཨིན་རུང་ཏེ་མི་འདི་ཚུ་གིས་ད་རེས་སྒེར་གླིང་བཙུགས་ནི་གི་ཐབས་ལམ་བལྟ་དོ་ཡོདཔ་སྦེ་བཤད་ཅི། འཁོར་ལམ་གྱི་མཐུད་འབྲེལ་འདི་ཨ་ནི་སྤྲང་པོ་ཉལ་ས་ཟེར་མི་ས་གནས་དེ་ལས་བརྒལ་ཏེ་མེདཔ་ཨིན་མས། ཏེ་ས་གནས་དེ་ཁ་ལས་དུག་ཏི་ག་ཤིང་དང་ཕྱེ་མ་མེ་ལོང་མཁར་དེ་ལས་གནམ་ཐེལ་ཡར་འཕེལ་སྤྱི་འོག་གི་མི་སེར་ཚུ་གིས་ཁུར་ཆ་ཚུ་སྒལ་པ་དང་ཡང་ན་རྟ་གུ་བཀལ་ཏེ་འབག་དགོ་དོ་ཡོདཔ་ཨིན་མས། དེ་གི་ནང་ལས་དུག་ཏི་གཡུས་ཚན་འདི་ཐག་རིང་ཤོས་ཅིག་འབདཝ་ལས་དེ་ཁར་ལྷོད་ལྷོད་རྐང་སྟོང་སྦེ་དུས་ཡུན་ཆུ་ཚོད་5དེ་ཅིག་འགྱོ་དགོ་དོ་ཡོདཔ་ཨིན་མས། ཏེ་སྣུམ་འཁོར་ལམ་ཅིག་མེད་མི་ལས་བརྟེན་ས་གནས་ཀྱི་མི་སེར་ཚུ་གནས་སྤོ་འགྱོ་དགོ་པའི་གནས་སྟངས་གུ་ཡང་ལྷོད་དེ་ཡོདཔ་ད་ཧེ་མ་དུག་ཏི་གཡུས་ཚན་འདི་ནང་ཁྱིམ་གུང་པ་35དེ་ཅིག་ཡོདཔ་ཨིན་རུང་ད་རེས་ཁྱིམ་གུང་པ་10དེ་ཅིག་ལས་བརྒལ་མེདཔ་ཨིན་མས། དེ་འབད་ནི་དེ་གིས་མི་སེར་ཚུ་གིས་སྒེར་གླིང་ཅིག་གཞི་བཙུགས་འབད་ནི་སྦེ་འདུག། ནི་ག་ལམ་ཆོ་ས་ལ་ཧང་ད་བུ་གི་ནི་བུ་མར་མར་བ་ཀམ་ར་ནི། འཁོར་ལམ་ཅིག་ཡོད་པ་ཅིན་ནདཔ་སྐྱེལ་འདྲེན་འབད་ནི་ནང་ཡང་ཁེ་ཕན་སྦོམ་སྦེ་ར་འོང་ནི་མས། ཏེ་ད་ལྟོ་འབད་བ་ཅིན་ལམ་ཁར་ཚུན་སྒལ་པར་འབག་སྟེ་ར་སྐྱེལ་དོ་ཡོདཔ་མ་ཚད་ལམ་ཁར་ཚེ་སྲོག་ལུ་བར་ཆད་འབྱུང་ནིའི་ཉེན་ཁ་ཡང་སྦོམ་འདུག། དེ་འབད་ནི་དེ་གིས་ང་བཅས་ཚུ་སྒེར་གླིང་ལུ་བརྟེན་དགོ་ན་ཟེར་མནོ་དོ། ཚས་པེན་རོག་ཏེ་ཨུན་ད་བུ་ཚུ་ཞུ་ནན་ཞུ་ལེ་ལགས། ག་ས་མཚམས་རེ་ཀ་ཨ་དི་གི་ནི་བོ་རེ་ཀ་ཨའི་བུ། ང་བཅས་ཀྱི་གཡུས་ཚན་འདི་ས་མཚམས་ཁར་ཆགས་ཏེ་ཡོདཔ་ལས་འཁོར་ལམ་འདི་སེལ་བྱིན་པའི་རེ་བ་ཡང་མེད། དེ་མ་ཚད་སེལ་གནང་དགོ་པའི་ཞུ་བ་འབད་ནི་ཡང་གཡང་གཟར་འབད་མི་ཚུགས་པས། ལ་ལུ་ཅིག་གིས་གྱི་ལིང་དགོ་པའི་ཞུ་བ་འབད་དེ་མ་པ་དེ་གིས་ནདཔ་དང་གློ་བུར་གྱི་གནས་སྟངས་ཀྱི་སྐབས་ལུ་ཁེ་ཕན་སྦོམ་སྦེ་འོང་ནི་མས། དེ་མ་ཚད་སོ་ནམ་གྱི་ཐོན་ཤུགས་སྐྱེལ་འདྲེན་འབད་ནི་ལུ་ཡང་སྟབས་བདེ་ནི་ཨིནམ་ལས་འཚོ་བ་ལུ་ཕན་ཐོགས་ནི་བཟུམ་ཅིག་འདུག། ཏེ་རྒེད་འོག་བདག་སྐྱོང་གིས་ར་འབད་རུང་དཔལ་འབྱོར་ལྷན་ཐབས་མ་དངུལ་གྱི་རྒྱབ་སྐྱོར་ཐོག་ལས་སྤྱི་འོག་གསུམ་ཁྱབ་ཚུགས་པའི་སྐྱེལ་འདྲེན་ལམ་ཚུ་ཡང་བཟོ་ཡོདཔ་ད་འགོ་དཔོན་ཚུ་གིས་འབད་བ་ཅིན་ཉེན་སྲུང་དང་ལྡན་པའི་རྒྱུན་འགྲུལ་འཐབ་ཚུགས་ཟེར་ཨིན་མས། ཏེ་རོབ་ཝེ་གི་ལོ་རྒྱུས་ཏེ་ང་བཅས་ག་གི་ཁ་ལས་ཐོན་ཐོནམ་མེད་ཟེར་ཞུ་ནི་ལགས། ཏེ་སྤྱི་འོག་ཚོགས་པ་ག་གི་ཁ་ལས་ཏེ་ནཱ་གྲོས་ཆོད་སྦེ་ཕུལ་ཕུལ་བའི་མེད་ཟེར་ཞུ་ནི་ལགས། དེ་སྦེ་ཏེ་སྤྱི་འོག་གི་ནང་ལས་རྒེད་འོག་ཚོགས་སྡེ་ནང་ལུ་གྲོས་ཆོད་རེ་ལྷོད་དེ་ང་བཅས་ཀྱིས་དེ་ལས་སྦེ་ཡར་ཞུ་བ་ཕུལ་སྦེ་མ་གནང་པ་ཅིན་དེ་ལས་ཙམ་ཅིག་ཏེ་ད་ནི་རོབ་ཝེ་གི་གསུང་གྲོས་གནང་དགོ་ནི་མས་པ་ལགས། ཐབས་ལམ་སོ་སོ་བསྟེན་དགོ་ནི་མས་པ་ལགས། ཏེ་ད་ལྟོ་ཡར་ཞུ་བ་ཕུལ་ཕུལ་ར་མེད། དེ་ལས་ང་བཅས་ཨ་ནི་ཐབས་ལམ་སོ་སོ་བསྟེན་ནི་ཟེར་མི་འདི་ཡང་ད་ཅི་བློ་སླབ་དགོཔ་མ་བདེ་ཁག་ཁ་ཅིག་མས་ཟེར་ཞུ་ནི་ལགས། དེ་ཨིན་རུང་ཡང་དུས་དང་བསྟུན་པའི་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་འགོ་འདྲེན་འཐབ་སྟེ་གནས་སྟངས་ཚུ་ཡར་དྲག་མ་བཏངམ་ཅིན་མི་སེར་ཚུ་གིས་ད་རེས་ག་ཨིནམ་སྦེ་ར་འཚོ་བ་སྐྱོང་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་ཅན་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2026ལོའི་རྒྱལ་ཡོངས་གཟུགས་སྟོབས་དང་གཟུགས་ཤེས་ཀྱི་འགྲན་བསྡུར་ཐེངས་15པའི་གི་ནང་ལས་མིས་ཊར་བྷུ་ཊཱན་གྱི་མིང་གཏམ་དེ་འཕྲིན་ལས་རྡོ་རྗེ་གིས་ཐོན་ཡོདཔ་ཨིན་མས། ཏེ་ཕོ་རྒས་ཀྱི་གཟུགས་སྟོབས་ཀྱི་དབྱེ་ཁག་འདི་ནང་ལུ་འཕྲིན་ལས་རྡོ་རྗེ་གིས་གཞན་མི་ལུས་རྩལཔ་བརྒྱད་དང་གཅིག་ཁར་ལུ་དོ་འགྲན་འབད་ནུག། དེ་ལས་ཨམ་སྲུ་གི་གཟུགས་ཤེས་ཀྱི་དབྱེ་ཁག་འདི་ལུས་རྩལཔ་དྲུག་གི་བར་ན་ལུ་དོ་འགྲན་འབད་ས་ལས་ཡེ་ཤེས་ལྷ་མོ་གིས་གསེར་གྱི་རྟགས་མ་ཐོབ་ཡོདཔ་ཨིན་མས། དེ་བཟུམ་སྦེ་ཕོ་རྒས་ཀྱི་རྩེད་རིགས་ཀྱི་གཟུགས་སྟོབས་ཀྱི་དབྱེ་ཁག་ནང་ལུ་སུ་མིད་རའི་གིས་གསེར་གྱི་རྟགས་མ་ཐོབ་ཡོདཔ་ད་ཏེ་ན་གཞོན་ཕོ་རྒས་ཀྱི་གཟུགས་སྟོབས་ཀྱི་དབྱེ་ཁག་ནང་ལུ་གསེར་གྱི་རྟགས་མ་དེ་རྡོ་རྗེ་རྒྱལ་མཚན་གྱིས་ཐོབ་ཡོདཔ་ཨིན་མས། ཏེ་དུས་ཅི་གི་འགྲན་བསྡུར་འདི་ནང་ལུ་ལུས་རྩལཔ་30ལྷགཔ་ཅིག་གིས་གྲལ་ཁར་གཏོགས་མི་དེ་ན་ཧིང་དང་ཕྱདཔ་ད་ལུ་དོ་འགྲན་འབད་མི་གི་གྱངས་ཁ་དེ་ཡར་སེང་སོང་ནུག། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་ཁབ་ནང་གི་འཁོར་ལམ་དེ་ཚུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་གནོད་པ་བྱུང་དོ་ཡོདཔ་མ་ཚད་ལམ་བསུབ་མི་དེ་ཚུ་སེལ་ནི་གི་དོན་ལས་འགྲོ་སོང་མཐོ་སུ་སྦེ་ར་གནས་དོ་ཡོདཔ་ཨིན་མས། སྤྱི་ལོ་2026གི་རྒྱལ་ཡོངས་གཟུགས་སྟོབས་དང་གཟུགས་ཤེས་ཀྱི་འགྲན་བསྡུར་ཐེངས་15པའི་གི་ནང་ལས་མིས་ཊར་བྷུ་ཊཱན་གྱི་མིང་གཏམ་དེ་འཕྲིན་ལས་རྡོ་རྗེ་གིས་ཐོན་ཡོདཔ་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་དང་དེ་བཟུམ་སྦེ་གློག་སྐེམ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་ལྔ་པའི་གི་21གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རིམ་གྲོ་འབད་ནི་དང་ནོར་ལྷ་མཆོད་ནི། གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི། ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་འཛུལ་ནི་རྟེན་འབྲེལ་རྩིས་ནི་དང་ལེགས་པའི་རྟེན་འབྲེལ་འབད་ནི། དེ་ལས་གོང་མའི་གི་ཞབས་སར་བཅར་ནི་དེ་ཚུ་ལེགས་ཤོམ་སྦེ་ཨིན་རུང་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་གི་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་གི་22གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ཚེ་དང་སྟོབས་འབྱོར་གྱི་ལཱ་ལུ་བརྩོན་ནི་དང་རིག་གནས་ཡིག་ཚད་ལྷབ་ནི་སྡོད་གནས་སྤོ་ནི་ཡིག་ཚད་རྩིས་སྤྲོད་ལེན་འབད་ནི་ལེགས་པའི་རྟེན་འབྲེལ་འབད་ནི་གོང་མའི་ཞབས་སར་བཅར་ནི་ཁྱིམ་གསརཔ་ནང་འཛུལ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་སྨན་སྦྱོར་ནི་དེ་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཨ་ལུ་གི་རྩིས་སྟོན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀོད་དེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀོད་དགོ་ཟེར་མས། ཁ་གསལ་གྱི་དོན་ལུ་17449087དང་77275143 1760832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པ་ཡི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་འབྲུག་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དྲག་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ་ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་རུང་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ད་ནཱ་ནི་བཀྲ་ཤིས་སྒང་དགོན་པ་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་ཁྲི་རབས་12པ་ཏེ་རྗེ་ཀུན་དགའ་རྒྱ་མཚོ་གིས་གནམ་ལོ་སྤྱི་ལོ་1768ལུ་ཏེ་ཁོ་ར་གིས་གདན་ས་ཕྱག་བཏབ་གནང་ནུག་ཞུ་ནི་ལགས། ཏེ་ཨ་ནི་གདན་ས་ཕྱག་མ་བཏབ་པའི་ཧེ་མ་ལུ་ཏེ་ཁོ་ར་ནཱ་ལས་ཡར་ལུང་ཆུ་ས་ག་ཟེར་མི་ད་ལྟོ་ཡར་དབེན་པའི་རི་ཁྲོད་ཅིག་ཡོདཔ་ལགས། ཏེ་ཨ་ནཱ་ལུ་ཐུགས་དམ་གནང་ཡར་བཞུགསཔ་ད་ལུ་ཏེ་ནཱ་གི་གདན་ས་བཅགས་ནི་གི་ལུང་བསྟན་གཟིགས་གནང་སྦེ་ཏེ་ཡར་ལས་སྦེ་ནཱ་བྱོན་སྦེ་ཏེ་དེ་ལས་ནཱ་གི་གདན་ས་ཕྱག་བཏབ་གནང་ནུག་ལགས། ཏེ་སྐྱབས་རྗེ་ཁོ་ར་གིས་བཞེངས་གནང་མི་འདི་ལྷ་ཁང་མར་འོག་ཐོག་ལུ་མགོན་ཁང་ཏེ་ཐོག་ཁ་ལུ་ཏེ་བླ་མ་ཁོ་ར་གི་སྐུ་འབག་ལྷ་ཁང་སྦེ་ཨ་ནི་ལྷ་ཁང་ཐོག་གཉིས་བཞེངས་གནང་ནུག་ཞུ་ནི། ཏེ་ཨ་ནི་ལྷ་ཁང་ཐོག་གཉིས་བཞེངས་ཚར་ཏེ་འབད་ཞིནམ་ལས་ཏེ་སྐྱབས་རྗེ་དགོངས་པ་རྫོགས་སྦེ་ཏེ་དེའི་ཤུལ་མ་གི་ཏེ་ད་རུང་སྐྱབས་རྗེ་རིན་པོ་ཆེ་གི་སྐུ་ཚ་བོ་ཏེ་རྗེ་ངག་དབང་ཆོས་རྒྱལ་ཟེར་བའི་ཁྲི་རབས་19པ་ཏེ་ཨ་ནི་བྱོན་གནང་སྦེ་ཏེ་ཁྲི་རབས་19པ་ངག་དབང་ཆོས་རྒྱལ་གྱི་སྐབས་ལུ་ལྷ་ཁང་ཐོག་གསུམ་པ་འདི་རྡོ་རྗེ་འཆང་གི་ལྷ་ཁང་འདི་དང་རྒྱབ་ཁ་ལུ་གནས་བརྟན་ལྷ་ཁང་ཏེ་ཁོ་ར་གི་གཟིམ་ཅུང་ཏེ་ཨ་ནི་ག་ར་ཚུ་མར་ངག་དབང་ཆོས་རྒྱལ་གྱིས་སྦེ་ཏེ་ལྷ་ཁང་ཐོག་གསུམ་པ་འདི་ཏེ་ག་ར་གསར་སྒྲུབ་ཏེ་ཨ་ནི་ཁོ་གིས་སྦེ་ཨ་ནི་མཛད་གནང་ནུག་ཨིན་མས་ཟེར་ཞུ་དོ་ལགས། ཏེ་ཐོག་གཉིས་པ་ནང་ལུ་ཏེ་ཀུན་དགའ་རྒྱ་མཚོ་གིས་གཙོས་པའི་གི་ཏེ་སྐྱབས་རྗེ་ཁྲི་རབས་ཏེ་བདུན་པ་ཚུན་ཚོད་ཀྱི་ཏེ་ཨ་ནི་ཁོང་ར་གི་ཏེ་སྐུ་འབག་ཏེ་ལྷ་ཁང་ཐོག་གཉིས་པ་ནང་ལུ་ཨ་ནི་བཞུགས་ཏེ་ཡོད་ལགས། ཏེ་ཐོག་གསུམ་པ་ནང་འབད་བ་ཅིན་ཡར་ལུ་རྡོ་རྗེ་འཆང་གི་ལྷ་ཁང་ཨིན་ལགས། ཏེ་ཨ་ནཱ་ལས་སྐྱབས་རྗེ་གི་སྐུ་འབག་སྐྱབས་རྗེ་བཞི་འབདཝ་ད་བསྡོམས་ཀྱི་ནང་ལུ་སྐྱབས་རྗེ་ཀུན་དགའ་རྒྱ་མཚོ་ཁོང་བརྩིས་ཏེ་སྦེ་ཏེ་སྐྱབས་རྗེ་10བྱོན་གནང་ནུག་ལགས། ཏེ་ད་ལྟོ་སྐྱབས་རྗེ་བཞི་གི་ཏེ་གཟིམ་ཅུང་ར་ནཱ་ཏེ་ཡར་ཡར་མར་རྗེ་འཇིགས་མེད་རྒྱལ་མཚན་དེ་ལས་བཤད་སྒྲུབ་རྗེ་བཤད་སྒྲུབ་འོད་ཟེར་དེ་ལས་རྗེ་དཔལ་ལྡན་སེང་གེ་དེ་ལས་རྗེ་ཡོན་ཏན་དཔལ་བཟང་ཨ་ནི་གསུམ་གྱི་ཏེ་ད་ལྟོ་གཟིམ་ཅུང་ར་ནཱ་བཀྲ་ཤིས་སྒང་དགོན་པ་ལུ་ཏེ་ཨ་ནི་སྦེ་འདུག་ལགས། ནཱ་བཀྲ་ཤིས་སྒང་དགོན་པ་འདི་མ་པ་རྩ་ཆེ་ཏོག་ཏོ་སྦེ་དེ་སྦེ་བརྩི་དགོ་མི་འདི་ཏེ་ང་བཅས་ར་ནཱ་ལུ་ད་སྐྱབས་རྗེ་རིན་པོ་ཆེ་གི་ཡང་མར་ཁྲི་རབས་ད་70ཚུན་ཚོད་འབདཝ་ད་ལུ་ཏེ་ཨ་ནི་ཁྲི་རབས་བྱོན་མི་ནང་ལས་ཏེ་ཁྲི་རབས་12པ་ཏེ་ཀུན་དགའ་རྒྱ་མཚོ་ཁོ་ར་གིས་སྦེ་ཕྱག་བཏབ་གནང་ནུག་ཨིན་མས་པ་ལགས། ཏེ་ཨ་ནི་ཀུན་དགའ་རྒྱ་མཚོ་འདི་ཏེ་ང་བཅས་ར་ནཱ་ལུ་ད་འབྲུག་ལུ་རྒྱལ་པོ་ཡབ་སྲས་གསུམ་ཟེར་ཨ་ནི་སྦེ་ཞུཝ་མས་པ་ལགས། ཏེ་ཨ་ནཱ་ལས་ཡར་ད་ཕ་ཇོ་སྡིངས་ལུ་ཏེ་རྒྱལ་པོ་ཤཱཀྱ་དེ་ལས་ཡར་མདོ་སྡེ་བྲག་ལུ་རྗེ་ཡོན་ཏན་མཐའ་ཡས་ཏེ་ནཱ་གི་ཀུན་དགའ་རྒྱ་མཚོ་འབདཝ་ད་རྒྱལ་པོ་ཡབ་སྲས་གསུམ་ཟེར། ཏེ་ཀུན་དགའ་རྒྱ་མཚོ་འདི་དང་ཡོན་ཏན་མཐའ་ཡས་གཉིས་ཆ་ར་ཏེ་རྒྱལ་པོ་ཤཱཀྱ་གི་སློབ་མ་སྦེ་འབད་ནི་འདི་གིས་ཏེ་ཨ་ནི་སྦེ་ད་ལྟོ་ང་བཅས་ར་ཏེ་བླ་མའི་གི་ཁྲི་ཐོག་ཁ་ལས་ར་ཏེ་ཨ་ནི་སྦེ་ད་གདན་ས་བཅགས་གནང་སྦེ་ཏེ་དེ་སྦེ་མཛད་མི་གནམ་མེད་ས་མེད་ཅིག་མིན་ནུག་པ་ལགས། ཏེ་ཨ་ནཱ་ལས་ནཱ་གི་འདི་བཟུམ་ཅིག་འབད་བ་ཅིན་ད་ཀུན་དགའ་རྒྱ་མཚོ་ཁོ་ར་གིས་ར་ཏེ་ང་བཅས་ར་ཁྲི་ཐོག་གི་སྐྱབས་རྗེ་ཅིག་གིས་ར་ཏེ་ཨ་ནི་སྦེ་ཏེ་གདན་ས་ཕྱག་བཏབ་གནང་འདི་ཚུ་གཙུག་ལག་ཁང་ག་ར་ཏེ་ཕྱི་སྒྲུབ་ནང་སྒྲུབ་སྦེ་ཨ་ནི་སྦེ་མཛད་གནང་མི་ཅིག་འབདཝ་ལས་བརྟེན་ཏེ་སྦེ་ཏེ་ཨ་ནི་གནམ་མེད་ས་མེད་རྩ་ཆེ་དྲགས་སྦེ་བརྩི་མི་ཅིག་ཨ་ནི་ཨིན་པས་ཟེར་ཞུ་དོ་ལགས། དེ་ལས་ང་བཅས་ར་ནཱ་ལུ་ད་གདན་ས་བཅགས་གནང་སྟེ་སྦེ་ཏེ་མི་ལོ་270དེ་ཅིག་ཡར་སོང་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ད་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལྷ་ཁང་འདི་ལུ་ཏེ་ཨ་ནི་སྦེ་ཉམས་བཅོས་ཞུ་ར་མ་ཚུགས་པས་ལགས། ཏེ་ཐོག་ཆ་ཅིག་འདི་སོར་ནུག་ལགས། ཐོག་ཆ་ཅིག་སོར་ཏེ་ཧེ་མ་གི་ཤིང་ལས་ཕབ་སྦེ་ཏེ་ལྕགས་ཤོག་ཅིག་བཀབ་སྟེ་ཨ་ནེམ་ཅིག་འབདཝ་མ་གཏོགས་གཞན་གྱི་ཏེ་སྤྱིར་བཏང་གི་རིམ་པ་སྦེ་ཏེ་ཉམས་བཅོས་འབད་མ་ཚུགས་པར་ཨ་ནི་ལུས་ནུག་ལགས། ཏེ་ཨིན་ས་ཅི་རུང་ར་ང་བཅས་ར་ད་བསོད་ནམས་བྲེ་གིས་བཟོ་རུང་ཕུད་ཀྱིས་མ་བཟོ་ཟེར་དོ་བཟུམ་སྦེ་རྒྱལ་ཡུམ་རིན་པོ་ཆེ་ཏེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་ད་གདན་ས་འདི་ནང་ལུ་གནམ་ལོ་2008ལུ་ཏེ་བྱོན་གནང་ནུག་ལགས། ཏེ་ཨ་ནི་གི་སྐབས་འདི་ལུ་ཏེ་ལན་ཐེངས་གཉིས་གསུམ་དེ་ཅིག་ར་ནཱ་བྱོན་སྦེ་ཏེ་ཡུམ་རིན་པོ་ཆེ་མོ་ར་གིས་ཏེ་ད་ལྷ་ཁང་འདི་གནམ་མེད་ས་མེད་རྩ་ཆེ་དྲགས་ཅིག་ཨིན་པས། ཏེ་ཧ་ལམ་ཅིག་ར་ཨ་ནི་སྦེ་ཉམས་བཅོས་ཞུ་ཡར་སོང་ནུག། དེ་ལས་ཏེ་ཨ་ནི་ཚར་གཅིག་ཏེ་ཉམས་གསོ་གནང་དགོ་པས་ཟེར་ཏེ་ཐུགས་བཞེད་གནང་སྦེ་ཨ་ནི་ཞུ་བའི་མཐའ་མ་ར་ཏེ་གནམ་ལོ་2011ལུ་ཏེ་ཨ་ནི་ས་ཡོམ་འདི་སྦོམ་སྦེ་རྐྱབ་པའི་སྐབས་འདི་ལུ་ཏེ་ཨ་ནི་གུ་ཕར་ནང་འཁོད་ནང་གི་ཏེ་ལྡེབས་རིས་དེ་ལས་ཕྱི་ཁ་ལས་མར་གྱི་ཏེ་གྱང་འདི་ཚུ་ག་ར་ཏེ་ཨ་ནི་ག་རམ་ཞུ་སྦེ་ཨ་ནི་སྦེ་ཡར་སོང་ནུག་པ་ལགས། ཏེ་ཨ་ནི་འབད་ཞིནམ་ལས་སྦེ་དེ་ལས་དེ་ཤུལ་ད་ཏེ་2017དེ་ཅིག་ཁར་ང་ར་བཟུམ་ཅིག་སྦེ་ར་ནཱ་ལྷོད་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་དེ་ལས་ཏེ་ནཱ་ལས་ཡི་གུ་ཅིག་བཏོན་སྦེ་ཏེ་མར་རྫོང་ཁག་ལུ་གོང་མ་ལུ་ཞུ་ཡིག་ཕུལ། ཏེ་གཞུང་ལུ་ག་ར་སྙན་སེང་ཕབ་སྟེ་འབད་ཞིནམ་ལས་སྦེ་ཏེ་མར་ལས་རུང་མ་དངུལ་ཆུང་ཀུ་ཅིག་གནང་། ཏེ་དེ་ལས་ཁ་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་དེ་སྦེ་འབད་བལྟ་འབདཝ་ད་ལུ་ཏེ་ལཱ་འདི་ད་ལྷ་ཁང་ཐོག་གསུམ་སྦེ་གནམ་མེད་ས་མེད་ཏེ་ལོ་ངོ་མང་ཤོས་ཅིག་ཡར་སོང་སྦེ་འབད་ནི་འདི་གིས་ཏེ་ཉམས་བཅོས་སྦོམ་སྦེ་ར་ཤོར་ཤོར་སྦེ་འབད་ནི་འདི་གིས་ཏེ་འདི་ད་ཉམས་བཅོས་སྦོམ་སྦེ་ར་རྐྱབ་དགོཔ་ལྷོད་སོང་ནུག་ལགས། ཏེ་ཨ་ནི་འབད་ནི་འདི་གིས་ཏེ་ལོག་སྟེ་ར་ཧེ་མ་ལས་ར་ཡུམ་མོ་ར་ཨ་ནི་སྦེ་ཐུགས་བཞེད་གནང་ཡོད་པའི་ཁར་ལུ་དེ་ལས་ཏེ་ད་དེ་གུ་ང་བཅས་ར་གིས་སྙན་སེང་ཕབ་སྟེ་ཡུམ་གྱིས་རིན་པོ་ཆེ་ཡར་ལས་ཏེ་ད་འདི་ག་ར་མོ་ར་གིས་སྦེ་དེ་སྦེ་མཛད་གནང་གེ་ཟེར་ཏེ་ཨ་ནི་སྦེ་བཀའ་འཁྲོལ་ཞུ་དོ་ལགས། ལྷ་རྫོང་བཀྲ་ཤིས་སྒང་དགོན་པ་འདི་རྒྱལ་ཡུམ་སྐལ་བཟང་གིས་ཏེ་ང་བཅས་པྲོ་ཇེཀཊ་ཅིག་གཞི་བཙུགས་འབད་ཟེར་བཀའ་གནང་ཡི་ལགས། ཏེ་ཨ་ནི་པྲོ་ཇེཀཊ་ནང་ལུ་ཏེ་རྒྱལ་ཡུམ་གྱི་ངོ་ཚབ་སྦེ་ཨ་ཞེ་སྦེ་སྦེ་སྐལ་བཟང་གིས་དབུ་ཁྲིད་ཐོག་ལུ་ལགས། ང་ར་གིས་ཅིག་དེ་ལས་ང་བཅས་ར་གཞུང་གྲྭ་ཚང་དང་གཅིག་ཁར་ ཐང་ཀ་ཉམས་གསོ་ལགས་སྦེ་ཡིག་ཚང་ཅིག་ཡོད་ལགས། ཏེ་ཨ་ནི་དེ་ལས་ང་བཅས་སུད་སི་ལྷན་ཁག་དེ་ལས་ང་བཅས་ཐིམ་ཕུག་རྫོང་ཁག་དེ་ལས་ང་བཅས་ར་ཌི་ཨེན་པི་ལགས། ཏེ་ཨ་ནི་འདི་ཚུ་ནང་ལས་ལཱ་འབད་མི་འདི་ཚུ་ག་ར་ཚུད། ཏེ་ཨ་ནི་སྦེ་ང་བཅས་ཡར་རྒྱས་ལས་འགུལ་འདི་འགོ་བཙུགས་ཅི་ཟེར་ཞུ་དོ་ལགས། ཏེ་ལས་འགུལ་འདི་འབད་བ་ཅིན་ཏེ་ང་བཅས་དབྱིན་ཟླ་11པའི་ཏ་རིག་17གནམ་ལོ་2021ལུ་འགོ་བཙུགས་ཡི་ལགས། ཏེ་ལས་འགུལ་འདི་འགོ་བཙུགས་སྦེ་ཏེ་ང་བཅས་ཡར་ས་གོ་ནང་ཞིབ་དཔྱད་རྐྱབ་ཨ་ནི་སྦེ་ག་ར་བལྟ་སྦེ་འབདཝ་ད་མང་སུ་ས་ཅིག་ཏེ་ང་བཅས་ར་ཏེ་དང་ཕུ་གི་གྱང་འདི་ཚུ་ག་ར་མེདཔ་ཐལ་སོ་ནུག་ལགས། ཏེ་ང་བཅས་ཀྱིས་གྱང་མེདཔ་ཐལ་དགོ་མི་གནད་དོན་འདི་ག་ར་ཞིབ་དཔྱད་རྐྱབ་སྦེ་འབདཝ་ད་ལུ་ཏེ་ང་བཅས་ལྷ་ཁང་འདི་འགོ་དང་པ་བཞེངསམ་ད་ཐོག་གཉིས་སྦེ་བཞེངས་ནུག་ལགས། དེ་ལས་ང་བཅས་སྐྱབས་རྗེ་འདི་ཚུ་གི་གདན་ས་བཟུམ་སྦེ་སྐྱབས་རྗེ་སོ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 ་བྱོནམ་ད་ཏེ་ལྷ་ཁང་འདི་ཆུང་ཀུ་རེ་ཆུང་ཀུ་རེ་སྦེ་རྒྱ་སྐྱེད་འབད་དེ། ཏེ་ཨ་ནི་འབད་ནི་འདི་གིས་ཏེ་རྒྱ་སྐྱེད་ཧེ་མ་རྐྱབ་རྐྱབ་དང་ཤུལ་ལས་རྐྱབ་རྐྱབ་ཀྱི་བར་ན་ལུ་རྩིགཔ་སྒྲིང་སྒྲིང་སྦེ་རྐྱབ་མ་ཚུགས་པའི་ཁྱད་པར་ཅིག་ལགས། ཏེ་ཨ་ནི་སྦེ་འབདཝ་ད་ཏེ་བཅོས་ཁ་མངམ་སྦེ་ར་རྐྱབ་དགོཔ་འདུག་ལགས། ཏེ་གཅིག་འདི་གནམ་ལོ་2011གི་ས་ཡོམ་འདི་གིས་ཏེ་གྱང་འདི་ཚུ་ཤུགས་སྦེ་ར་མེདཔ་ཐལ་སོ་ནུག་ལགས། མང་སུ་ས་ཅིག་ནང་ལུ་ཏེ་ང་བཅས་སྒོ་དང་ཏེ་ང་བཅས་སྒོ་འདི་སྒེར་ཁ་འདི་ཚུ་ཁ་ཐུག་ལུ་འབད་འབད་བ་ཅིན་ཏེ་ང་བཅས་ཤིང་འདི་ཚུ་རུལ་འགྱོཝ་ལས་བརྟེན་ཏེ་ཏེ་ང་བཅས་རྩིགཔ་འདི་ཚུ་དང་ཏེ་ཟངས་ཤིང་འདི་ཚུ་མེདཔ་འགྱོ་སྟེ་ཏེ་ག་ར་བབ་རྐྱབ་ནུག་ལགས། ཏེ་ཨ་ནི་བབ་རྐྱབ་སའི་ས་གོ་ནང་ཡང་ཏེ་ང་བཅས་ཀྱིས་ཤིང་འདི་ཚུ་ཡང་ག་ར་བསོགས། གྱང་དང་རྩིགཔ་འདི་ཚུ་ཡང་ག་ར་ལོག་སྟེ་ར་གསརཔ་རྐྱབ། དེ་ལས་ང་བཅས་ཀྱིས་ད་རྩིགཔ་གནམ་མེད་ས་མེད་ས་ཡོམ་ལས་བརྟེན་ཏེ་ཤུགས་སྦེ་ག་འགྱོ་མི་ཡོད་སའི་ས་གོ་འདི་ཚུ་ནང་ལུ་ཕར་འབད་འབད་བ་ཅིན་ཚེམ་རྐྱབ་ནི་ཟེར་འདུག་ལགས། རྩིགཔ་ནང་ལུ་དོང་བཅོ་ཞིནམ་ལས་ཏེ་ཨ་ནཱ་ལུ་ཤིང་གཉའ་ཤིང་བཟུམ་སྦེ་བཟོ་ཞིནམ་ལས་ལོག་ཚེམ་ཡང་རྐྱབ། དེ་ལས་ལོག་སྟེ་ས་དང་རྡོ་གིས་ལོག་བསུབ། ཏེ་ཧེ་མ་སྔར་ག་ཨིནམ་བཟུམ་སྦེ་བཟོ་ཡི་ཟེར་ཞུ་དོ་ལགས། ཏེ་ཤིང་ཆས་འདི་ཚུ་འབད་བ་ཅིན་ཏེ་ཤིང་འདི་ཚུ་མང་སུ་ས་ཅིག་ག་ར་རུལ་ཡར་སོ་ནུག་ལགས། ཏེ་ཤིང་ཆས་སླབ་ད་ཏེ་ང་བཅས་ཀྱིས་ཏེ་ཤིང་ག་ར་སྦེ་བསོགས་མ་བཏང་ལགས། ཤིང་ནང་ལུ་འབད་བ་ཅིན་ང་བཅས་ཀྱིས་ལྕམ་ཏིང་བཞི་དེ་ལས་རྣམ་པ་དེ་ལས་སྒོ་སྒྲིག་སྒོ་རབ་གསལ་འདི་ཚུ་ཏེ་ག་ར་བསོགས་ཡི་ལགས། ཏེ་ཀ་ཆས་འདི་ཚུ་ཡང་བསོགས་ཡི་ལགས། དེ་འབདཝ་ད་བསོགས་ད་ག་ར་མ་བསོགས་ལགས། ཏེ་ང་བཅས་ཀྱིས་ཤིང་རུལ་ཡོད་མི་འདི་ཚུ་ག་ར་བཏོག་བཏང་། དེ་ལས་ཨ་ནི་གུ་མཐུད་གསརཔ་སྦེ་རྐྱབ་ལགས། དེ་ལས་གསུམ་པ་སླབ་ད་ཏེ་ཡར་ལྷ་ཁང་ནང་ཁོངས་ནང་གི་ལྡེབས་རིས་འདི་ཚུ་ཏེ་གྱང་འདི་ཚུ་ག་འགྱོཝ་ལས་བརྟེན་ཏེ་གིས་སྦེ་ཏེ་ལྡེབས་རིས་འདི་ཚུ་ག་ར་ལ་ལུ་ཕར་དུ་ཚུར་དོག་འགྱོ་ཨ་ནི་སྦེ་གནམ་མེད་ས་མེད་སྐྱོན་ཤུགས་སྦེ་ར་ཕོག་ནུག་ལགས། ཏེ་ང་བཅས་ཏེ་ལྡེབས་རིས་འདི་ཚུ་ག་ར་ཐང་ཀ་ཉམས་གསོ་གིས་སྦེ་ཉམས་གསོ་ཞུ་ཡི་ལགས། ཏེ་བཞི་པ་ཟེརཝ་ད་ཏེ་གཅིག་འདི་ད་ང་བཅས་ལྷ་ཁང་གི་མཐའ་འཁོར་འདི་ཏེ་དཀོན་གཉེར་ཁྱིམ་ཅིག་དང་དེ་ལས་གཏོར་བཞེངས་ཁང་ཅིག་འདུག་ལགས། ཏེ་ཨ་ནི་ང་བཅས་དཀོན་གཉེར་གྱི་ཁྱིམ་འདི་དང་གཏོར་ཁྱིམ་འདི་ཕྱི་ཁར་བཏོན་བཏང་ཡི་ལགས། རྡོ་ཤ་ནང་ལས་ཨེ་མ་གི་ཁྱིམ་ཏེ་ཆམ་ཆིམ་ཡོད་མི་ཚུ་ག་ར་ཕྱིར་བཏོན་ཏེ་ལྷ་ཁང་གི་གདོང་ཁ་ལས་ཏེ་རྡོ་ཤ་ཡོངས་ཁྲིག་ཁྲི་སྦེ་ཨ་ནི་ཚུ་ག་ར་བཙུགས་བཏང་ཡི་ཞུ་དོ་ལགས། དེ་ལས་མར་ལྷ་ཁང་མགོན་ཁང་གི་རྒྱ་ཁ་ལུ་ཕར་ཧེ་མ་ནས་སྦེ་ཅ་ལ་ཏེ་ཧ་རོ་བཞག་སྦེ་ཨ་ནི་ཡོད་མི་འདི་ཚུ་ཏེ་ཨ་ནི་ག་ར་ཅ་ལ་ཨིནམ་ཚུ་བཏོན་ཞིནམ་ལས་ཏེ་དེ་ནང་ལུ་ག་ར་ཏེ་རྡོ་ཤ་མ་བཏུབ་བཏུབ་སྦེ་ཏེ་རྡོ་ལེབ་སྒྲིག་གནང་ཡི་ཞུ་དོ་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་དང་སྲིད་བྱུས་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་ཐིམ་གཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆ་མེདཔ་ཐལ། ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་དོ་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆ་འདི་ཚུ་ཏེ་ལྕམ་དེ་ལས་ཐིམ་གཞི་ཨེ་ད་འདི་ཚུ་ག་ར་མེདཔ་འགྱོ་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་ཁོངས་ནང་ཤིང་ཆ་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་དེ་ལས་ཏེ་ཤིང་ཆ་ག་ནི་མ་བཟོཝ་བཟུམ་སྦེ་ར་ཏེ་ཨེ་མ་གི་སྔར་སྲོལ་ག་རྙིངམ་གི་ཏེ་ཨ་ནི་ལམ་ལུགས་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཡི་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕིཊ་18དེ་རེ་ཨིན་མས་ལགས། ཏེ་ཨ་ནི་ཚུ་ག་ར་ད་སྤོས་ཀྱིས་ཟ་མེདཔ་ཐལ་ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་ཐིམ་གཞི་ཨེ་ད་འདི་ཚུ་ཏེ་མཆོད་བཤམ་གྱི་རྒྱལ་པོ་ཨ་ནི་སྦེ་མཆོད་བཤམ་སྤོས་ཀྱིས་ཟ་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོས་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་བཏོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་དོ་ཅིག་ར་བཏང་མི་མེན་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་སྤ་རོ་ལུ་ཏེ་གནམ་ལོ་2022ལུ་ཡང་ཏེ་ཕར་སྐྱིད་ཆུ་ཇོ་བོ་གི་ཏེ་སྐུ་མདུན་གྱི་གསེར་ཏོག་འདི་ཏེ་ག་ར་གསེར་བཏོན་ཏེ་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསེར་ཏོག་ཁག་གཉིས་འབད་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསེར་ཏོག་ཏེ་ཨ་ནི་སྦེ་བཀལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསེར་ཏོག་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་རྡོ་ལུ་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་བསྒྲིགས་སྦེ་ ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་གསེར་ཏོག་རབ་གནས་མཛད་པའི་སྐབས་འདི་ལུ་ཏེ་ཐུགས་ཀྱི་བརྩེ་བ་གིས་ཏེ་མ་ཕོག་པས། ཏེ་དགོན་པ་འདི་ནང་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ལུང་པ་ཆེན་མོ་ར་བྱོན་གནངམ་མ་ཚད་ཏེ་སྲསམོ་བཞི་པདྨ་ལྷ་སྒྲོན་དང་མི་ལ་ཨ་ཞེ་སྐལ་བཟང་ཏེ་གཞན་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ཐུགས་སྨོན་མ་བཏུབ་བཏུབ་སྦེ་གནང་། ཏེ་ཉིནམ་གཅིག་གི་ལས་རིམ་འདི་གནམ་མེད་ས་མེད་མ་བཏུབ་སྦེ་གི་སྦེ་བྱོན་ཞུ་དོ་ལགས། ཏེ་ཡར་ལུ་ལས་འགུལ་འགོ་བཙུགསཔ་ད་ང་བཅས་ཟླཝ་18ཀྱི་དོན་ལུ་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ལས་འགུལ་འདི་འགོ་བཙུགསཔ་ཅིག་ར་ཏེ་ང་བཅས་ནད་ཡམས་ཀྱི་སྟབས་མ་བདེ་བར་ཏེ་ད་རེས་འབདཝ་ད་ཏེ་ལོ་གསུམ་དེ་ཅིག་ལང་སོ་ཡི་ལགས། ཏེ་ལོ་གསུམ་དེ་ཅིག་ཏེ་ནད་ཡམས་ནང་ལུ་སྟབས་བདེཝ་མ་བདེཝ་ཐོན་རུང་ཏེ་ལོ་གསུམ་ནང་ལུ་ཏེ་མཇུག་བསྡུ་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཡོདཔ་ཅིག་ད་2023འབདཝ་ད་ལུ་ལོ་ངོ་གསུམ་དེ་ཅིག་གི་རིང་ལུ་མ་བཏུབ་བཏུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ལགས། ཏེ་དེའི་སྐབས་འདི་ལུ་ཏེ་རུང་རུང་གཞུང་ལས་དེ་ལས་ང་བཅས་ར་ད་རྫོང་ཁག་ཏེ་རྒེད་འོག་དེ་ལས་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་འབད་རུང་ཏེ་ག་ར་རབ་རུབ་བཏང་སྦེ་ཏེ་མ་འདི་ཏེ་ངོ་མ་འདི་ར་ཏེ་ཡུམ་རིན་པོ་ཆེ་གིས་འགོ་འདྲེན་མཛད་གནང་སྦེ་ཏེ་ད་ག་ར་ཏེ་མ་བཏུབ་བཏུབ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་ལས་ང་བཅས་ར་དབྱིན་ཟླ་10པའི་གི་ཏེ་ཚེས་9 དེ་ལས་ཏེ་རང་ཟླ་8པའི་གི་25ལུ་དེ་ལས་ཏེ་ང་བཅས་ར་རབ་གནས་འདི་རྡོ་རྗེ་སློབ་དཔོན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་དྲོ་པ་ད་ཚེ་དཔག་མེད་ཀྱི་ཏེ་གསུང་ཆོག་འདི་ཚུ་གནང་ཡི་ཟེར་ཞུ་ནི་ལགས། གཙུག་ལག་ཁང་འདི་ལ་རབ་ཏུ་གནས་པར་བྱ་ཡི་གང་སུ་ཡང་། ས་ཕྱོགས་འདི་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་གནོད་སྦྱིན་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་དང་མིའམ་ཅི་དང་རིམ་པ་རྣམས། དེ་ལས་ད་བཀྲ་ཤིས་མངའ་གསོལ་གྱི་ཨ་ནི་ལྷོདཔ་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་ཏེ་དེ་ལས་ང་བཅས་ར་གི་བླམ་ཆོསཔ་ཏེ་ཐད་ཁར་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞུ་ནི་འདི་གིས་ཏེ་གནམ་མེད་ས་མེད་ད་ང་བཅས་ར་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་རབ་གནས་ཀྱི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་ཐུབ་ཐུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནི་སྦེ་འོངམ་འབད་ནི་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལས་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་བཏབ་ཚུགས་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་བགྱིས་ཏེ། མཆོད་པའི་དོན་དུ་བྱོན་ནས་སྤྲུལ་པ་གསུམ་གྱི་མཛད་པ་མངོན་སུམ་དུ་མཛད་པར་གྱུར་ཅིག། བླ་མ་དགེ་འདུན་ཚོགས་ཀྱིས། ཆོས་སྐྱོང་སྲུང་མ་རྣམས་ཀྱི་བཀྲ་ཤིས་ཤོག། ནོར་གྱི་དབང་ཕྱུག་རིན་ཆེན་གཏེར་ཁ་འབྱེད། གནོད་སྦྱིན་ནོར་ཞགས་མང་པོ་ཀུན་གྱི་རྗེ། བྱང་ཆུབ་སྤྱོད་ཡུལ་རྒྱལ་པོ་བཟང་པོ་དང་། དངོས་གྲུབ་མཆོག་སྩོལ་རྣམ་པའི་བཀྲ་ཤིས་ཤོག། འཁོར་བ་ཇི་སྲིད་དུ་འགྲོ་བའི་དོན། ཁྱབ་བདག་ཆེན་པོ་འགྲོ་མགོན་ཏཱ་ལ་ཕུར་དབྱིངས་ཀྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་དཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་འབད་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཡང་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལཱ་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་ཏོག་ཏོ་སྦེ་དེ་སྦེ་གནང་ཡི་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པར་ཞུ་དོ། ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་དེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་ཏོག་ཏོ་སྦེ་ཏེ་གནང་ཡི་ཞུ་ནི་ཨིན་ལགས། ཏེ་ང་ར་བཟུམ་ཅིག་འབད་རུང་ར་ཏེ་ལས་འགུལ་འདི་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ནི་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་ངོ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་སྦེ་ཏེ་ལྷ་ཁང་འདི་ད་སྔར་སྲོལ་གྱི་ལམ་ལུགས་ག་རྙིངམ་གུ་སྦེ་བཞག་སྟེ་སྦེ་མ་ཏོག་ཏོ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཞུ་ནི་ལགས། ཏེ་ད་ག་ར་ཏེ་མ་ཏོག་ཏོ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ར་ཆ་ཁྱབ་ཀྱིས་ཏེ་དེ་ནམ་ར་འབད་རུང་ཏེ་ང་བཅས་ར་ཆོས་སྡེ་ཡོངས་ཀྱི་ཁ་ཐུག་ལས་ཏེ་ཡུམ་རིན་པོ་ཆེ་གི་སྐུ་གསུང་ཐུགས་ཀྱི་ཏེ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཡུན་རིང་དུ་གནས་བཅུག་ཟེར་གྱི་ཏེ་ང་བཅས་ར་ཁ་ཐུག་ལས་ད་བཀའ་དྲིན་དགེ་སྦྱོང་ལས་འགོ་བཙུགས་ཏེ་ཏེ་ཏི་ཤྲི་འབུམ་སྡེ་ག་ཅི་ར་བཏང་སྟེ་སྦེ་འབད་རུང་ཏེ་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་ཏེ་མི་དབང་སྐུ་འཁོར་ལྷན་རྒྱས་ཏེ་དགེ་ལེགས་བར་གསུམ་ག་ར་ལུ་ཏེ་ཇི་སྲིད་ནམ་གནས་ཀྱི་བར་དུ་བསྟན་པ་འདི་ཏེ་ཡུན་རིང་དུ་གནས་བཅུག་ཟེར་སྨོན་ལམ་འདི་ཏེ་ང་བཅས་ར་ཆོས་སྡེ་ཁ་ཐུག་ལས་ཏེ་བཏབ་བཏབ་ས་ར་སྡོད་འོང་ཟེར་དེ་སྦེ་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པ་ཡི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་10་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་དེ་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་འདི་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་འདི་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀལ་ཏེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀལ་དགོ་ཟེར་མས། ཁ་གསལ་གྱི་དོན་ལུ་1744087དང་77275143་1760832དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་7པའི་གི་སྤྱི་ཚེས་20ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་རེས་ཀྱི་ཟླཝ་ལུ་ལས་རིམ་གསརཔ་ག་ཅི་ར་ཡོད་ག་ཁ་གསལ་སྦེ་ཞུ་གེ། མེ་ལོ་ཌི་ཤིབ་ཀྱིས་བཟོ་སྐྲུན་འབད་ཡོད་པའི་ཨེན་ཇི་ནི་ཡརིང་ཨརཐ་ཟེར་བའི་ལས་རིམ་ནང་འཛམ་གླིང་འདི་སྲུང་སྐྱོབ་དང་ཡར་རྒྱས་གཏང་ནི་གི་དོན་ལུ་འགྲོ་བ་མིའི་བསམ་འཆར་ཚུ་གི་སྐོར་ལས་མཁྱེན་ཚུགས། ལས་རིམ་འདི་གིས་རང་བཞིན་གནས་སྟངས་ཉམས་གསོ་དང་རྩ་ཆེའི་བཟོ་བཅོས་དེ་ལས་འཕྲུལ་རིག་གསརཔ་བཟོ་སྐྲུན་ཚུ་ལས་བརྟེན་ཏེ་མི་གི་གསར་གཏོད་དང་རིག་རྩལ་གྱིས་འཛམ་གླིང་གི་གདོང་ལེན་ཚུ་སེལ་ཐབས་འབད་ནི་དང་མ་འོངས་པའི་མི་རབས་ཚུ་གི་དོན་ལུ་ཡུན་བརྟན་བཟོ་ཐབས་ལུ་ག་དེ་སྦེ་བཟོ་ཚུགས་ག་གི་སྐོར་ལས་སྟོནམ་ཨིན། སྤྱི་ཟླ་འདི་གི་སྤྱི་ཚེས་8ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་ལས་ཨརམ་ཅེར་ཨེ་ཀེ་ཌེ་མིགསི་གིས་བཟོ་སྐྲུན་འབད་ཡོད་པའི་The Rise of the Dalai Lamas ཟེར་བའི་ཨིན་སྐད་ཀྱི་ལས་རིམ་ནང་ཏཱ་ལའི་བླ་མ་ཚུ་གིས་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ག་དེ་སྦེ་བྱུང་ཡོདཔ་ཨིན་ན་དང་བོད་ཀྱི་རྒྱལ་རབས་ལུ་འགྱུར་བ་ག་དེ་སྦེ་བཟོ་ཡོད་པའི་སྐོར་ལས་མཁྱེན་ཚུགས། མཐུན་སྒྲིལ་དང་འཁྲུག་རྩོད་དེ་ལས་རྒྱལ་ཁབ་སྒྲིང་སྒྲིང་ལས་བརྟེན་ཏེ་བོད་འདི་རྩ་བ་ཉིད་ལས་འགྱུར་བ་བཟོ་བའི་ལོ་རྒྱུས་ཅིག་གསལ་སྟོན་འབདཝ་ཨིན། སྤྱི་ཟླ་འདི་གི་སྤྱི་ཚེས་17ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་གནང་། ང་བཅས་ཀྱིས་བཟོ་སྐྲུན་འབད་ཡོད་པའི་Young Dragons ཟེར་བའི་ལས་རིམ་ལེའུ་དྲུག་པ་ནང་བརྩོན་འགྲུས་དང་སྙིང་རུས་དེ་ལས་རང་གི་དམིགས་ཡུལ་ལུ་འགྱུར་བ་མེད་པའི་དམ་བཅའ་བསྐྱེད་དེ་འབྲས་བུ་བཟང་པོ་སྟོན་མི་འབྲུག་གི་རྩེད་འགྲན་པ་ན་གཞོན་ཚུ་གི་སྐོར་ལས་འབད་ནི་ཨིན། སྤྱི་ཟླ་འདི་གི་སྤྱི་ཚེས་24ཕྱི་རུ་ཆུ་ཚོད་7ལུ་གཟིགས་ཚུགས། ད་མཇུག་ར་ང་བཅས་རའི་འབྲུག་རྒྱལ་ཁབ་ནང་ཆོས་ལུགས་ལམ་སྲོལ་གྱི་གཞི་བཙུགས་ལུ་ཕན་ཐོགས་སྦོམ་བྱུང་མི་བླ་མ་ཕ་ཇོ་འབྲུག་སྒོམ་རིན་པོ་ཆེ་མཆོག་གི་མཛད་རྣམ་དེ་འབད་ནི་ཨིན། འབྲུག་རྒྱལ་ཁབ་ནང་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་འགོ་དང་པ་བཙུགས་གནང་སྟེ་ད་ལྟོའི་བར་ན་ཡང་ཕན་པ་བཞག་སྟེ་མི་རབས་ཚུ་ལུ་སེམས་ཤུགས་ཐོབ་སྟེ་ཡོད། སྤྱི་ཟླ་འདི་གི་སྤྱི་ཚེས་31ཕྱི་རུ་ཆུ་ཚོད་7དང་སྐར་མ་30ལུ་གཟིགས་ཚུགས། ཁ་གསལ་གྱི་དོན་ལུ་ང་བཅས་རའི་མི་སྡེ་བརྡ་བརྒྱུད་ཚུ་དང་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཉིནམ་ཨ་རྟག་ར་ཡོན་ཏན་གསརཔ་སྦྱང་བརྩོན་འབད་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་འཐུས་མི་ཚུ་གིས་ལཱ་གཡོག་སྤོ་སོར་འབད་མི་དང་ཡང་ན་འཕྲོ་མཐུད་ནི་ཨིན་པ་ཅིན་ཉིན་གྲངས་ལྔ་གི་ནང་འཁོད་རང་སོའི་འཚོ་རྟེན་མ་དངུལ་ཐོབ་མི་མི་ངོམ་གྱི་ཁ་གསལ་ཚུ་དུས་མཐུན་བཟོ་དགོ་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་དངུལ་མ་བཏང་པའི་སྔ་གོང་ལས་ལས་བྱེད་པའི་ཐོ་བཀོད་འབྲི་ཤོག་ཚུ་བཀང་དགོཔ་དང་གཡོག་གི་གནས་ཚད་སྐོར་ལས་སྙན་ཞུ་ཚུ་འབད་དགོ་ཟེར་མས། དེ་མ་ཚད་མི་ངོམ་དེ་དམིགས་བསལ་གྱི་ངལ་རྩོལ་ཨིན་མི་དང་ཡང་ན་མི་ངོམ་དེ་གཡོག་ནང་ལས་དགོངས་ཞུ་འབད་བ་ཅིན་དེ་གི་གནད་དོན་བཀལ་ཏེ་སྙན་ཞུ་འབད་དགོ་ཟེར་མས། དེ་དང་འདྲཝ་སྦེ་འཚོ་རྟེན་མ་དངུལ་དང་ཁ་གསལ་ཚུ་ཟླ་རིམ་བཞིན་དུ་ཉིན་གྲངས་10གྱི་ནང་འཁོད་བཀལ་དགོ་ཟེར་མས། ཁ་གསལ་གྱི་དོན་ལུ་1744907དང་77275143་1760832 དང་17338982ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གནམ་གྲུའི་ཤོག་འཛིན་ཚུ་ཐད་ཀར་དུ་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་ཐོག་ལས་འབྲུག་མཁའ་འགྲུལ་གྱི་ཡོངས་འབྲེལ་ནང་ལས་ཐོབ་ཚུགས་ཟེར་ཨིན་མས། ཤོག་འཛིན་མཁོ་མངགས་འབད་བའི་སྐབས་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ཐོག་ལས་ཤོག་འཛིན་མ་བྱིན་པའི་ཧེ་མ་ལས་ཁ་གསལ་ཚུ་བརྟག་ཞིབ་འབད་དེ་ཉེན་སྲུང་དང་ལྡནམ་སྦེ་བཞག་འོང་ཟེར་ཨིན་མས། ཞབས་ཏོག་དེ་ལས་བརྟེན་ཚོང་མགྲོན་པ་ཚུ་གིས་ཉེན་སྲུང་དང་ལྡན་པའི་ངང་ལས་བྱ་སྟབས་བདེ་ཏོག་ཏོ་སྦེ་ཤོག་འཛིན་མཁོ་མངགས་འབད་དེ་འཕུར་འགྲུལ་འབད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་གནས་ཚུལ་བསྡུ་ལེན་པ་ཡི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་ཉིན་མ་ཆུ་ཚོད་2:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་ཏེ་རྫོང་ཁའི་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་10དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་13་དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་ཞུ་ནི། མཇུག་ར་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་འབད་བ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བདུན་པའི་གི་སྤྱི་ཚེས་7་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་དང་སྐད་ཡིག་རིག་རྩལ་ལྟ་ཞིབ་འདི་སྤྱི་ཚེས་9་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི། ངག་ཐོག་ཆོས་རྒྱུགས་ཨིན་པ་ཅིན་སྤྱི་ཚེས་14་དྲོ་པ་ཆུ་ཚོད་9:30ལས་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་འབྲུག་མི་ཚུ་གོང་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་ནི་དང་ངག་ཐོག་ཆོས་རྒྱུགས་ཀྱི་སྐབས་ལུ་ཡིག་ཆ་ངོ་མ་ཚུ་འབག་འོང་དགོ་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ www.bbs.bt ནང་ལུ་བྱིན་ཏེ་ཡོད་ཟེར་ཞུ་ནི། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བདུན་པའི་གི་སྤྱི་ཚེས་20་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་ མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་7ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English service of BBS News. I'm Sonam Pem. These are the headlines. Bhutan's roads face a changing weather problem, with monsoon road closures lasting far longer and outpacing budget for repairs. And Thinley Dorji claims Mr. Bhutan 2026 title at 15th National Bodybuilding and Fitness Championship. Now the details. Bhutan's roads are facing a changing weather problem. 5 years of data from the Infrastructure and Transport Ministry show that monsoon road closures are lasting far longer than before, even as winter snow blockages have almost disappeared. The Infrastructure and Transport Minister said landslides, flash floods and debris flows are now keeping roads shut for days at a time, while the budget for repairs is being outpaced by the damage. The numbers tell a story of a problem that is changing shape. According to the ministry, roads reopened within half a day per incident on average in the 2020 to 2021 fiscal year. By the next period, the average closure stretched to around 5 days. It eased to 3 days once, but that is comparatively longer than how it was before. The count of blockages, however, has moved to the other way. The ministry recorded 494 road blockages in 2020 to 2021. Incidents peaked at over 1,400 in 2020 to 2023 before declining to just over 300 in 2020 to 2025. While fewer roads are being blocked, but each blockage is keeping communities cut off for longer. The ministry identified the Phuentsholing to Thimphu highway, the main trade artery linking the capital to the Indian border, as the country's most vulnerable national highway, with repeated and prolonged closures affecting national connectivity. The East-West Highway also continues to experience frequent disruptions during the monsoon. What is blocking the road has also changed. Landslides have become the dominant cause of road blockages over the 5-year period. They accounted for 25% of all blockages in 2020 to 2021, increasing to 68% in 2020 to 2025. Increasing rainfall intensity and changing monsoon patterns are contributing to more rainfall-triggered slope failures. However, the ministry acknowledged that attributing increased incidents to climate change based on a single season is not scientifically appropriate and requires long-term observations and trend analysis. ཨ་ནི་ན་ཧིང་ལྟ་བ་ཅིན། On October 4th and 5th, it rained so heavy, I think it was once in a 15 years གི་ཌེ་ཊ་ནང་གཟིགསཔ་འདྲཝ་ཅིག་འབད་བ་ཅིན། So many of our infrastructure got damaged. Around 1.3 billion we lost because of the October 4th and 5th གི rainfall གིས་སྦེ་ལགས། So primarily it's the heavy unprecedented rainfall and the primary cause is landslide ར་ཨིན་པས་ཟེར་ཞུ་ནི་མས། At the other end of the calendar, the picture is reversing. Road disruptions in winter have declined sharply. Snowfall-related road closures dropped by 94% over the past 5 years, from 79 incidents in 2021 to 2022 to just five incidents in 2024 to 2025. The decline in snowfall has reduced the need for de-icing operations, which are typically completed within 3 to 4 hours. As per the ministry, resources previously tied up in winter snow management could increasingly be redirected towards strengthening monsoon resilience. But the arithmetic of that resilience is stark. The ministry currently allocates 350 million annually for monsoon road restoration. Yet, damages in the current fiscal year have already crossed over 1 billion ngultrum. Minister Chandra Bahadur Gurung said that although the cabinet approved an additional 272 million ngultrum in emergency funding, the allocation remains insufficient to meet the full cost of repairs. ད་ང་བཅས་ར་གིས་ད་རིས་ག་རི་ལམ་ཅིག་བཟོ་བ་ཅིན། We are just building for the pavement of the ཨ་ནི་ག་རི་ལམ་གྱི། We are not incorporating the climate change གི་ད་མི་ཊི་གེ་ཤཱན་ག་ཅི་ར་འབད་དགོ་ན་ཨ་ནི་ཚུ་ག་ནི་ཡང་ཀོསཊ་མེད་པ། So if we start adding all those costs, གནམ་མེད་ས་མེད་ཀོསཊ་འགྱོ་ནི་མས། The strain is not only financial. The ministry highlighted manpower shortages, saying engineers in several regional offices are each responsible for maintaining more than 85 kilometers of roads while also overseeing construction projects and emergency response during the monsoon. 5 years of the ministry's data point to a shift. The challenge on Bhutan's roads is no longer clearing winter snow, but paying for roads that can withstand the rain. And for the commuters, the question is not whether the rains will come, it is whether the roads will be ready when they do. This is Sangay Chozom, BBS News. Some teachers trained to teach in secondary schools are reportedly being posted to primary schools, raising questions about teacher deployment. However, the Education and Skills Development Minister said that the ministry has not received any official complaints about such placements. Speaking at Friday's Meet the Press session, the minister clarified that teacher placements are carried out by the Royal Civil Service Commission, not the ministry. Teachers who complete the Postgraduate Diploma in Education, PGDE, are generally deployed to secondary schools in accordance with RCSC's placement directives. The Education Ministry submits its teacher requirements to the RCSC. The commission then recruits and places candidates based on merit. Candidates are also allowed to choose their preferred postings based on their merit ranking and available vacancies. The minister said some PGDE graduates may be posted to primary schools to address teacher shortages and ensure classes continue without disruption. ད་ང་གིས་ཨ་སིའུ་མིང་བི་ཀོཛ་ང་བཅས་རྫོང་ཁག་ལུ་ཡོད་པའི་འདི་ཚུ་ཨ་ཙི་ཅིག་མངམ་སྦེ་ཡོད་ནི་འདི་གིས་ཁོང་ར་ཨེག་སེསི་ཨ་ཙི་ཅིག་ཐོན་ནི་འདི་གིས་I am assuming that རྫོང་ཁག་ལུ་ཡོད་པའི་འདི་ཚུ་ར་ཡོད་དོ་འོང་ཟེར་མནོཝ་མས། ད་རུང་ཨར་སི་ཨེསི་སི་གིས་པི་ལེསི་མེནཊ་འབདཝ་ད་ཁོང་གིས་ད་པི་ཇི་ཌི་རྐྱབ་སྟེ་འབད་རུང་ཁྱོད་ར་པ་རའི་མ་རི་སི་ཀུལ་ནང་འགྱོ་དགོ་ཟེར་ཨིན་ཅི་མིན་ཅི་ཁོང་གིས་མི་བཏང་། Based on the vacancy requirement ཁོང་ལུ་སབ་མིཊ་འབད་མི་ནང་མེ་རིཊ་ཝའིཛ་ཅུསི་འབདཝ་ད་མེ་བི་པ་རའི་མ་རི་སི་ཀུལ་ནང་ཊི་ཅརསི་འདི་ཚུ་མ་ལང་ནི་འདི་གིས་ཀི་རི་ཊི་ཀ་ལི་དགོ་པས། ཏེ་ང་བཅས་ཀྱི་ལར་ནིང་དང་ཊི་ཅིང་དང་ལར་ནིང་འདི་ཨན་ཨིན་ཊར་རབ་ཊེཌ་སྦེ་འགྱོ་ནི་གི་དོན་ལུ་ཏེ་པི་ལེསི་མེནཊ་འབད་འབདཝ་འོང་ཟེར་མནོཝ་མས། The minister said both B.Ed and PGDE graduates are trained to teach Dzongkha across different school levels and that such placements do not constitute a mismatch in qualification. For example, སྨོ་ལགས། ཏེ་ཊི་ཅར་འབད་བ་ཅིན་མེཐསི་ཊི་ཅར་འབད་བ་ཅིན་ཏེ་མེཐསི་ཊི་ཅར་གྱིས་ཨིན་རུང་ད་མེཐསི་སྟོན་ཟེར་སླབ་པ་ཅིན་ཏེ་པ་རའི་མ་རི་སི་ཀུལ་གྱི་for example, ཊི་ཅརསི་འདི་ཚུ་ད་སེ་ཀེན་ཌ་རི་སི་ཀུལ་ནང་ཊིཆ་འབད་ནི་གི་སློབ་དཔོན་འདི་ཚུ་གིས་པ་རའི་མ་རི་ནང་སྟོན་ཟེར་སླབ་པ་ཅིན་མེཐསི་སྟོན་ཟེར་སླབ་པ་འདི་སྟོན་ཚུགས་དོ་འོང་མེན་ན། Because basics is maths ཨིན་མས། སོ་ཁོང་ར་ད་སྟབས་མ་བདེཝ་ཡོད་པ་ཅིན་འདི་ཁོང་སྟོན་མ་ཚུགསཔ་སྟོནམ་ད་ཁོང་ལཱ་ཁག་བཏང་འབད་བ་ཅིན་ང་བཅས་ལྷན་ཁག་གི་ཧོང་ལས་continuous professional development ང་བཅས་ཀྱིས་བྱིན་ཏེ་ར་ཡོད། བྱིན་ཏེ་ར་སྡོད་འོང་། The minister added that districts have the authority to reassign teachers based on staffing needs to ensure schools have adequate teachers. Meanwhile, the minister said the ministry will look into the matter only if it receives a formal written complaint. This is Sonam Yuden for BBS News. The government's election pledge to establish a college in Tsirang under the public-private partnership model remains at a preliminary stage, with no formal proposal submitted so far. Education and Skills Development Minister Yizang D Thapa said initial discussions have taken place, but establishing a tertiary institution requires a comprehensive assessment and several criteria must be met. So, vendor, public-private partnership, vendor ཅིག་འདི་ང་བཅས་འབད་ས་འདི་འོང་ཡི། Preliminary discussion ཅིག་འདི་འགྱོ་ཡི་ཟེར་ཞུ་ནི། However, the public private partnership གི་ཐད་ཁར་ལྷོདཔ་ད་ནཱ་ཨ་ནི་ཨིན་ཊེ་རེསི་ཊེཌ་ཝེན་ཌར་ནང་ལས་ད་ག་དེ་སྦེ་འབད་ནི་ན་ཧེ་མ་པོརོ་པོ་ཟལ་ཅིག་འདི་འོང་དགོ་པས་མི་ནིསི་ཊི་ལུ། དེ་ལས་རྐྱངམ་ཅིག་མི་ནིསི་ཊི་གི་ནང་ལས་གཞུང་གི་ཧོང་ལས་ག་དེ་སྦེ་རྒྱབ་སྐྱོར་ཕུལ་ཚུགས་ག་ཨ་ནི། སོ་ད་ལྟོ་ཊིལ་ཌེཊ་ད་ལྟོ་ང་བཅས་ཕོར་མཱལ་སྦེ་པོརོ་པོ་ཟལ་འདི་ད་ལྟོ་ལྷན་ཁག་གིས་མ་ཐོབ་ཟེར་ཞུ་ནི། Tashiantse, there is a corner of Yalang Gewog where the road simply stops hours before home. For the people of three Chiwogs there, everything still moves on horses or someone's back. Now, the villagers say they have found a way and are hoping it will be heeded too. This is where the road ends, at Prangpo Nyesa. Beyond this point, everything moves the old way. The people of Dukti Gashing, Chema Melongkhar, and Namti Yerpe Chiwogs carry their goods on their backs or load them onto horses. Dukti, the farthest settlement from the Gewog center, takes up to 5 hours on foot. The cost of that distance is now visible in the villages. Residents say the lack of road connectivity has pushed some families to leave altogether. As BBS reported earlier, Dukti, which borders Tawang in India, is down to around 14 households from about 35 a decade age. Now, the villagers have settled for an answer, a ropeway. If there is a motorable road, sick patients can be taken to the hospital quickly. However, because there's no road, we have to carry patients on our backs and reach them to the road point. There's always a risk that they could die on the way. So most of us are hoping for a ropeway as an alternative transport system. For a community on the border, even expectations are measured. That is why the ropeway idea has taken hold. As our village is located along the border area, we do not expect to have a motorable road. We hesitate to even ask for it. However, some suggested a ropeway instead. It will help us in transporting sick patients during emergencies and to take our surplus agriculture products to the market. The facility would uplift our livelihoods. The Gewog administration has not been idle. With support from the Economic Stimulus Program, it has developed eco-trails covering the three Chiwogs. Officials say the improved routes will make travel safer and more convenient for both people and animals. ཏེ་རོབ་ཝེ་གི་ལོ་རྒྱུས་ཏེ་ང་བཅས་ཏེ། Regarding the need for a ropeway, none of the Chiwog Tshogpas approached us or submitted an agenda so far. Our priority is to propose a farm road. If the farm road is not approved, then we can explore alternative options. I think it is still too early to discuss a ropeway. མི་དེ་ཡང་ད་ཅི་བློ་སླབ་དགོ་མ་དེ་ཁག་ཁ་ཅིག་མས་ཟེར་ཞུ་ནི་ལགས། For now, the choice before the local government is a sequenced one. For the more than 100 households, the choice is simpler, that the idea moves from footpath conversation to a formal agenda. Until it does, life here will keep moving the old way on backs and horses. For Sonam Dargay in Trashiyangtse, this is Sangay Chozom, BBS News. Some of the strongest bonds in Bhutan are forged not by blood but by faith. During the month-long Kate empowerment at Kuensel Phodrang, thousands of devotees are not only receiving sacred teachings from His Holiness the Je Khenpo, they are also leaving with new brothers and sisters for life. Through a tradition that has endured for centuries, they are becoming Dorjipin or Vajra siblings, as Kelzang Chophel reports. For these groups of devotees, receiving a khadag from His Holiness the Je Khenpo signifies more than a religious ceremony. It marks the moment a bond is sealed for life and, as they believe, for lives to come. According to the Central Monastic Body, over 1,800 groups have registered to form the lifelong spiritual relationship. Each day, His Holiness confers khadag to more than 600 groups of seven. Formed during Buddhist teachings and empowerments, the bond unites people who receive the same spiritual transmission under a common guru, committing them to a lifetime of mutual respect, support, and spiritual companionship. རྡོ་རྗེ་སྤུན་བསྡོམས་ཏེ་གནམ་མེད་ས་མེད་སྤྲོ་བ་ཡོད་ལགས། ང་བཅས་དྲུང་ཡིག་ང་རའི་ཁ་ཐུག་ལས་འབད་རུང་། I felt immense joy when I formed my Dorji Pun. Beyond being my spiritual siblings in this lifetime, I believe they will also be my siblings in the next. If they are older than me, I regard them as my elder brothers and sisters. If they are younger, I consider them my younger brothers and sisters. Having received the Khada from His Holiness, we feel deeply blessed. སྔ་མ་ཚོགས་བསགས་ལས་བརྟེན་ཏེ་འབད་འབད་ད་རེས་རྡོ་རྗེ་སྤུན་སྦེ་བསྡོམས་སྦེ། Through the merits accumulated in our past lives, we have the opportunity to meet as Dorji Puns. If we cherish and remain devoted to this sacred relationship as instructed by His Holiness, we may not be only Dorji Puns in this lifetime, but also be reborn as true siblings in future lives. Having such an opportunity fills us with great joy. ལས་བརྟེན་ཏེ་འབད་འབད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། So, what turns thousands of individual devotees into families of faith? Religious scholars explained that disciples receiving teachings or empowerments from the same guru become spiritual siblings, sharing a sacred spiritual lineage that extends beyond the family they were born into. དབང་བསྐུར་ས་ལུ་ཏེ་གཙོ་བོ་དེ་ང་བཅས་ཏེ་ད་རྡོ་རྗེ་སྤུན་འདི་ག་ར་རྡོ་རྗེ་སྤུན་ཨིན་ཟེར་ཞུ་ནི། ཨིན་དེ་འབད་སོང་ཅི་རུང་ད་རིས་ང་བཅས་ཀྱི་བཀའ་ During an empowerment, everyone becomes Dorji Pun. However, during the Kati empowerment, the tradition is an indispensable part of the ceremony. Dorji Puns are organized into groups of seven, reflecting the auspicious symbolism of the number seven in Buddhist teachings. གི་སྐབས་བབ་ནི་དེ་གིས་ཏེ་དེ་ལས་བརྟེན་འབད་ཞིནམ་ལས་ང་བཅས་རྡོ་རྗེ་སྤུན་འདི་བཞག་དགོ་མི་འདི་དེ་ལས་བརྟེན་ཏེ་ཨིན། The ceremony serves as a reminder that spiritual progress is nurtured not only through personal practice but also through compassion, harmony, and shared responsibility among fellow practitioners. ཇ་བཏབ་ནི་གི་སྲོལ་དེ་ད་ལྟོ་རྒྱུན་མ་ཉམས་པར་སྦེ་ར་ཏེ་དེ་སྦེ་ར་ཡོད་ཟེར། ཨིན་རུང་ཡང་སྐྱབས་རྗེ་རྡོ་རྗེ་འཆང་ The tea offering ceremony continues to be observed today, much as it was in the past. However, guided by His Holiness's vision, wisdom, and the country's development, the ceremony has been simplified. Although it is a religious event, there is a possibility that devotees may indulge in eating meat and drinking alcohol while celebrating, thereby mixing worldly practices with religious observances. Therefore, His Holiness directed that a simple tea-sharing session with refreshments would be sufficient to preserve the tradition while also promoting vegetarianism. དཀར་ཟས་ལུ་ལོངས་སྤྱོད་དེ་སྦེ་འབད་བ་ཅིན་བཏུབ་ཟེར་བའི་གི་བཀའ་ཅིག་དེ་སྦེ་ཕེབས་ཅི་ཟེར་ཞུ་ནི་ཨིན་ལགས། For the newly formed Dorji Pun, the scarf is not an ending but a beginning, the first step to lifelong spiritual journey founded on faith, compassion, and mutual responsibility. Family, often told, is something we are born into. But here at Kuensel Phodrang, thousands are discovering it can also be something blessed into. As the empowerment continues, so does one of Bhutan's most enduring expressions of spiritual kinship, a proof that the strongest ties need not necessarily begin at birth. This is Kezang Chophel for BBS News. Thinley Dorji is the new Mister Bhutan. He claimed the country's most prestigious bodybuilding title at the 15th National Bodybuilding and Fitness Championship at the Clock Tower Square in Thimphu today. He outperformed eight other athletes in the men's open bodybuilding category, the only category that carries the Mister Bhutan title. In the other categories, Yeshe Lham won the women's model physique title, Sumit Rai took gold in the senior men's sports physique, and Dorji Gyaltshen won the men's junior bodybuilding category. More than 30 athletes took part this year, a marked increase from the last edition. A reminder of our main stories. Bhutan's roads face a changing weather problem, with monsoon road closures lasting far longer and outpacing budget for repairs. And Thinley Dorji claims Mister Bhutan 2026 title at 15th National Bodybuilding and Fitness Championship. In the weather forecast from the National Center for Hydrology and Meteorology, the next three days will remain mostly cloudy with light rain expected across the country. Isolated places could receive moderate rainfall. They could also experience thunderstorms accompanied by lightning during this period. That wraps up this bulletin. Keep following bbs.bt or our social media handles for more updates. Thank you for watching. Have a wonderful week ahead and goodbye. Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 PM on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Pension and Provident Fund reminds all members to update their PF nominee details and submit confirmation letters within five working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 AM onwards. Proficiency and language test, 9th July 2026, from 9:30 AM onwards. Viva voce, 14th July 2026, from 2:30 PM onwards. For the post of producer Dzongkha, written examination, 7th July 2026, from 9:30 AM onwards. Proficiency and language test, 10th July 2026, from 9:30 AM onwards. Viva voce, 13th July 2026, from 9:30 AM onwards. For the post of producer English, written examination, 7th July 2026, from 9:30 AM onwards. Proficiency and language test, 9th July 2026, from 9:30 AM onwards. viva voce, 14th July 2026 from 9:30 a.m. onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bps.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Dorji Lopen presides over groundbreaking ceremony to construct Bhutan Temple at Lumbini, Nepal. Bhutan receives 2.5 billion ngultrum ESP tranche and 464 million ngultrum education grant from India. Thimphu earthquake simulation exposes gaps in emergency coordination and communication. Now the details. Bhutanese pilgrims visiting Lumbini, the birthplace of Lord Buddha in Nepal, will soon have a dedicated place for worship, prayer and accommodation. Construction of the Bhutan Temple complex officially began last weekend with a groundbreaking ceremony. The Dorji Lopen of the Central Monastic Body presided over the ceremony. The Bhutan Temple complex will be built in Lumbini's western monastic zone near the road leading to Maya Devi Temple. According to Department of Culture and Dzongkha Development, architects have designed the complex in the traditional Bhutanese dzong style. The main structure will be a three-story temple inspired by the Utse of Tango Monastery. The complex will also include residences for monks and facilities for pilgrims and visitors. It will also showcase Bhutan's cultural and religious heritage. མངའ་སྡེ་རིན་པོ་ཆེ་གི་གསེར་ཁྲི་གསར་པ་ལས་ར། This plan has been there for quite a time. It is a command of His Majesty the King to construct a temple here at Lumbini. With lots of temples and religious structure constructions ongoing in GMC, His Majesty the King also commanded the construction of such temples here in Nepal to set example for all the Buddhist practitioners around the world. ཏེ་ནཱ་གི་དཔེ་བཟུམ་ཅིག་སྦེ་བཞེངས་དགོ་པས་ང་བཅས་ཡར་ལས་བཀའ་དེ་སྦེ་ཨིན། The Bhutanese government is funding the project at an estimate cost of 160 million ngultrum. The government aims to complete the temple in 2028. In addition, the project will strengthen the long-standing friendship between Bhutan and Nepal and reinforce Lumbini's role as a global Buddhist pilgrimage destination. This is Sangay Shizong for BBS News. At Kuensel Phodong's month-long empowerment, devotion is extending well beyond prayers. A group of devotees has found their source of enlightenment in serving others, While thousands gather each day to receive spiritual blessings, the group begin their day long before sunrise to ensure that every devotee is fed and cared for. Every morning, almost 45 veteran army personnel and seven staff of Yusipang National Center for Organic Agriculture are among the first to arrive. Working over traditional firewood stoves, they prepare rice, tea, and curry for nearly 25,000 on weekdays and for over 30,000 devotees on weekends. The work is physically demanding, requiring hours of coordination and teamwork. Yet, for the volunteers, their service during the sacred event is an opportunity to accumulate merit. དམག་མི་ནང་ལས་དགོངས་ཞུ་འབད་ལོ་ཡི་ག་ར་གིས་ཞུ་སོང་ཚོ་འབད་དགོ་ད། As army veterans and elderly volunteers, we feel fortunate to have this opportunity to serve. It is a blessing to be able to serve even a few hundred people, so being able to serve more than 30,000 devotees fills us with pride. ཁ་ཅིག་བཟང་ཤོས་སྦེ་བཟའ་དགོ་པས་ད་ད་རིས་འདི་ང་བཅས་ནཱ་The effort extends beyond the kitchens. Nearly 60 women volunteers, wives of army personnel from Lungtenphu, spend hours peeling and cutting vegetables, ensuring the kitchens have a steady supply of fresh ingredients. Together, they work seamlessly behind the scenes, driven by a shared commitment to serve. Once the food is ready, Desuups and monks take over, serving tea, rice, and curry to thousands of devotees. Their coordinated effort ensures meals are distributed efficiently, allowing the large gathering to continue without interruption. Another group of 37 volunteers work just as tirelessly. Throughout the day, they clean the tents, collect waste, and maintain the toilets used by thousands. They say keeping the facilities clean is their way of supporting the devotees and receiving blessings. ང་བཅས་གནམ་མེད་ས་མེད་ཨ་ནི་རོགས་ཕྱག་བདའ་འབད་རུང་ང་བཅས་ལས་སེམས། We are cleaning with sincere devotion from the depths of our hearts. Cleaning this sacred site gives us a strong sense of purpose and motivation. ཧེང་སྐལ་ར་འབྱུང་དོ་ཟེར་ཞུ་དོ་ལགས། སྐྱབས་རྗེ་གི་སྐུ་མདུན་ལུ། It is rare to get such an opportunity to serve. While volunteering, I am able to work with my hands and listen to the teachings at the same time. Believing that this will help me accumulate merit, I decided to volunteer. ཐག་བཅད་ཟེར་ཞུ་ནི་ཨིན་ལགས། ཏེ་དྲོ་པ་དང་ཕྱི་རུ་ཟེར་མེད་པར། Regardless of the time of day or night, they are always willing to serve. The cleanliness here has improved significantly compared to the past, and we will continue to offer our services. For these volunteers, service goes beyond preparing meals or cleaning the grounds. Every meal cooked, every plate served, and every corner cleaned is an offering made with humility and compassion. This is Kezang Chopel for BBS News. The government has received nearly 25 billion ngultrum from Druk Holding and Investments in the form of dividends, taxes and royalties in 2025. This is an increase of over 13% compared to the previous financial year. Druk Holding and Investments, the country's largest state-owned investment company's contribution to the government's coffer comes in the form of dividends, taxes, and royalties from its group companies. In 2024, DHI contributed more than 21.9 billion ngultrum. According to the company, it recorded a profit after tax of over 18.2 billion ngultrum in 2025, the company's highest ever annual profit. The energy and resources sector, particularly hydropower, drove most of the profits, supported by newly commissioned projects. The sector generated nearly 66.8 billion ngultrum in revenue. Despite hydropower remaining the main revenue source, DHI says it is working to reduce its dependence on the hydropower. It plans to invest in solar and geothermal energy, as well as digital infrastructure, artificial intelligence, and other emerging areas. Real estate and construction contributed the least, with revenue of around 1.8 billion ngultrum. Among individual companies, Druk Green Power Corporation has the highest dividend contributor, while Menjong Sori Pharmaceuticals Limited contributed the least. DHI says its earnings are channeled back into public services, infrastructure development, and other national priorities. The organization currently employs around 10,000 people across 25 group companies. For Parsa, this is Namgay Wangdi, BBS News. Bhutan received 2.5 billion ngultrum from India as the fifth tranche of the economic stimulus program, taking the total amount released so far to more than 12 billion ngultrum out of India's commitment of 15 billion ngultrum for the program. This means so far more than 83% of the pledged support has already been delivered. The ambassador of India to Bhutan handed over the cheque to the Foreign Affairs and External Trade Minister. The Foreign Minister expressed gratitude to the Government of India for its support to the ESP, noting its positive impact on farmers, students, and youth, Desuups, small and medium enterprises, startups, creative industry, hospitality, and tourism sectors. The minister highlighted ESP's contribution to post-COVID-19 pandemic economic revitalization and employment generation in Bhutan. Along with the ESP tranche, India also handed over cheque worth 464 million ngultrum for three projects in the education and skills sector. Of this amount, 337 million ngultrum will support training for teachers, counselors, and education leaders. Another 67.4 million ngultrum will go to the digital skilling program under Digital Drukyul, which will train around 100,000 citizens through GovTech. In addition, 59.7 million ngultrum will be used to recruit STEM teachers. India has committed 100 billion ngultrum to Bhutan's 13th five-year plan, including the 15 billion ngultrum for ESP. Of this amount, around 34 billion ngultrum has already been released. According to Bhutan's 2026 to 2027 budget, more than 30% of capital expenditure will continue to be supported by grants from India, making India Bhutan's largest development cooperation partner. This is Kinley Bidha for BBS News. Bhutan has secured a loan of around 47 million US dollar from the OPEC Fund for International Development to support the construction of the Gamri 2 hydropower project. The loan agreement was signed in Australia recently. The 55 megawatt project in Trashigang is expected to begin construction by the end of the year and be commissioned in 2030. The project is estimated to cost around 5.3 billion ngultrum. Once completed, the plant is expected to generate enough electricity each year to supply about 89,000 Bhutanese households. The country's public service institutions continue to maintain a high level of integrity, with bribery remaining extremely rare. However, a growing concern is no longer cash changing hands. It is whether personal connections and favoritism are influencing decisions. Those are among the key findings of the National Integrity Assessment 2025 launched recently. According to the assessment, Bhutan has improved its national integrity score from 8.01 in 2022 to 8.16 in 2025, placing the country in the good category. Most people continue to experience public services as transparent and largely free from corruption. Citizens rated public service integrity higher than public officials themselves. The report recorded an external integrity score of 8.57 compared with 7.98 for internal integrity. Overall, public sector integrity scored 8.41, placing it in the very good category. One of the assessment's strongest findings is that direct corruption remains exceptionally rare. The experienced corruption index received an outstanding rating. Very few respondents said they had paid bribes or illegal payments to access public services. However, corruption concerns have shifted. People are now more worried about favoritism, nepotism, and the use of personal connections than traditional bribery. Although only a small number of respondents reported giving gifts or informal payments for services, nearly 40% believe corruption has increased over the past 5 years. The assessment says this perception is driven more by concerns over fairness than by actual corruption. Within government agencies, work systems remain strong. However, the assessment identifies weakness in organizational culture. These include limited protection for whistleblowers, inconsistent disciplinary action, and concerns over ethical leadership. Ethical leadership is rated at 7.62, with concerns over fairness in human resource decisions, hierarchical pressure, and an increase in unreasonable instructions. The assessment also points to gaps in parliamentary integrity. While direct corruption involving parliamentarians remain very low, respondents raised concerns about transparency, oversight, and favoritism. It also found that parliamentarians generally rated their own performance more positively than the public did. The Anti-Corruption Commission says the country must now focus on strengthening accountability rather than fighting bribery alone. It recommends stronger whistleblower protection, better grievance systems, strict disciplinary action, greater transparency, and wider use of digital services to reduce opportunities for favoritism. Tashi Dekar, BBS News. Drug-related cases in Gelephu have declined significantly over the past few years. Police attribute it to stronger enforcement, awareness programs, and the Gelephu Mindfulness City's push for a drug-free society. The update came during the observance of the International Day Against Drug Abuse and Illicit Trafficking held in Gelephu. Speaking during the program, Senior Superintendent of Police Nima Tsering of Gelephu Police Station said the observance is a reminder of collective responsibility in addressing drug abuse and illicit trafficking. He said it serves to strengthen commitment towards building a safer and healthier society through awareness, prevention efforts, and shared responsibility in addressing drug abuse and illicit trafficking. According to Gelephu Police Station, 183 drug-related cases, mostly substance abuse cases, were recorded in 2024, which dropped to 136 cases in 2025. As of June this year, only 39 cases have been recorded, indicating a continued downward trend. The governor of Gelephu Mindfulness City, Dr. Lodey Tsering, also addressed the gathering, which included recovering individuals, youth participants, and community members. He said GMC is moving towards a zero-tolerance approach on drugs and announced that drug testing will be introduced for everyone, including students, teachers, and civil servants. He emphasized the shared responsibility of parents, teachers, and communities in preventing drug abuse and guiding young people towards positive choices. སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་སྐྱེས་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་དེ་ལགས། The drug users are not born with addictive habits. When we are born to our mothers, we are all the same. As we go through life, I believe that different circumstances may lead to person to abuse drug. That's why, whether you are a parent today or will become somebody, parents should really question what went wrong if they have a children who become involved in drugs. When there was an opportunity to correct the child, was enough done? Instead of focusing only on teaching textbooks, perhaps we should question whether we have failed to impart the life skills needed to cope with life. ལེ་ཤ་ཡོད། འཐུས་ཤོར་ཤོར་ཡང་ལེ་ཤ་ཡོད་ཟེར། ཨ་ནི་ཅིག་ཐུགས་ལུ་བསྣམ་གནང་ཟེར། The program also featured a cleaning campaign followed by cultural performances and interactive talks focused on recovery, prevention, and hope. Recovering individuals shared experiences aimed at encouraging positive change and strengthening community support systems. With declining cases and tighter measures under GMC's zero tolerance approach, officials say sustained cooperation from all sectors will be key to building a safer, drug-free society. For Karma Wangdi and Pasang Dorji in Gelephu, this is Kinley Bita for BBS News. The full-scale earthquake simulation exercise conducted in Thimphu earlier this week revealed critical gaps in coordination, communication, and emergency preparedness, despite an overall successful response. The findings were presented during the after-action review last week. At the field level, responders reported delays in earthquake activation, communication gaps, and weak coordination among emergency teams. Unclear reporting lines, limited manpower, equipment shortages, and delays in some services also affected operations. At the National Referral Hospital, the drill successfully tested evacuation and patient management systems but exposed key vulnerabilities. The hospital struggled with limited capacity to assess building safety after an earthquake, inadequate ambulance resources, unreliable backup communication systems, and shortages of personnel for prolonged emergency response. Meanwhile, the International Assistance Desk presented the challenge of quickly activating coordination mechanisms and engaging international partners during the critical early hours of a disaster. Around 35 international experts and observers were involved in the design and execution of the exercise. Bhutan actually is sitting in this whole seismic area, and we need to be ready and agile. So I think this exercise led to that stage where now we have to look at what lessons were learned. There were a number of feedbacks that has to be, you know, looked at, and we need to draw out short-term, medium-term and long-term preparedness plan that can feed into the contingency plan. Bhutan has a lot of trained personnel for search and rescue or medical response or communications. But the most critical observation done was this limited amount of the equipment, tools and equipment with search and rescue team or even medical teams. So another is improve or increase the number of tools and equipment available with the team, several teams. The review also provided recommendations to better activate coordination mechanisms, emergency contact management, and the need for faster engagement with international partners. Stakeholders also recommended stronger pre-disaster coordination, updated emergency contact databases, trainings to emergency responders, and frequent simulation exercises. We gathered here to individually share the lessons that we have learned. For example, what went well, what did not go well, and what are the recommendations to improve the Thimphu earthquake contingency plan, so that once we integrate the lessons learned from tabletop simulation exercise. According to the Department of Local Governance and Disaster Management, the Coalition for Disaster Resilient Infrastructure, an international agency based in India, and the National Society for Earthquake Technology, a non-governmental organization of Nepal, would compile a comprehensive report of the simulation exercise. After refining the Thimphu earthquake contingency plan, the department plans to submit the document to the Prime Minister's office to be replicated in the rest of the districts. With additional information from Karma Wangdi, this is Kezang Chophel for BBS News. That is all we have for you this week. Thank you for being with us. Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Pension and Provident Fund reminds all members to update their PF nominee details and submit confirmation letters within five working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of Producer Dzongkha, written examination, 7th July 2026, from 9:30 a.m. onwards. Proficiency and language test, 10th July 2026, from 9:30 a.m. onwards. Viva voce, 13th July 2026, from 9:30 a.m. onwards. For the post of Producer English, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. viva voce, 14th July 2026 from 9:30 a.m. onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to the English service of BBS News. I'm Sonam Pem. These are the headlines. Bhutan's roads face a changing weather problem, with monsoon road closures lasting far longer and outpacing budget for repairs. And Thinley Dorji claims Mr. Bhutan 2026 title at 15th National Bodybuilding and Fitness Championship. Now the details. Bhutan's roads are facing a changing weather problem. 5 years of data from the Infrastructure and Transport Ministry show that monsoon road closures are lasting far longer than before, even as winter snow blockages have almost disappeared. The Infrastructure and Transport Minister said landslides, flash floods and debris flows are now keeping roads shut for days at a time, while the budget for repairs is being outpaced by the damage. The numbers tell a story of a problem that is changing shape. According to the ministry, roads reopened within half a day per incident on average in the 2020 to 2021 fiscal year. By the next period, the average closure stretched to around 5 days. It eased to 3 days once, but that is comparatively longer than how it was before. The count of blockages, however, has moved to the other way. The ministry recorded 494 road blockages in 2020 to 2021. Incidents peaked at over 1,400 in 2020 to 2023 before declining to just over 300 in 2020 to 2025. While fewer roads are being blocked, but each blockage is keeping communities cut off for longer. The ministry identified the Phuentsholing to Thimphu highway, the main trade artery linking the capital to the Indian border, as the country's most vulnerable national highway, with repeated and prolonged closures affecting national connectivity. The East-West Highway also continues to experience frequent disruptions during the monsoon. What is blocking the road has also changed. Landslides have become the dominant cause of road blockages over the 5-year period. They accounted for 25% of all blockages in 2020 to 2021, increasing to 68% in 2020 to 2025. Increasing rainfall intensity and changing monsoon patterns are contributing to more rainfall-triggered slope failures. However, the ministry acknowledged that attributing increased incidents to climate change based on a single season is not scientifically appropriate and requires long-term observations and trend analysis. ཨ་ནི་ན་ཧིང་ལྟ་བ་ཅིན། On October 4th and 5th, it rained so heavy, I think it was once in a 15 years གི་ཌེ་ཊ་ནང་གཟིགསཔ་འདྲཝ་ཅིག་འབད་བ་ཅིན། So many of our infrastructure got damaged. Around 1.3 billion we lost because of the October 4th and 5th གི rainfall གིས་སྦེ་ལགས། So primarily it's the heavy unprecedented rainfall and the primary cause is landslide ར་ཨིན་པས་ཟེར་ཞུ་ནི་མས། At the other end of the calendar, the picture is reversing. Road disruptions in winter have declined sharply. Snowfall-related road closures dropped by 94% over the past 5 years, from 79 incidents in 2021 to 2022 to just five incidents in 2024 to 2025. The decline in snowfall has reduced the need for de-icing operations, which are typically completed within 3 to 4 hours. As per the ministry, resources previously tied up in winter snow management could increasingly be redirected towards strengthening monsoon resilience. But the arithmetic of that resilience is stark. The ministry currently allocates 350 million annually for monsoon road restoration. Yet, damages in the current fiscal year have already crossed over 1 billion ngultrum. Minister Chandra Bahadur Gurung said that although the cabinet approved an additional 272 million ngultrum in emergency funding, the allocation remains insufficient to meet the full cost of repairs. ད་ང་བཅས་ར་གིས་ད་རིས་ག་རི་ལམ་ཅིག་བཟོ་བ་ཅིན། We are just building for the pavement of the ཨ་ནི་ག་རི་ལམ་གྱི། We are not incorporating the climate change གི་ད་མི་ཊི་གེ་ཤཱན་ག་ཅི་ར་འབད་དགོ་ན་ཨ་ནི་ཚུ་ག་ནི་ཡང་ཀོསཊ་མེད་པ། So if we start adding all those costs, གནམ་མེད་ས་མེད་ཀོསཊ་འགྱོ་ནི་མས། The strain is not only financial. The ministry highlighted manpower shortages, saying engineers in several regional offices are each responsible for maintaining more than 85 kilometers of roads while also overseeing construction projects and emergency response during the monsoon. 5 years of the ministry's data point to a shift. The challenge on Bhutan's roads is no longer clearing winter snow, but paying for roads that can withstand the rain. And for the commuters, the question is not whether the rains will come, it is whether the roads will be ready when they do. This is Sangay Chozom, BBS News. Some teachers trained to teach in secondary schools are reportedly being posted to primary schools, raising questions about teacher deployment. However, the Education and Skills Development Minister said that the ministry has not received any official complaints about such placements. Speaking at Friday's Meet the Press session, the minister clarified that teacher placements are carried out by the Royal Civil Service Commission, not the ministry. Teachers who complete the Postgraduate Diploma in Education, PGDE, are generally deployed to secondary schools in accordance with RCSA's placement directives. The Education Ministry submits its teacher requirements to the RCSA. The commission then recruits and places candidates based on merit. Candidates are also allowed to choose their preferred postings based on their merit ranking and available vacancies. The minister said some PGDE graduates may be posted to primary schools to address teacher shortages and ensure classes continue without disruption. ད་ང་གིས་ཨ་སིའུ་མིང་བི་ཀོཛ་ང་བཅས་རྫོང་ཁག་ལུ་ཡོད་པའི་འདི་ཚུ་ཨ་ཙི་ཅིག་མངམ་སྦེ་ཡོད་ནི་འདི་གིས་ཁོང་ར་ཨེག་སེསི་ཨ་ཙི་ཅིག་ཐོན་ནི་འདི་གིས་ I am assuming that རྫོང་ཁག་ལུ་ཡོད་པའི་འདི་ཚུ་ར་ཡོད་དོ་འོང་ཟེར་མནོཝ་མས། ད་རུང་ཨར་སི་ཨེསི་སི་གིས་པེ་ལེསི་མེནཊ་འབདཝ་ད་ཁོང་གིས་ད་པི་ཇི་ཌི་རྐྱབ་སྟེ་འབད་རུང་ཁྱོད་ར་པ་རའི་མ་རི་སི་ཀུལ་ནང་འགྱོ་དགོ་ཟེར་ཨིན་ཅི་མིན་ཅི་ཁོང་གིས་མི་བཏང་། Based on the vacancy requirement ཁོང་ལུ་སབ་མིཊ་འབད་མི་ནང་མེ་རིཊ་ཝའིཛ་ཅུསི་འབདཝ་ད་མེ་བི་པ་རའི་མ་རི་སི་ཀུལ་ནང་ཊི་ཅརསི་འདི་ཚུ་མ་ལང་ནི་འདི་གིས་ཀི་རི་ཊི་ཀ་ལི་དགོ་པས། ཏེ་ང་བཅས་ཀྱི་ལར་ནིང་དང་ཊི་ཅིང་དང་ལར་ནིང་འདི་ཨན་ཨིན་ཊར་རབ་ཊེཌ་སྦེ་འགྱོ་ནི་གི་དོན་ལུ་ཏེ་པེ་ལེསི་མེནཊ་འབད་འབདཝ་འོང་ཟེར་མནོཝ་མས། The minister said both B.Ed and PGDE graduates are trained to teach Dzongkha across different school levels and that such placements do not constitute a mismatch in qualification. For example, སྨོ་ལགས། ཏེ་ཊི་ཅར་འབད་བ་ཅིན་མེཐསི་ཊི་ཅར་འབད་བ་ཅིན་ཏེ་མེཐསི་ཊི་ཅར་གྱིས་ཨིན་རུང་ད་མེཐསི་སྟོན་ཟེར་སླབ་པ་ཅིན་ཏེ་པ་རའི་མ་རི་སི་ཀུལ་གྱི་for example, ཊི་ཅརསི་འདི་ཚུ་ད་སེ་ཀེན་ཌ་རི་སི་ཀུལ་ནང་ཊིཆ་འབད་ནི་གི་སློབ་དཔོན་འདི་ཚུ་གིས་པ་རའི་མ་རི་ནང་སྟོན་ཟེར་སླབ་པ་ཅིན་མེཐསི་སྟོན་ཟེར་སླབ་པ་འདི་སྟོན་ཚུགས་དོ་འོང་མེན་ན། Because basics is maths ཨིན་མས། སོ་ཁོང་ར་ད་སྟབས་མ་བདེཝ་ཡོད་པ་ཅིན་འདི་ཁོང་སྟོན་མ་ཚུགསཔ་སྟོནམ་ད་ཁོང་ལཱ་ཁག་བཏང་འབད་བ་ཅིན་ང་བཅས་ལྷན་ཁག་གི་ཧོང་ལས་continuous professional development ང་བཅས་ཀྱིས་བྱིན་ཏེ་ར་ཡོད། བྱིན་ཏེ་ར་སྡོད་འོང་། The minister added that districts have the authority to reassign teachers based on staffing needs to ensure schools have adequate teachers. Meanwhile, the minister said the ministry will look into the matter only if it receives a formal written complaint. This is Sonam Yuden for BBS News. The government's election pledge to establish a college in Tsirang under the public-private partnership model remains at a preliminary stage, with no formal proposal submitted so far. Education and Skills Development Minister Yizang D Thapa said initial discussions have taken place, but establishing a tertiary institution requires a comprehensive assessment and several criteria must be met. So, vendor, public-private partnership, vendor ཅིག་འདི་ང་བཅས་འབད་ས་འདི་འོང་ཡི། Preliminary discussion ཅིག་འདི་འགྱོ་ཡི་ཟེར་ཞུ་ནི། However, the public-private partnership གི་ཐད་ཁར་ལྷོདཔ་ད་ནཱ་ཨ་ནི་interested vendor ནང་ལས་ད་ག་དེ་སྦེ་འབད་ནི་ན་ཧེ་མ་proposal ཅིག་འདི་འོང་དགོ་པ་ministry ལུ། དེ་ལས་རྐྱངམ་ཅིག་ministry གི་ནང་ལས་གཞུང་གི་ཧོང་ལས་ག་དེ་སྦེ་རྒྱབ་སྐྱོར་ཕུལ་ཚུགསཔ་ག་ཨ་ནི། So ད་ལྟོ་till date ད་ལྟོ་ང་བཅས་formal སྦེ་proposal འདི་ད་ལྟོ་ལྷན་ཁག་གིས་མ་ཐོབ་ཟེར་ཞུ་ནི། Shyangtse, there is a corner of Yalang Gewog where the road simply stops hours before home. For the people of three Chiwogs there, everything still moves on horses or someone's back. Now, the villagers say they have found a way and are hoping it will be heeded too. This is where the road ends, at Prangpo Nyesa. Beyond this point, everything moves the old way. The people of Dukti Gashing, Chema Melongkhar, and Namti Yerpe Chioks carry their goods on their backs or load them onto horses. Dukti, the farthest settlement from the Gewog center, takes up to 5 hours on foot. The cost of that distance is now visible in the villages. Residents say the lack of road connectivity has pushed some families to leave altogether. As BBS reported earlier, Dukti, which borders Tawang in India, is down to around 14 households from about 35 a decade age. Now, the villagers have settled for an answer, a ropeway. If there is a motorable road, sick patients can be taken to the hospital quickly. However, because there's no road, we have to carry patients on our backs and reach them to the road point. There's always a risk that they could die on the way. So most of us are hoping for a ropeway as an alternative transport system. For a community on the border, even expectations are measured. That is why the ropeway idea has taken hold. As our village is located along the border area, we do not expect to have a motorable road. We hesitate to even ask for it. However, some suggested a ropeway instead. It will help us in transporting sick patients during emergencies and to take our surplus agriculture products to the market. The facility would uplift our livelihoods. The Gewog administration has not been idle. With support from the Economic Stimulus Program, it has developed eco-trails covering the three gewogs. Officials say the improved routes will make travel safer and more convenient for both people and animals. ཏེ་རོཔ་ཝེ་གི་ལོ་རྒྱུས་ཏེ་ང་བཅས་ཏེ། Regarding the need for a ropeway, none of the Chiwog Tshogpas approached us or submitted an agenda so far. Our priority is to propose a farm road. If the farm road is not approved, then we can explore alternative options. I think it is still too early to discuss a ropeway. མི་དེ་ཡང་ད་ཅི་བློ་སླབ་དགོ་མ་དེ་ཁག་ཁ་ཅིག་མས་ཟེར་ཞུ་ནི་ལགས། For now, the choice before the local government is a sequenced one. For the more than 100 households, the choice is simpler, that the idea moves from footpath conversation to a formal agenda. Until it does, life here will keep moving the old way on backs and horses. For Sonam Dargay in Trashiyangtse, this is Sangay Chozom, BBS News. Some of the strongest bonds in Bhutan are forged not by blood but by faith. During the month-long Kate empowerment at Kuensel Phodrang, thousands of devotees are not only receiving sacred teachings from His Holiness the Je Khenpo, they are also leaving with new brothers and sisters for life. Through a tradition that has endured for centuries, they are becoming Dorjipin or Vajra siblings, as Kelzang Chopel reports. For these groups of devotees, receiving a khada from His Holiness the Je Khenpo signifies more than a religious ceremony. It marks the moment a bond is sealed for life and, as they believe, for lives to come. According to the Central Monastic Body, over 1,800 groups have registered to form the lifelong spiritual relationship. Each day, His Holiness confers khada to more than 600 groups of seven. Formed during Buddhist teachings and empowerments, the bond unites people who receive the same spiritual transmission under a common guru, committing them to a lifetime of mutual respect, support, and spiritual companionship. རྡོ་རྗེ་སྤུན་བསྡོམས་ཏེ་གནམ་མེད་ས་མེད་སྤྲོ་བ་ཡོད་ལགས། ང་བཅས་བྱུང་ཡི་ང་རའི་ཁ་ཐུག་ལས་འབད་རུང་། I felt immense joy when I formed my Dorjipin. Beyond being my spiritual siblings in this lifetime, I believe they will also be my siblings in the next. If they are older than me, I regard them as my elder brothers and sisters. If they are younger, I consider them my younger brothers and sisters. Having received the khada from His Holiness, we feel deeply blessed. གནམ་མེད་ས་མེད་ཀྱི་ང་བཅས་དང་སྦོམ་ར་ཡོད་ལགས། སྔ་མ་ཚོགས་བསགས་ལས་བརྟེན་ཏེ་འབད་སྦེ་ད་རེས་རྡོ་རྗེ་སྤུན་སྦེ་བསྡོམས་སྦེ། Through the merits accumulated in our past lives, we have the opportunity to meet as Dorjipins. If we cherish and remain devoted to this sacred relationship as instructed by His Holiness, we may not be only Dorjipins in this lifetime, but also be reborn as true siblings in future lives. Having such an opportunity fills us with great joy. ལས་བརྟེན་ཏེ་འབད་སྦེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ། So what turns thousands of individual devotees into families of faith? Religious scholars explained that disciples receiving teachings or empowerments from the same guru become spiritual siblings, sharing a sacred spiritual lineage that extends beyond the family they were born into. དབང་བསྐུར་ས་ལུ་ཏེ་གཙོ་བོ་འདི་ང་བཅས་ཏེ་ད་རྡོ་རྗེ་སྤུན་འདི་ག་ར་རྡོ་རྗེ་སྤུན་ཨིན་ཟེར་ཞུ་ནི། ཨིན་དེ་འབད་སོང་ཅི་རུང་ད་རིས་ང་བཅས་ཀྱི་བཀའ་During an empowerment, everyone becomes Dorjipin. However, during the Kati empowerment, the tradition is an indispensable part of the ceremony. Dorjipins are organized into groups of seven, reflecting the auspicious symbolism of the number seven in Buddhist teachings. གི་སྐབས་བབ་ནི་འདི་གིས་ཏེ་དེ་ལས་བརྟེན་འབད་ཞིནམ་ལས་ང་བཅས་རྡོ་རྗེ་སྤུན་འདི་བཞག་དགོ་མི་འདི་དེ་ལས་བརྟེན་ཏེ་ཨིན། The ceremony serves as a reminder that spiritual progress is nurtured not only through personal practice but also through compassion, harmony, and shared responsibility among fellow practitioners. བྱ་བཏབ་ནི་གི་སྲོལ་འདི་ད་ལྟོ་རྒྱུན་མ་ཉམས་པར་སྦེ་ར་ཏེ་དེ་སྦེ་ར་ཡོད་ཟེར། ཨིན་རུང་ཡང་སྐྱབས་རྗེ་རྡོ་རྗེ་འཆང། The tea offering ceremony continues to be observed today, much as it was in the past. However, guided by His Holiness's vision, wisdom, and the country's development, the ceremony has been simplified. Although it is a religious event, there is a possibility that devotees may indulge in eating meat and drinking alcohol while celebrating, thereby mixing worldly practices with religious observances. Therefore, His Holiness directed that a simple tea-sharing session with refreshments would be sufficient to preserve the tradition while also promoting vegetarianism. དཀར་ཟས་ལུ་ལོངས་སྤྱོད་དེ་སྦེ་འབད་བ་ཅིན་བཏུབ་ཟེར་བའི་གི་བཀའ་ཅིག་དེ་སྦེ་ཕེབས་ཅི་ཟེར་ཞུ་ནི་ཨིན་ལགས། For the newly formed Dorjipin, the scarf is not an ending but a beginning, the first step to lifelong spiritual journey founded on faith, compassion, and mutual responsibility. Family, often told, is something we are born into. But here at Kuensel Phodrang, thousands are discovering it can also be something blessed into. As the empowerment continues, so does one of Bhutan's most enduring expressions of spiritual kinship, a proof that the strongest ties need not necessarily begin at birth. This is Kezang Chophel for BBS News. Thinley Dorji is the new Mister Bhutan. He claimed the country's most prestigious bodybuilding title at the 15th National Bodybuilding and Fitness Championship at the Clock Tower Square in Thimphu today. He outperformed eight other athletes in the men's open bodybuilding category, the only category that carries the Mister Bhutan title. In the other categories, Yeshe Lham won the women's model physique title, Sumit Rai took gold in the senior men's sports physique, and Dorji Gyaltshen won the men's junior bodybuilding category. More than 30 athletes took part this year, a marked increase from the last edition. A reminder of our main stories. Bhutan's roads face a changing weather problem, with monsoon road closures lasting far longer and outpacing budget for repairs. And Thinley Dorji claims Mister Bhutan 2026 title at 15th National Bodybuilding and Fitness Championship. In the weather forecast from the National Center for Hydrology and Meteorology, the next three days will remain mostly cloudy with light rain expected across the country. Isolated places could receive moderate rainfall. They could also experience thunderstorms accompanied by lightning during this period. That wraps up this bulletin. Keep following bbs.bt or our social media handles for more updates. Thank you for watching. Have a wonderful week ahead and goodbye. Druk Air, Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of producer Dzongkha, written examination, 7th July 2026, from 9:30 a.m. onwards. Proficiency and language test, 10th July 2026, from 9:30 a.m. onwards. Viva voce, 13th July 2026, from 9:30 a.m. onwards. For the post of producer English, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 9:30 a.m. onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bps.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo and warm welcome. You are watching Bhutan This Week, our weekly news magazine program with me, Sonam Yuden. Our top stories this week. Dorji Lopen presides over groundbreaking ceremony to construct Bhutan Temple at Lumbini, Nepal. Bhutan receives 2.5 billion ngultrum ESP tranche and 464 million ngultrum education grant from India. Thimphu earthquake simulation exposes gaps in emergency coordination and communication. Now the details. Bhutanese pilgrims visiting Lumbini, the birthplace of Lord Buddha in Nepal, will soon have a dedicated place for worship, prayer and accommodation. Construction of the Bhutan Temple complex officially began last weekend with a groundbreaking ceremony. The Dorji Lopen of the Central Monastic Body presided over the ceremony. The Bhutan Temple complex will be built in Lumbini's western monastic zone near the road leading to Maya Devi Temple. According to Department of Culture and Dzongkha Development, architects have designed the complex in the traditional Bhutanese dzong style. The main structure will be a three-story temple inspired by the Utse of Tango Monastery. The complex will also include residences for monks and facilities for pilgrims and visitors. It will also showcase Bhutan's cultural and religious heritage. མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་ར། This plan has been there for quite a time. It is a command of His Majesty the King to construct a temple here at Lumbini. With lots of temples and religious structure constructions ongoing in GMC, His Majesty the King also commanded the construction of such temples here in Nepal to set example for all the Buddhist practitioners around the world. ཏེ་ནཱ་གི་དཔེ་བཟུམ་ཅིག་སྦེ་བཞེངས་དགོ་པས་ང་བཅས་ཡར་ལས་བཀའ་དེ་སྦེ་ཨིན། The Bhutanese government is funding the project at an estimate cost of 160 million ngultrum. The government aims to complete the temple in 2028. In addition, the project will strengthen the long-standing friendship between Bhutan and Nepal and reinforce Lumbini's role as a global Buddhist pilgrimage destination. This is Sangay Shizong for BBS News. At Kuensel Phodong's month-long empowerment, devotion is extending well beyond prayers. A group of devotees has found their source of enlightenment in serving others. While thousands gather each day to receive spiritual blessings, the group begin their day long before sunrise to ensure that every devotee is fed and cared for. Every morning, almost 45 veteran army personnel and seven staff of Yusipang National Center for Organic Agriculture are among the first to arrive. Working over traditional firewood stoves, they prepare rice, tea, and curry for nearly 25,000 on weekdays and for over 30,000 devotees on weekends. The work is physically demanding, requiring hours of coordination and teamwork. Yet, for the volunteers, their service during the sacred event is an opportunity to accumulate merit. དམག་མི་ནང་ལས་དགོངས་ཞུ་འབད་ལོག་ཡི་ག་ར་དགེ་བཤེས་སོང་ཙང་འབད་དགོ་ད། As army veterans and elderly volunteers, we feel fortunate to have this opportunity to serve. It is a blessing to be able to serve even a few hundred people, so being able to serve more than 30,000 devotees fills us with pride. ཁ་ཅིག་བཟང་ས་སྦེ་བཟའ་དགོ་པས་ད་ད་རིས་འདི་ང་བཅས་ནཱ་The effort extends beyond the kitchens. Nearly 60 women volunteers, wives of army personnel from Lungtenphu, spend hours peeling and cutting vegetables, ensuring the kitchens have a steady supply of fresh ingredients. Together, they work seamlessly behind the scenes, driven by a shared commitment to serve. Once the food is ready, Desuups and monks take over, serving tea, rice, and curry to thousands of devotees. Their coordinated effort ensures meals are distributed efficiently, allowing the large gathering to continue without interruption. Another group of 37 volunteers work just as tirelessly. Throughout the day, they clean the tents, collect waste, and maintain the toilets used by thousands. They say keeping the facilities clean is their way of supporting the devotees and receiving blessings. ང་བཅས་གནམ་མེད་ས་མེད་ཨ་ནི་རོགས་ཕྱག་དང་འབད་རུང་ང་བཅས་ལས་སེམས། We are cleaning with sincere devotion from the depths of our hearts. Cleaning this sacred site gives us a strong sense of purpose and motivation. ཧིང་གིས་ར་འབྱུང་དོ་ཟེར་ཞུ་དོ་ལགས། སྐྱབས་རྗེ་གི་སྐུ་མདུན་ལུ། It is rare to get such an opportunity to serve. While volunteering, I am able to work with my hands and listen to the teachings at the same time. Believing that this will help me accumulate merit, I decided to volunteer. ཐག་བཅད་ཟེར་ཞུ་ནི་ཨིན་ལགས། ཏེ་དྲོ་པ་དང་ཕྱི་རུ་ཟེར་མེད་པར། Regardless of the time of day or night, they are always willing to serve. The cleanliness here has improved significantly compared to the past, and we will continue to offer our services. For these volunteers, service goes beyond preparing meals or cleaning the grounds. Every meal cooked, every plate served, and every corner cleaned is an offering made with humility and compassion. This is Kezang Chophel for BBS News. The government has received nearly 25 billion ngultrum from Druk Holding and Investments in the form of dividends, taxes and royalties in 2025. This is an increase of over 13% compared to the previous financial year. Druk Holding and Investments, the country's largest state-owned investment company's contribution to the government's coffer comes in the form of dividends, taxes, and royalties from its group companies. In 2024, DHI contributed more than 21.9 billion ngultrum. According to the company, it recorded a profit after tax of over 18.2 billion ngultrum in 2025, the company's highest ever annual profit. The energy and resources sector, particularly hydropower, drove most of the profits, supported by newly commissioned projects. The sector generated nearly 66.8 billion ngultrum in revenue. Despite hydropower remaining the main revenue source, DHI says it is working to reduce its dependence on the hydropower. It plans to invest in solar and geothermal energy, as well as digital infrastructure, artificial intelligence, and other emerging areas. Real estate and construction contributed the least, with revenue of around 1.8 billion ngultrum. Among individual companies, Druk Green Power Corporation has the highest dividend contributor, while Menjong Sori Pharmaceuticals Limited contributed the least. DHI says its earnings are channeled back into public services, infrastructure development, and other national priorities. The organization currently employs around 10,000 people across 25 group companies. For Parsa, this is Namgay Wangdi, BBS News. Bhutan received 2.5 billion ngultrum from India as the fifth tranche of the economic stimulus program, taking the total amount released so far to more than 12 billion ngultrum out of India's commitment of 15 billion ngultrum for the program. This means so far more than 83% of the pledged support has already been delivered. The ambassador of India to Bhutan handed over the cheque to the Foreign Affairs and External Trade Minister. The Foreign Minister expressed gratitude to the Government of India for its support to the ESP, noting its positive impact on farmers, students, and youth, Desuups, small and medium enterprises, startups, creative industry, hospitality, and tourism sectors. The minister highlighted ESP's contribution to post-COVID-19 pandemic economic revitalization and employment generation in Bhutan. Along with the ESP tranche, India also handed over a cheque worth 464 million ngultrum for three projects in the education and skills sector. Of this amount, 337 million ngultrum will support training for teachers, counselors, and education leaders. Another 67.4 million ngultrum will go to the digital skilling program under Digital Drukyul, which will train around 100,000 citizens through GovTech. In addition, 59.7 million ngultrum will be used to recruit STEM teachers. India has committed 100 billion ngultrum to Bhutan's 13th five-year plan, including the 15 billion ngultrum for ESP. Of this amount, around 34 billion ngultrum has already been released. According to Bhutan's 2026 to 2027 budget, more than 30% of capital expenditure will continue to be supported by grants from India, making India Bhutan's largest development cooperation partner. This is Kinley Bidha for BBS News. Bhutan has secured a loan of around 47 million US dollar from the OPEC Fund for International Development to support the construction of the Gamri 2 hydropower project. The loan agreement was signed in Australia recently. The 55 megawatt project in Trashigang is expected to begin construction by the end of the year and be commissioned in 2030. The project is estimated to cost around 5.3 billion ngultrum. Once completed, the plant is expected to generate enough electricity each year to supply about 89,000 Bhutanese households. The country's public service institutions continue to maintain a high level of integrity, with bribery remaining extremely rare. However, a growing concern is no longer cash changing hands. It is whether personal connections and favoritism are influencing decisions. Those are among the key findings of the National Integrity Assessment 2025 launched recently. According to the assessment, Bhutan has improved its national integrity score from 8.01 in 2022 to 8.16 in 2025, placing the country in the good category. Most people continue to experience public services as transparent and largely free from corruption. Citizens rated public service integrity higher than public officials themselves. The report recorded an external integrity score of 8.57 compared with 7.98 for internal integrity. Overall, public sector integrity scored 8.41, placing it in the very good category. One of the assessment's strongest findings is that direct corruption remains exceptionally rare. The Experienced Corruption Index received an outstanding rating. Very few respondents said they had paid bribes or illegal payments to access public services. However, corruption concerns have shifted. People are now more worried about favoritism, nepotism, and the use of personal connections than traditional bribery. Although only a small number of respondents reported giving gifts or informal payments for services, nearly 40% believe corruption has increased over the past 5 years. The assessment says this perception is driven more by concerns over fairness than by actual corruption. Within government agencies, work systems remain strong. However, the assessment identifies weakness in organizational culture. These include limited protection for whistleblowers, inconsistent disciplinary action, and concerns over ethical leadership. Ethical leadership is rated at 7.62, with concerns over fairness in human resource decisions, hierarchical pressure, and an increase in unreasonable instructions. The assessment also points to gaps in parliamentary integrity. While direct corruption involving parliamentarians remain very low, respondents raised concerns about transparency, oversight, and favoritism. It also found that parliamentarians generally rated their own performance more positively than the public did. The Anti-Corruption Commission says the country must now focus on strengthening accountability rather than fighting bribery alone. It recommends stronger whistleblower protection, better grievance systems, strict disciplinary action, greater transparency, and wider use of digital services to reduce opportunities for favoritism. Tashi Dekar, BBS News. Drug-related cases in Gelephu have declined significantly over the past few years. Police attribute it to stronger enforcement, awareness programs, and the Gelephu Mindfulness City's push for a drug-free society. The update came during the observance of the International Day Against Drug Abuse and Illicit Trafficking held in Gelephu. Speaking during the program, Senior Superintendent of Police Nima Tsering of Gelephu Police Station said the observance is a reminder of collective responsibility in addressing drug abuse and illicit trafficking. He said it serves to strengthen commitment towards building a safer and healthier society through awareness, prevention efforts, and shared responsibility in addressing drug abuse and illicit trafficking. According to Gelephu Police Station, 183 drug-related cases, mostly substance abuse cases, were recorded in 2024, which dropped to 136 cases in 2025. As of June this year, only 39 cases have been recorded, indicating a continued downward trend. The governor of Gelephu Mindfulness City, Dr. Lodey Tsering, also addressed the gathering, which included recovering individuals, youth participants, and community members. He said GMC is moving towards a zero-tolerance approach on drugs and announced that drug testing will be introduced for everyone, including students, teachers, and civil servants. He emphasized the shared responsibility of parents, teachers, and communities in preventing drug abuse and guiding young people towards positive choices. སྨྱོ་རྫས་ལག་ལེན་འཐབ་སྦེ་འོང་མི་འདི་ཚུ་ཨའི་སྐྱེས་སྒང་ལས་སྨྱོ་རྫས་ལག་ལེན་འཐབ་སྦེ་འོང་མི་མེན་མས་ཏེ་ལགས། The drug users are not born with addictive habits. When we are born to our mothers, we are all the same. As we go through life, I believe that different circumstances may lead to person to abuse drug. That's why, whether you are a parent today or will become somebody, parents should really question what went wrong if they have a children who become involved in drugs. When there was an opportunity to correct the child, was enough done? Instead of focusing only on teaching textbooks, perhaps we should question whether we have failed to impart the life skills needed to cope with life. ཨ་ནི་ཅིག་ཐུགས་ལུ་བསྣམས་གནང་ཟེར། The program also featured a cleaning campaign followed by cultural performances and interactive talks focused on recovery, prevention, and hope. Recovering individuals shared experiences aimed at encouraging positive change and strengthening community support systems. With declining cases and tighter measures under GMC's zero tolerance approach, officials say sustained cooperation from all sectors will be key to building a safer, drug-free society. For Karma Wangdi and Pasang Dorji in Gelephu, this is Kinley Bita for BBS News. The full-scale earthquake simulation exercise conducted in Thimphu earlier this week revealed critical gaps in coordination, communication, and emergency preparedness, despite an overall successful response. The findings were presented during the after-action review last week. At the field level, responders reported delays in earthquake activation, communication gaps, and weak coordination among emergency teams. Unclear reporting lines, limited manpower, equipment shortages, and delays in some services also affected operations. At the National Referral Hospital, the drill successfully tested evacuation and patient management systems but exposed key vulnerabilities. The hospital struggled with limited capacity to assess building safety after an earthquake, inadequate ambulance resources, unreliable backup communication systems, and shortages of personnel for prolonged emergency response. Meanwhile, the International Assistance Desk presented the challenge of quickly activating coordination mechanisms and engaging international partners during the critical early hours of a disaster. Around 35 international experts and observers were involved in the design and execution of the exercise. Bhutan actually is sitting in this whole seismic area, and we need to be ready and agile. So I think this exercise led to that stage where now we have to look at what lessons were learned. There were a number of feedbacks that has to be, you know, looked at, and we need to draw out short-term, medium-term and long-term preparedness plan that can feed into the contingency plan. Bhutan has a lot of trained personnel for search and rescue or medical response or communications. But the most critical observation done was this limited amount of the equipment, tools and equipment with search and rescue team or even medical teams. So another is improve or increase the number of tools and equipment available with the team, several teams. The review also provided recommendations to better activate coordination mechanisms, emergency contact management, and the need for faster engagement with international partners. Stakeholders also recommended stronger pre-disaster coordination, updated emergency contact databases, trainings to emergency responders, and frequent simulation exercises. We gathered here to individually share the lessons that we have learned. For example, what went well, what did not go well, and what are the recommendations to improve the Thimphu earthquake contingency plan, so that once we integrate the lessons learned from tabletop simulation exercise. According to the Department of Local Governance and Disaster Management, the Coalition for Disaster Resilient Infrastructure, an international agency based in India, and the National Society for Earthquake Technology, a non-governmental organization of Nepal, would compile a comprehensive report of the simulation exercise. After refining the Thimphu Earthquake Contingency Plan, the department plans to submit the document to the Prime Minister's office to be replicated in the rest of the districts. With additional information from Karma Wangdi, this is Kezang Chophel for BBS News. That is all we have for you this week. Thank you for being with us. Royal Bhutan Airlines introduced its official WhatsApp notification service as part of its ongoing efforts to enhance customer experience and to keep passengers better informed throughout their journey. Through this service, passengers will receive timely updates on flight schedule changes and flight reaccommodation where applicable. To receive these important notifications, passengers are kindly requested to provide their correct and active WhatsApp number at the time of booking. For bookings made through travel agents or ticketing agents, we would appreciate it if the passenger's own WhatsApp number is captured instead of an alternative contact number. This will help ensure that important flight notifications are delivered directly and promptly to the intended passenger. The Bhutan Broadcasting Service would like to re-announce the vacancy for the post of two Assistant ICT Officer. Interested candidates must have Bachelor's in Computer Science in Information Technology or Bachelor's in Information Technology or Bachelor's in Computer Application. Further, he or she should have minimum average of 55% and above in class 10, class 12 and degree. Candidates fulfilling the eligibility criteria may submit your job applications along with all the relevant documents to the HR divisions, BBS head office, latest by 5 p.m. on 20th July 2026. For further details, please contact the HR division at 322600 during office hours. Details terms of reference are available on our website www.bbs.bt. All the documents listed in the TOR are mandatory. The National Pension and Provident Fund reminds all members to update their PF nominee details and submit confirmation letters within 5 working days when changing agencies or continuing service. Employing agencies are required to submit employee enrollment forms before PF remittance, notify NPPF of employment status changes, report EOL or non-contributory periods, clearly indicate the nature of employee separation, and submit monthly PF contributions and schedules before the 10th of each month. For details, visit the NPPF website or contact 17449087, 77275143, 17600832 or 17338982. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Bhutan Broadcasting Service is pleased to announce the interview schedule for shortlisted candidates for the following posts at its head office, Chubachu, Thimphu. For the post of reporter, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026, from 2:30 p.m. onwards. For the post of producer Dzongkha, written examination, 7th July 2026, from 9:30 a.m. onwards. Proficiency and language test, 10th July 2026, from 9:30 a.m. onwards. Viva voce, 13th July 2026, from 9:30 a.m. onwards. For the post of producer English, written examination, 7th July 2026, from 9:30 a.m. onwards. Proficiency and language test, 9th July 2026, from 9:30 a.m. onwards. Viva voce, 14th July 2026 from 9:30 AM onwards. Please note that all shortlisted candidates must report according to the given schedule. Candidates must bring original documents for verification during the viva voce. The list of shortlisted candidates is available on the official website www.bbs.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. ཁམས་ཐམས་ཅད་ལྷ་དང་མི་ཡི་སིལ་སྙན་དག་གི་སྒྲ་འབྱིན་ཏོ། སིལ་སྙན་དེ་ལ་ཅི་ཞིག་གི་ཆ་བྱད་ཀྱི་སྒྲ་བྱུང་ཞིག་གི་ཆ་བྱད་རེ་རེ་བ་དེ་བ་རེ་མོའུ་འགལ་གྱི་བུ་དེ་ཇི་སྙམ་དུ་དེ་བཞིན་གཤེགས་པ་སྤོས་ཀྱི་འོད་ཟེར་ཅན་ཞེས་པ་དེ་བཞིན་ཇི་སྙམ་དུ་མོའུ་འགལ་བུ་ཆོས་ཀྱི་དེ་ལ་མི་ལྟ་བ་དེའི་ཕྱིར་ང་ཉིད་འཇིག་རྟེན་ཁམས་འདི་ན་མིང་དེ་སྐད་ཅེས་བྱ་བ་སེམས་ལ་ཆོས་སྟོན་ཏོ། མོའུ་འགལ་གྱི་བུ་དེ་ཡང་ཆོ་འཕྲུལ་ཡིན་ཏེ་དེར་ཉན་ཐོས་དང་རང་སངས་རྣམས་ཀྱིས་འཇུག་པར་མི་ནུས་སོ། མོའུ་འགལ་བུ་སྟོང་གསུམ་ཐམས་ཅད་ཁམས་འདི་ཉིད་དང་བྱང་དང་ཤར་གྱི་ཚུལ་ནི་མྱ་ངན་གྱིས་བཅོམ་པ་ཞི་བ་ཞེས་པ་འདི་ན་འདོད་ཆགས་ཀྱི་བྱ་བ་དང་བག་ཆགས་ཞེ་སྡང་གི་དང་གཏི་མུག་གི་རྨོངས་པ་དང་བརྐམ་པ་དང་བླང་བ་དང་གི་སེམས་པ་ཅན་པ་དང་མོ་ཅན་པ་དང་